ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། གཞུང་གྲྭ་ཚང་གི་ལོ་ཚོད་སློབ་དཔོན་སྐུ་བགྲེས་འཆི་མེད་འདི་གཟའ་མིག་དམར་གྱི་དྲོ་པ་ཁམས་ཅིག་ཁར་ལུ་སྤུ་ན་ཁ་ལུ་ཡོད་མི་རྒྱན་བཞུགས་སྐྱིད་པའི་གི་གླིང་ལུ་སྦེ་དགོངས་པ་ཆོས་ཀྱི་དབྱིངས་སུ་ལུ་ཐིམ་སོངམ་ཨིན་མས། ཏེ་ཞིང་གཤེགས་ལས་ཚོགས་སློབ་དཔོན་འདི་ཉིནམ་གསུམ་གྱི་རིང་ལུ་ཐུགས་དམ་ནང་ལུ་བཞུགས་ནུག། ཏེ་ཞིང་གཤེགས་སློབ་དཔོན་གྱིས་ལོ་ངོ་13་དེ་ཅིག་གི་རིང་ལུ་གཞུང་གྲྭ་ཚང་གི་དབྱངས་པའི་གི་སློབ་དཔོན་སྦེ་ཕྱག་ཞུ་ནུག། ཏེ་ད་རེས་འབད་བ་ཅིན་གོ་གནས་འདི་ལུ་ལས་ཚོགས་སློབ་དཔོན་ཟེར་ཞུཝ་ཨིན་མས། དབྱངས་པའི་སློབ་དཔོན་སྐུ་བགྲེས་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་སྐབས་དགུང་ལོ་69་བཞེས་ནུག། ཏེ་དབང་འདུས་ཕོ་བྲང་རུ་སྦིས་ས་ལས་ཨིན་མི་ཞིང་གཤེགས་སློབ་དཔོན་གྱིས་དགུང་ལོ་7་ལས་དགེ་སློང་ནང་འཛུལ་ཏེ་དགུང་ལོ་18་ཚུན་ཚོད་དུས་མཆོད་འབུམ་སྡེ་བཏང་ནི་དང་ཆོ་ག་ཕྱག་ལེན་དེ་ལས་གཏོར་བཞེངས་དང་འཆམ་རྐྱབ་ནི་ཚུ་བརྩིས་ཏེ་གར་ཐིག་དབྱངས་གསུམ་ལུ་སྦྱང་བརྩོན་མཛད་གནང་ནུག། དེ་ལས་དགུང་ལོ་19་བཞེས་པའི་སྐབས་རྟ་མགོ་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་དང་རྗེ་མཁན་ཁྲི་རབས་69པ་དགེ་འདུན་རིན་ཆེན་མཆོག་གི་སྐུ་མདུན་ལུ་བཅར་ཏེ་ལོ་ངོ་གསུམ་གྱི་རིང་གཞུང་རིག་གནས་ཀྱི་སློབ་སྦྱོང་དང་དབང་ལུང་ཁྲིད་གསུམ་ཚུ་ཞུ་ཡོདཔ་ཨིན་མས། ད་རུང་ཞིང་གཤེགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་ཁག་ཚུ་ནང་དབུ་འཛིན་སྦེ་ཡང་ཕྱག་ཞུ་ནུག། དེ་ལས་སྤྱི་ལོ་1999་ལུ་སྐྱབས་རྗེ་རིན་པོ་ཆེ་གིས་ཞིང་གཤེགས་སློབ་དཔོན་འདི་དབང་འདུས་ཕོ་བྲང་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཏེ་དབྱངས་སློབ་སྐུ་བགྲེས་ཀྱིས་བླམ་གནས་བརྟན་སྦེ་ལོ་གསུམ་དེ་ཅིག་གི་རིང་ཕྱག་ཞུ་བའི་ཤུལ་སྤྱི་ལོ་2002་ལུ་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་བསྐོ་བཞག་གནང་མི་དང་བསྟུན་སྤྱི་ལོ་2014་ཚུན་ཚོད་ཕྱག་ཞུ་ཡོདཔ་ཨིན་མས། ཏེ་ཞིང་གཤེགས་དབྱངས་པའི་སློབ་དཔོན་གྱིས་སྐལ་བཟང་ཡིད་ཀྱི་དགའ་སྟོན་ཟེར་མི་ཀི་དེབ་ཅིག་ཡང་གསར་རྩོམ་གནང་ཡོདཔ་ལས་སློབ་གྲྭ་ཁག་ཚུ་ནང་ལས་ཕར་བཀྲམ་སྤེལ་འབད་ཡོདཔ་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ཀི་དེབ་དེ་ལས་བརྟེན་ཏེ་འབྲུག་པའི་ན་གཞོན་ཚུ་གིས་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱི་གང་དྲག་ཞུ་ནི་གི་དོན་ལས་ཀུན་སྤྱོད་དང་བརྩི་མཐོང་ཚུ་བསྐྱེད་ནི་ནང་ཕན་ཐོགས་ཐོགསཔ་འོང་ཟེར་ཨིན་མས། དེ་དང་གཅིག་ཁར་དབྱངས་སློབ་སྐུ་བགྲེས་ཀྱིས་དབང་འདུས་ཕོ་བྲང་ལུ་ཡོད་པའི་ཁྱུང་ལོའི་དགོན་པ་དང་ཁོ་ཐང་རིན་ཆེན་གླིང་བཤད་གྲྭ་ཚུ་བརྩིས་ཏེ་ལྷ་ཁང་དང་དགོན་སྡེ་མང་རབས་ཅིག་ར་གསར་བཙུགས་དང་ཉམས་གསོ་ཞུ་གནང་ནུག། ཏེ་གཞུང་གྲྭ་ཚང་དང་འཁྲིལཝ་ད་ཞིང་གཤེགས་སློབ་དཔོན་གྱི་སྐུ་གདུང་དེ་གཟའ་ཟླཝ་གི་ཚེ་ཞིང་གཤེགས་མཆོག་གི་གདན་ས་གཙོ་བོ་ཅིག་ཨིན་མི་ཁོ་ཐང་རིན་ཆེན་གླིང་བཤད་གྲྭ་ནང་གདན་འདྲེན་ཞུ་འོང་ཟེར་ཨིན་མས། ལས་ཚོགས་སློབ་དཔོན་སྐུ་བགྲེས་ཏེ་འཆི་མེད་ཏེ་དགོངས་པ་ཆོས་ཀྱི་དབྱིངས་སུ་ལུ་དེ་སྦེ་གཤེགས་ཏེ་ཡོད་ཟེར། ད་སློབ་དཔོན་འཆི་མེད་མཆོག་ད་ང་བཅས་ར་གཞུང་གྲྭ་ཚང་ལྟེ་བའི་ནང་ལུ་ཏེ་གནམ་མེད་ས་མེད་ཁག་ཆེ་བའི་གི་ཏེ་སྐྱེས་བུ་དམ་པ་ཅིག་སྦེ་བཞུགས་ཅི་ཟེར། དེ་གི་ནང་ལས་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ཁྱད་དུ་འཕགས་པའི་གི་ཕྱག་ལཱ་ལེ་ཤ་ཅིག་མཛད་དེ་ཡོད་ཟེར། ད་སློབ་དཔོན་ཁོ་ར་གི་ཞལ་བཞུགས་རིང་ག་ལུ་ང་བཅས་ར་ལེགས་སྒྱུར་གྱི་གནས་སྟངས་ཅིག་གུ་ཚུད་སྦེ་སྦེ་ཏེ་གྲྭ་ཚང་ནང་ལུ་ཏེ་ད་མི་སྟོབས་ཀྱི་གོང་འཕེལ་གྱི་ཡར་རྒྱས་དེ་ལས་ད་ང་བཅས་ར་རྒྱུ་དངོས་ཀྱི་ཁ་ཐུག་ལས་འབད་རུང་གསོག་འཇོག་དང་འཛིན་སྐྱོང་གི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་བཟོ་སྦེ་སྦེ་ཏེ་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་མི་གི་ཏེ་ལམ་ལུགས་འདི་ཚུ་ཡང་དེ་སྒང་ཏེ་སློབ་དཔོན་བུ་གིས་བཟོ་ཡོད་མི་འདི་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཞིང་གཤེགས་དབྱངས་པའི་སློབ་དཔོན་གྱི་པུར་སྦྱང་འདི་ཁོ་ཐང་རིན་ཆེན་གླིང་བཤད་གྲྭ་ནང་སྦེ་སྤྱི་ཟླ་འདི་གི་སྤྱི་ཚེས་28ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གི་ཆོས་འཁོར་གླིང་ལུ་ནད་སེལ་སྨན་གྱི་དགའ་ཚལ་འདི་ག་ནི་བ་མཛེས་ཏོག་ཏོ་དང་སྐྱིད་ཏོང་ཏོ་སྦེ་ཡོདཔ་ཨིན་རུང་མི་འོང་མི་དེ་ཅིག་ར་མེདཔ་ཨིན་མས། ཏེ་དེ་གཙོ་བོ་ར་ལམ་ལེགས་ཤོམ་སྦེ་མེད་མི་དང་དགེ་ལེགས་ཕུག་ཁྲོམ་སྡེ་ལས་ས་ཐག་རིང་ས་འབད་ནི་དེ་གིས་ཨིནམ་སྦེ་བཤད་ཅི། ཨིན་རུང་ཏེ་ཁྲོམ་སྡེ་ཚོགས་སྡེ་ཐེངས་གསུམ་པའི་གི་སྐབས་ལུ་དགེ་ལེགས་ཕུག་ཁྲོམ་སྡེ་གི་ལམ་དང་ཏེ་ཧོ་ཀ་དེ་ཚུ་བསུབ་ཞིནམ་ལས་སྣུམ་འཁོར་དེ་ཚུ་ཐལཝ་སྦེ་བཟོ་ནི་སྦེ་ཐག་བཅད་ནུག། ཆོས་འཁོར་གླིང་གཡུས་ཚན་ནང་ཡོད་པའི་ནད་སེལ་སྨན་གྱི་དགའ་ཚལ་འདི་ཡང་དགེ་ལེགས་ཕུག་དང་སྦོ་ལོགས་ཁའི་མི་ཚུ་གི་དོན་ལུ་ངལ་འཚོ་ས་དང་ཁམས་སངས་ཀྱི་ས་གནས་ཅིག་སྦེ་གཞི་བཙུགས་འབད་ཡོདཔ་ཨིན། ཏེ་ས་གོ་འདི་ག་ནི་བ་མཛེས་ཏོག་ཏོ་སྦེ་ཡོད་རུང་དེ་ཁར་འོང་མི་དེ་ཅིག་ར་མེདཔ་ཨིན་མས། དགའ་ཚལ་འདི་ཡང་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་5་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན། གནམ་དགུན་དང་དུས་སྟོན་ཚུ་གི་སྐབས་མི་ཚུ་ལྟོ་ཅིག་འབག་སྟེ་ནད་སེལ་སྨན་གྱི་དགའ་ཚལ་ནང་འོངམ་ཨིན་མས། ད་རེས་ལམ་ལེགས་ཤོམ་མེདཔ་ལས་མི་ཚུ་གིས་མི་འོང་པས། མི་ཚུ་གིས་འབད་བ་ཅིན་གླ་འཁོར་ཚུ་གིས་ཡང་ནཱ་ལུ་འགྱོ་མི་བཏུབ་པས་ཟེར་སླབ་སྟེ་ད་རེས་མི་དེ་ཅིག་ར་མ་འོང་མི་འདི་ལམ་ལེགས་ཤོམ་མེད་ནི་དེ་གིས་ཨིན། ཨིན་རུང་གནས་སྟངས་འདི་མགྱོགས་པ་ར་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་དགེ་ལེགས་ཕུག་ཁྲོམ་སྡེ་གིས་ནད་སེལ་སྨན་གྱི་དགའ་ཚལ་ཁ་ཐུག་འགྱོ་མི་ལམ་བདའ་སྟེ་ཧོ་ཀ་ཚུ་བསུབ་ཞིནམ་ལས་བཅོ་ཁ་རྐྱབ་ནི་སྦེ་ཐག་བཅད་ནུག། གཞུང་གི་ངོས་ནས་སྦེ་ཧ་ལམ་ས་ཡ་19་དེ་ཅིག་འདི་ནང་བཙུགས་སྦེ་ཏེ་ཐིམ་ཐིམ་མ་ཚང་ཚངམ་སྦེ་ར་འདི་ནང་ཡོད་ལགས། དེ་འབདཝ་ད་ལོ་ཅིག་ནི་ང་ཡང་འདུག་ལགས་ས་གོ་འདི། དེ་ལུ་ཨ་ནེམ་ཅིག་བཏང་སྟེ་ལམ་ཙི་ཙི་ཐག་རིང་འདི་མེན་ན་ཟེར་མནོ་མེན་ན་ཅིག་ཏེ། ལམ་ཀི་ལོ་མི་ཊར་3་དེ་ཅིག་ཏེ་ནང་ཟེར་མནོ་མེན་ན། ཨ་ནི་ལམ་འདི་ང་བཅས་ཀྱི་ཁྲོམ་གྱི་ངོས་ལས་དེ་ཚུ་ལས་ར་ལམ་འདི་ཉམས་གསོ་ཞུ་ནི་སྦེ་ཨིན་ལགས། དགེ་ལེགས་ཕུག་ཁྲོམ་དཔེ་དང་འཁྲིལ་བ་ཅིན་ནད་སེལ་སྨན་གྱི་དགའ་ཚལ་ནང་ནང་པའི་སྨན་བཟོཝ་ད་དགོ་པའི་སྨན་ཤིང་མ་འདྲཝ་ལེ་ཤ་ཡོད་ཟེར་ཨིན་མས། དགའ་ཚལ་འདི་ཡང་གཞུང་གིས་དངུལ་ཀྲམ་ས་ཡ་16་གནང་སྟེ་དགེ་ལེགས་ཕུག་ཁྲོམ་སྡེ་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། ཏེ་ས་གནས་དེ་ཁར་ངལ་འཚོ་སའི་ཁྱིམ་དང་ལམ་འགྱོ་ས་དེ་ལས་ཆབ་གསང་དང་མི་ཚུ་བཙུགས་ཏེ་སྦེ་མཐུན་རྐྱེན་ག་ར་ཚངམ་སྦེ་ཡོདཔ་ཨིན་མས། ས་ཆ་ཨེ་ཀར་5་ཡོད་མི་ནད་སེལ་སྨན་གྱི་དགའ་ཚལ་གྱི་ས་ཆ་དེ་ཡང་ཀྲོང་གསར་ལས་འབད་མི་ནང་ཚན་གཉིས་ཀྱིས་སྐྱབས་རྗེ་མཆོག་ལུ་ཕུལ་བའི་ཤུལ་ན་ཧིང་སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ཁྲོམ་སྡེ་ལུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་བཀང་ལུང་རྒེད་འོག་མེར་མཚམས་ལུ་ཡོད་པའི་གི་སོ་ནམ་བློ་གསལ་གྱི་མཐུན་རྐྱེན་འདི་འཕྲུལ་ཆས་མེདཔ་ཐལ་མི་ལུ་བརྟེན་ཏེ་སྦེ་མི་འདི་ཚུ་ལུ་ཞབས་ཏོག་བྱིན་མ་ཚུགས་པར་ཟླཝ་ལྷགཔ་ཅིག་དེ་ཅིག་ལང་སོཔ་ཨིན་མས། ཏེ་དེ་གིས་སྦེ་མི་འདི་ཚུ་སོ་ནམ་གྱི་ཞབས་ཏོག་ལེན་པར་ཀི་ལོ་མི་ཊར་20་དེ་ཅིག་གི་ས་ཁར་བཀྲ་ཤིས་སྒང་ལུ་འགྱོ་དགོཔ་ཐོན་དོ་ཡོདཔ་ལས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། བཀང་ལུང་ལས་ཡོན་ཕུ་ལ་ཁ་ཐུག་ཀི་ལོ་མི་ཊར་4་དེ་ཅིག་གི་ས་ཁར་ཡོད་པའི་སོ་ནམ་བློ་གསལ་མཐུན་རྐྱེན་འདི་ཧེ་མའི་ཟླཝ་གི་སྤྱི་ཚེས་8་ལས་སྒོ་བསྡམས་བཞག་ནུག། དེ་གི་ཤུལ་ལས་མི་ཚུ་སོ་ནམ་དང་འབྲེལ་བའི་ཞབས་ཏོག་ཚུ་ལེན་པར་འགྲོ་སོང་ཐེབས་བཏང་སྟེ་གཞན་མི་རྒེད་འོག་ཚུ་ནང་ལས་ཕར་འགྱོ་དགོཔ་ཐོན་ཏེ་འདུག། མཐུན་རྐྱེན་འདི་ནང་ལས་ཞབས་ཏོག་ཚུ་བྱིན་ནི་འགོ་བཙུགས་པའི་སྐབས་ང་བཅས་ལུ་སྟབས་བདེ་ནི་མས་ཟེར་མནོ་སྟེ་སེམས་དགའ་ཡི། ཨིན་རུང་ཟླཝ་གཉིས་དང་གསུམ་དེ་ཅིག་གི་རྒྱབ་ལས་མཐུན་རྐྱེན་འདི་སྒོ་བསྡམས་བཞག་ཡོདཔ་ལས་ད་རེས་ཟླཝ་ལྷགཔ་ཅིག་ཡར་སོ་ཡི། དེ་གིས་སྦེ་དབུ་ཟུར་རོང་གི་མི་སེར་དང་ཝམ་རོང་ཁ་ཐུག་འགྱོ་མི་ཚུ་ལུ་སྟབས་མ་བདེཝ་ཐོནམ་མས། ནཱ་ལུ་སོ་ནམ་བླུག་པར་འོང་ཡོད་རུང་ཞབས་ཏོག་འདི་མེདཔ་ལས་ང་བཅས་བཟུམ་གྱི་མི་ཚུ་དབུགས་སྐམ་སྟེ་ལོག་འགྱོ་དགོ་པས། མཐུན་རྐྱེན་འདི་གིས་བཀང་ལུང་གི་མི་སེར་ཚུ་གིས་མ་དོ་བར་ཁ་གླིང་གི་མི་སེར་ཚུ་ལུ་ཡང་ཕན་ཐོགསཔ་ཨིན། ཨིན་རུང་ད་རེས་ཞབས་ཏོག་ཚུ་མི་ཐོབ་དོ་ཡོདཔ་ལས་སྟབས་མ་བདེཝ་སྦོམ་ཐོནམ་མས། ཏེ་སོ་ནམ་གྱི་ཞབས་ཏོག་ཚུ་ལེན་པར་བཀྲ་ཤིས་སྒང་ལུ་འགྱོ་དགོ་དོ་ཡོདཔ་ལས་འགྲོ་སོང་དངུལ་ཀྲམ་300་དང་400་དེ་རེ་ཐེབས་བཏང་དགོ་པས། བཀང་ལུང་ལུ་ཡོད་པའི་འབྲུག་སོ་ནམ་ལས་འཛིན་གྱི་འགོ་འཛིན་དང་འཁྲིལཝ་ད་འཕྲུལ་ཆས་ཚུ་གཡོག་བཀོལ་མ་ཚུགས་པར་ཟླཝ་ལང་ཡི་ཟེར་ཨིནམ་ད་དེ་ཡང་འཕྲུལ་ཆས་འདི་རྒྱ་གར་གྱི་སོ་ནམ་ལས་སྡེ་གིས་བཀྲམ་ཡོདཔ་ལས་ཉམས་བཅོས་འབད་ནི་གི་དོན་ལུ་རྒྱ་གར་གྱི་འཕྲུལ་རིག་པ་ཚུ་དགོ་པས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་འཕྲུལ་རིག་པ་ཚུ་ཤུལ་མའི་བདུན་ཕྲག་ནང་ལྷོད་ནི་སྦེ་ཡོདཔ་ལས་སོ་ནམ་གྱི་ཞབས་ཏོག་ཚུ་ད་རེས་ཀྱི་ཟླཝ་མཇུག་ཁ་ལས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་སོ་ནམ་བླུགས་སའི་མཐུན་རྐྱེན་འདི་ནང་སོ་སྣུམ་པེ་ཊོལ་དང་ཌི་ཟེལ་ལི་ཊར་20000་དེ་རེ་ཤོང་ཚུགས་དོ་ཡོདཔ་ཨིན་མས། མ་གཞི་མཐུན་རྐྱེན་འདི་རྐྱབ་ནི་གི་ལཱ་ཚུ་སྤྱི་ལོ་2019་ལུ་འགོ་བཙུགས་ཡོད་རུང་ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་ལས་བརྟེན་ཕྱིས་སོཔ་ཨིན་མས། ཏེ་མཐུན་རྐྱེན་འདི་ནང་ལས་ཞབས་ཏོག་ཚུ་ཡང་དུས་ཅི་སྤྱི་ཟླ་གསུམ་པའི་ནང་ལས་བྱིན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་དང་གཟའ་སྐར་བཟང་ངན་འདི་ཚུ་ཞུ་གེ། ད་རིས་ལས་འགོ་བཙུགས་ཏེ་གི་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་ཚེས་11་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་2་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་12་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་རིག་གནས་ཡིག་ཚང་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་གི་བསྟུན་གྲོས་འབད་ནི་དེ་བཟུམ་སྦེ་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ཉི་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ངན་སོང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་ བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་ དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་འདི་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཨིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ད་ལོ་100་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རོལ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་གྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་འདི་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་རྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟཝ་མ་གཏོགས་ ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེ་ཤ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་ཡང་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ཕོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་ཙམ་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་འདི་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་ནི་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིགས་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བཀལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་འདི་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་ཤི་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉི་མ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་དེ་སྦེ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གི་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད། ཨརཝ་རྐུ་ས་ལས་རྐུ། མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་བདག་ཅིག་མེད་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་ཨོ་རོག་ཅིག་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒང་ལས་དེ་ལས་མི་ང་བའི་ང་དྲག་འདི་ག་ར་བྱོག། ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུབ་མ་ཐུབ་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་དེ་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མཇུག་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་གིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་ རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་འཁོར། ཤིག་དོང་ནང་འཁོར། སྦུལ་གྱི་དོང་ནང་འཁོར་ཏེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་པ་བཏབ་གནོད་མ་གི་མི་ཐ་ནི་མེད་དོ། ལ་བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སོ་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སོ་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་ལུ་འབད་བ་ཅིན་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་འབད་ཏེ་ལྟོ་ཅིག་སྤུས་ཚད་འབད་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པས་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ད་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིས་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011 མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859-1/34 ཆ་མི་དང་ས་ཆ་ཨང་TOM6858-1/34 ཆ་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ཉིན་གྲངས་22 ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16 གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10་རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700་དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་ནང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་གྱི་སྐབས་ལུ་ལམ་སྟོན་པ་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་དེ་ལས་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་ཚུགས་མི་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ལུ་སྦེ་ཞབས་ཏོག་ཕུལ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་17601591དང་77601591གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལྷུན་གྱིས་གྲུབ་སྟེ། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གིས། ནུབ་ཏཱ་ལའི་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་ཏེ་མས། དཔལ་མི་དབང་མངའ་བདག་གུས་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལུང་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲིད་བཞུགས་མི་གི། མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་། སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དཔལ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་མཛོད། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། དང་པ་ར་གནས་ཚུལ་བདུན། འབྲུག་གི་རྒྱབ་མི་ཚོགས་སྡེ་གིས་ཁྲིམས་ཀྱི་ཞབས་ཏོག་བྱིན་མི་འདི་ཚུ་ལུ་གཉེན་ཡ་བྲལ་གྱི་ཞབས་ཏོག་འདི་ཚུ་ཁྲིམས་ལུགས་དང་འཁྲིལ་ཏེ་སྦེ་བྱིན་དགོ་པའི་རྒྱབ་སྣོན་འབདཝ་ཨིན་མས། ཐིམ་ཕུག་ཚེས་བཅུ་ཉིནམ་དང་པའི་གི་ནང་ལུ་ཚེས་བཅུ་མཇལ་མི་ལྟ་བཤལཔ་འདི་ཚུ་རྩིས་ཏེ་སྦེ་མི་སྟོང་ཕྲག་ལས་བཅད་དེ་སྦེ་འཛོམས་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་གི་རྒྱབ་མི་ཚོགས་སྡེ་དང་འཁྲིལཝ་ད་ཁྲིམས་ཀྱི་ཞབས་ཏོག་བྱིན་མི་ལ་ལུ་ཅིག་གིས་རྨགཔ་དང་ཨམ་སྲུ་འདི་ཚུ་ངོ་མ་སྦེ་མེད་རུང་གཉེན་ཡ་བྲལ་གྱི་ཞབས་ཏོག་འདི་ཚུ་བྱིནམ་མས་ཟེར་ཨིན་མས། ཏེ་འདི་ལུ་ཚོགས་སྡེ་གིས་བཀོད་མི་ནང་ལུ་གནད་དོན་འདི་ལུ་བརྟེན་ཏེ་སྦེ་ངོ་ཚབ་ལངམ་སྦེ་མེད་མི་དང་རྩ་ཕན་ཅིག་གིས་ཁྲིམས་ཀྱི་བྱ་རིམ་འདི་ཚུ་ཧ་མ་གོ་མི་དེ་ལས་དངུལ་དང་རྒྱུ་དངོས་ཀྱི་རྩོད་རྙོག་འདི་ཚུ་བརྩིས་ཏེ་སྦེ་སྟབས་མ་བདེཝ་འདི་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཏེ་གཉེན་ཡ་བྲལ་འདི་ཁྲིམས་ལུགས་དང་འཁྲིལ་ཏེ་དང་བསྟར་སྤྱོད་ལེགས་ཤོམ་སྦེ་འབད་ཐབས་ལུ་རྒྱབ་མི་ཚོགས་སྡེ་གིས་གཉེན་འཐམ་འདི་ཚུ་ཁྲིམས་ཀྱི་འདུན་ས་འདི་ཚུ་ལས་ངོ་སྦྱོར་ལེགས་ཤོམ་སྦེ་འབད་དགོཔ་འདི་ཁག་ཆེ་ཟེར་བཤད་ཅི། འབྲུག་གི་རྒྱབ་མི་ཚོགས་སྡེ་གིས་ཁྲིམས་དང་འབྲེལ་བའི་ཞབས་ཏོག་བྱིན་མི་ཚུ་ལུ་གཉེན་ཡ་བྲལ་འདི་ཁྲིམས་ལུགས་དང་འཁྲིལ་ཏེ་འབད་ནི་ཡོདཔ་བཟོ་ནི་གི་དོན་ལས་ཞབས་ཏོག་ལེན་མི་ཚུ་ལུ་ངེས་སྦྱོར་འབད་དགོ་པའི་དྲན་གསོ་འབདཝ་ཨིན་མས། དེ་དང་གཅིག་ཁར་ཁྲིམས་ཀྱི་ཞབས་ཏོག་བྱིན་མི་ཚུ་དང་འཁྲིལཝ་ད་རྨགཔ་དང་ཨམ་སྲུ་ཚུ་ལུ་གཉེན་འཐམ་ཆ་མེད་བཏང་ནི་གི་དོན་ལས་ཁྲིམས་ཀྱི་འདུན་ས་ལུ་བཅར་དགོ་པའི་སླབ་དོ་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་གཉེན་འཐམ་ཆ་མེད་འདི་ཁོང་ར་གིས་ཐག་བཅད་དེ་འབད་ནི་མེན་པར་ཁྲིམས་ཀྱི་བྱ་རིམ་ཚུ་ནང་ལས་ཕར་རྨགཔ་དང་ཨམ་སྲུ་གཉིས་ཆ་ར་འཛོམས་དགོ་ཟེར་ཨིན་མས། རྩ་ཕན་རེ་རེ་སྦེ་འོང་ཨ་ནི་སྦེ་རྩ་ཕན་གཅིག་སྦེ་ཡང་རྨགཔ་ཡང་ཨམ་སྲུ་སྦེ་ཨ་ནི་སྦེ་འོང་མི་ཡང་འདུག་ལགས། ཨིནམ་ད་ལུ་ད་ང་ར་གི་ཧོངས་ལས་ཨ་ནི་བཟུམ་འདི་ད་དམ་ཅིག་ལུ་ང་གིས་ངོས་ལེན་ནི་འབད་ནི་མེད་ལགས། ངོས་ལེན་མ་འབད་མི་འདི་ཏེ་མ་ད་རྩ་ཕན་གཅིག་རྐྱངམ་གཅིག་གི་གདོང་ཁར་བཀལ། ད་མོ་ར་གིས་ག་སླབ་མི་ཡང་ཁོ་ར་གིས་ག་སླབ་མི་དབང་དུ་གྱུར་པ་ཅིན་འདི་ད་མི་བཏུབ་པས། ད་ཏེ་མ་སྟབས་མ་བདེཝ་ཐོན་ནི་མས་མནོ་སྟེ་གིས་ང་གིས་ཨ་ནི་སྦེ་ངོས་ལེན་འབད་དེ་གིས་སྦེ་ཡི་གུ་འབྲི་ནི་ཡང་མེད་ལགས། གཉེན་འཐམ་འདི་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས་གཉེན་འཐམ་འདི་ཆ་མེད་ཨིན་ཟེར་ཏེ་གིས་སྦེ་དེ་སྦེ་ཏེ་མེདཔ་བཏང་ནི་མེད་ལགས། ང་བཅས་ཀྱིས་ད་རུང་ཁྲིམས་ཀྱི་འདུན་ས་ལས་གནང་བའི་གཉེན་འཐམ་འདི་ང་བཅས་ཀྱིས་ཆ་མེད་བཏང་ད་མི་ཆོག་ནི་མས། མི་ཆོག། དེ་འབད་ནི་འདི་གིས་ཁྱེད་ར་ད་ནངས་པ་གནངས་ཚེ་ལོག་ཁྱེད་ར་ཏེ་ད་ཕོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་ད་རང་རང་སོའི་གཉེན་འཐམ་བཏོག་པའི་སྐབས་ལུ་གཉེན་འཐམ་གསརཔ་བཏོག་པའི་སྐབས་ལུ་ད་ཨ་ནི་གན་རྒྱ་འདི་འབག་འགྱོ་དགོ་ཟེར། གཉེན་འཐམ་འདི་རོགས་རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིགཔ་ཐོན། དེ་ལས་ཡ་བྲལ་འགྱོ་དགོ་པས། དེ་མེན་ཚེ་ནང་འགྲིག་རྐྱབ་ནི་འབད་དེ་འབད་ཟེར་ཅི་རུང་ཨིན་ཅི་མིན་ཅི་ཕོ་དང་མོ་དང་གཉིས་ཆ་ར་དགོ་ཟེར་ཞུ་ནི་ལགས། ཏེ་ཕོ་དང་མོ་དང་གཉིས་ཆ་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གན་རྒྱ་བཟོ་བྱིན་ནི་མེད་ལགས། གན་རྒྱ་བཟོ་བའི་ཉིནམ་ལས་རྩིས་ཏེ་སྦེ་ཁྲིམས་མཐུན་ཚད་འཛིན་གྱི་དུས་ཡུན་ཉིནམ་10 ཐམ་གྱི་རྒྱབ་ཁ་ལས་ཏེ་གཉེན་འཐམ་ག་ཏེ་ལས་ཞུ་ཞུཝ་ཨིན་ན་ཨ་ནི་གི་ཁྲིམས་ཀྱི་འདུན་ས་ལུ་ཏེ་ཕོ་དང་མོ་བསྡོམས་སྦེ་སྦེ་ཞུ་ཚིག་ཅིག་བྲིས་སྦེ་སྦེ་ད་ཨ་ནི་གཉེན་འཐམ་འདི་ཆ་མེད་བཏང་མ་འགྱོ་དགོ་ཟེར་ཁྲིམས་ཀྱི་འདུན་ས་ལུ་ཕུལ་དགོ་ཟེར་ང་བཅས་ཀྱིས་ཨ་ནི་སྦེ་ཁ་བཀོད་དེ་ཨ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་འདི་ང་བཅས་ཞུ་ནི་མེད། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གཉེན་ཡ་བྲལ་གྱི་ཞབས་ཏོག་ཚུ་ཡང་ཆ་གནས་ཡོད་པའི་གཉེན་འཐམ་ཡོད་པ་ཅིན་རྐྱངམ་ཅིག་བྱིན་དོ་ཟེར་ཨིན་མས། དེ་དང་གཅིག་ཁར་འབྲུག་གི་རྒྱབ་མི་ཚོགས་སྡེ་གིས་གཉེན་ཡ་བྲལ་གྱི་རྩོད་གཞི་ཚུ་ཁྲིམས་ཀྱི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་མ་འབད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལུ་ཁོང་རའི་ཆོག་ཐམ་བཀག་ནི་དང་ཡང་ཅིན་ཆ་མེད་བཏང་ནི་ཚུ་བརྩིས་ཏེ་འགན་འཁྲི་བཀལ་ནི་དང་སྟབས་མ་བདེཝ་ཚུ་ཐོན་འོང་ཟེར་བའི་ཉེན་བརྡ་འབད་ཡོདཔ་ཨིན་མས། ད་རུང་ཚོགས་སྡེ་གིས་མི་ཚུ་ལུ་གཡོ་སྒྱུ་དང་མགུ་སྐོར་ཚུ་ནང་མི་ཚུད་ནི་གི་དོན་ལས་ཁྲིམས་དང་འབྲེལ་བའི་ཞབས་ཏོག་ཚུ་ཆོག་ཐམ་དང་ལག་ཁྱེར་ཡོད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལས་ལེན་དགོཔ་ཁག་ཆེ་ཟེར་བཤད་ཅི། ཏེ་སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་བརྟག་ཞིབ་སྙན་ཞུ་དང་འཁྲིལཝ་ད་གཞེས་ཧིང་འབྲུག་ལུ་མི་གྲངས་སྟོང་ཕྲག་16ལྷགཔ་ཅིག་གཉེན་ཡ་བྲལ་འགྱོ་མི་འདི་བརྒྱ་ཆ་3.4གི་རྩིས་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གི་ཆོས་འཁོར་གླིང་ལུ་ནད་སེལ་སྨན་གྱི་དགའ་ཚལ་འདི་ག་ནི་བ་མཛེས་ཏོག་ཏོ་དང་སྐྱིད་ཏོང་ཏོ་སྦེ་ཡོདཔ་ཨིན་རུང་མི་འོང་མི་དེ་ཅིག་ར་མེདཔ་ཨིན་མས། ཏེ་དེ་གཙོ་བོ་ར་ལམ་ལེགས་ཤོམ་སྦེ་མེད་མི་དང་དགེ་ལེགས་ཕུག་ཁྲོམ་སྡེ་ལས་ཐག་རིང་ས་འབད་ནི་དེ་གིས་ཨིནམ་སྦེ་བཤད་ཅི། ཨིན་རུང་ཏེ་ཁྲོམ་སྡེ་ཚོགས་སྡེ་ཐེངས་གསུམ་པའི་གི་སྐབས་ལུ་དགེ་ལེགས་ཕུག་ཁྲོམ་སྡེ་གི་ལམ་འདི་བདའ་སྟེ་ཧོ་ཀ་འདི་ཚུ་བསུབ་ཞིནམ་ལས་སྣུམ་འཁོར་འདི་ཚུ་ཐརཝ་སྦེ་བཟོ་ནི་སྦེ་ཐག་བཅད་ནུག། ཆོས་འཁོར་གླིང་གཡུས་ཚན་ནང་ཡོད་པའི་ནད་སེལ་སྨན་གྱི་དགའ་ཚལ་འདི་ཡང་དགེ་ལེགས་ཕུག་དང་སྦོ་ལོགས་ཁའི་མི་ཚུ་གི་དོན་ལུ་ངལ་འཚོ་ས་དང་ཁམས་སངས་ཀྱི་ས་གནས་ཅིག་སྦེ་གཞི་བཙུགས་འབད་ཡོདཔ་ཨིན། ཏེ་ས་གོ་འདི་ག་ནི་བ་མཛེས་ཏོག་ཏོ་སྦེ་ཡོད་རུང་དེ་ཁར་འོང་མི་དེ་ཅིག་ར་མེདཔ་ཨིན་མས། དགའ་ཚལ་འདི་ཡང་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན། གནམ་དགུན་དང་དུས་སྟོན་ཚུ་གི་སྐབས་མི་ཚུ་ལྟོ་ཅིག་འབག་སྟེ་ནད་སེལ་སྨན་གྱི་དགའ་ཚལ་ནང་འོངམ་ཨིན་མས། ད་རེས་ལམ་ལེགས་ཤོམ་མེདཔ་ལས་མི་ཚུ་གིས་མི་འོང་པས། མི་ཚུ་གིས་འབད་བ་ཅིན་གླ་འཁོར་ཚུ་གིས་ཡང་ནཱ་ལུ་འགྱོ་མི་བཏུབ་པས་ཟེར་སླབ་སྟེ་ད་རེས་མི་དེ་ཅིག་ར་མ་འོང་མི་འདི་ལམ་ལེགས་ཤོམ་མེད་ནི་དེ་གིས་ཨིན། ཨིན་རུང་གནས་སྟངས་འདི་མགྱོགས་པ་ར་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་དགེ་ལེགས་ཕུག་ཁྲོམ་སྡེ་གིས་ནད་སེལ་སྨན་གྱི་དགའ་ཚལ་ཁ་ཐུག་འགྱོ་མི་ལམ་བདའ་སྟེ་ཧོ་ཀ་ཚུ་བསུབ་ཞིནམ་ལས་བཅོ་ཁ་རྐྱབ་ནི་སྦེ་ཐག་བཅད་ནུག། གཞུང་གི་ངོས་ནས་སྦེ་ཧ་ལམ་ས་ཡ་19དེ་ཅིག་འདི་ནང་བཙུགས་སྦེ་ཏེ་མཐུན་རྐྱེན་མ་ཚངམ་ཚངམ་སྦེ་ར་འདི་ནང་ཡོད་ལགས། དེ་འབདཝ་ད་མང་ཆེ་ནི་ག་ཡང་འདུག་ལགས། ཨ་ནི་ས་གོ་འདི་དེ་ལུ་ཨ་ནེམ་ཅིག་བཏང་། ཏེ་ལམ་ཨ་ཙི་ཙི་ཐག་རིང་ནི་དེ་གིས་མེན་ན་ཟེར་མནོཝ་མས་ལགས་ཅིག་ཏེ། ལམ་ཀི་ལོ་མི་ཊར་3་དེ་ཅིག་ཏེ་ཐོན་འོང་ཟེར་མནོཝ་མས་ལགས། ཨ་ནི་ལམ་འདི་ང་བཅས་ཀྱི་ཁྲོམ་གྱི་འོག་ཏུ་ལས་དེ་ཚུ་ལས་ར་ལམ་འདི་ཉམས་གསོ་ཞུ་ནི་སྦེ་ཨིན་ལགས། དགེ་ལེགས་ཕུག་ཁྲོམ་དཔེ་དང་འཁྲིལ་བ་ཅིན་ནད་སེལ་སྨན་གྱི་དགའ་ཚལ་ནང་ནང་པའི་སྨན་བཟོཝ་ད་དགོ་པའི་སྨན་ཤིང་མ་འདྲཝ་ལེ་ཤ་ཡོད་ཟེར་ཨིན་མས། དགའ་ཚལ་དེ་ཡང་གཞུང་གིས་དངུལ་ཀྲམ་ས་ཡ་16་གནང་སྟེ་དགེ་ལེགས་ཕུག་ཁྲོམ་སྡེ་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། ཏེ་ས་གནས་དེ་ཁར་ངལ་འཚོ་སའི་ཁྱིམ་དང་ལམ་འགྱོ་ས་དེ་ལས་ཆབ་གསང་དང་མི་ཚུ་བཙུགས་ཏེ་སྦེ་མཐུན་རྐྱེན་ག་ར་ཚངམ་སྦེ་ཡོདཔ་ཨིན་མས། ས་ཆ་ཨེ་ཀར་5་ཡོད་མི་ནད་སེལ་སྨན་གྱི་དགའ་ཚལ་གྱི་ས་ཆ་དེ་ཡང་ཀྲོང་གསར་ལས་འབད་མི་ནང་ཚན་གཉིས་ཀྱིས་སྐྱབས་རྗེ་མཆོག་ལུ་ཕུལ་བའི་ཤུལ་ན་ཧིང་སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ཁྲོམ་སྡེ་ལུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ལོ་ལྟར་ཚེས་བཅུ་འདི་ད་རེས་ལས་མཇལ་ཁ་གནང་ནི་འགོ་བཙུགས་མི་དང་བསྟུན་ཏེ་སྦེ་ཉིནམ་དང་པའི་གི་ནང་ལུ་ཚེས་བཅུ་མཇལ་མི་སྟོང་ཕྲག་ལས་བཅད་དེ་སྦེ་འཛོམས་ནུག། ཏེ་བརྟག་ཞིབ་དང་ཐིམ་ཕུག་གི་ས་གནས་ཁག་འདི་ཚུ་ལས་མི་འདི་ཚུ་ཚེས་བཅུ་མཇལ་བར་གོ་ལ་འདི་ཚུ་ཟབ་སྤྲོ་སྟེ་སྦེ་འོང་ནུག། ཏེ་ཉིནམ་གསུམ་གྱི་ཚེས་བཅུ་འདི་གནངས་ཚེ་གྲོལ་གནང་ནི་ཨིན་མས། ཚེས་བཅུ་ཉིནམ་དང་པའི་ནང་ཆརཔ་ཟམ་ཟིམ་རེ་རྐྱབ་ཡོད་རུང་དེ་ཁར་འཛོམས་མི་ཚུ་གིས་ཆརཔ་དང་ཉིམ་མ་འཚེར་བར་བྱིན་ཅན་སྐུ་འཆམ་ཚུ་མཇལ་ཁ་ཞུ་ནུག། མ་གཞི་ཚེས་བཅུ་འདི་ཁ་ཙ་ལས་གནང་ནི་འགོ་བཙུགས་ཡོད་རུང་གཞུང་འབྲེལ་དུ་ད་རིས་ལས་འགོ་བཙུགསཔ་ཨིན་མས། ཏེ་ཉིནམ་དང་པའི་ནང་ཕོ་ལས་མོ་ལས་དང་ཞྭ་ནག་འཆམ་དེ་ལས་ཡོངས་གྲགས་ཅན་གྱི་སྒྲ་མི་རྩེ་ལྔ་འཆམ་ཚུ་བརྩིས་ཏེ་གཞན་མི་སྐུ་འཆམ་དང་རང་ལུགས་ཀྱི་གླུ་གཞས་ཚུ་སྤྱན་འབུལ་ཞུ་ཡོདཔ་ཨིན། མི་ཚུ་གིས་སླབ་མི་ནང་ཚེས་བཅུ་འདི་ལེགས་ཤོམ་སྦེ་ར་མཇལ་ཁ་ཞུ་ཚུགས་ཏེ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། So yes, for me this is the first time in Bhutan and I'm slightly mesmerized. འབྲུག་ལུ་ཆོས་དང་ལམ་སྲོལ་བརྩི་སྲུང་འབད་ཐངས་ལུ་བལྟ་སྟེ་ཧ་ལས་ཡི། ང་ར་ཡང་དུས་སྟོན་འདི་ནང་ཟབ་སྤྲོ་སྟེ་སྦེ་འོང་ནི་གི་རྩིས་རྐྱབ་ཅི། Appreciation for your culture and your history by buying this གོ. Khusu Sampola, I'm really honored to be here. ཐིམ་ཕུག་ཚེས་བཅུ་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། ང་ར་འབྲུག་ལུ་ལྷོད་དེ་ཉིནམ་གསུམ་ལས་བརྒལ་མ་འགྱོ་རུང་དགའ་བ་སྦོམ་བྱུང་ཡོདཔ་ལས་མགྱོགས་པ་ར་ལོག་འོང་ཚུགས་པའི་རེ་བ་ཡོད། And I'm looking forward to come back soon. I'm very happy to be part of the first day of ཚེས་བཅུ་ཉིནམ་དང་པའི་ནང་གྲལ་ཁར་གཏོགས་ཚུགས་ཏེ་ཡོདཔ་མ་ཚད་ཨ་ནི་རང་ལུགས་ཀྱི་གོ་འདི་ཡང་གྱོན་ཚུགས་ནི་འདི་གིས་སེམས་དགའ་ཡི། ད་རུང་ཚེས་བཅུ་འདི་ནང་འཕྲོ་མཐུད་དེ་ར་གྲལ་ཁར་གཏོགས་ཚུགས་པའི་རེ་བ་ཡོད། I'm looking forward to the celebration. ད་རིས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་མཇལ་ཅི། ནཱ་ཐེངས་གཉིས་པ་མཇལ། ཁ་ཙ་མཇལ། ད་རིས་མཇལ། ནངས་པ་མཇུག་མ་བསྡུ་ཚུན་ཚོད་མཇལ་ནི་གི་རེ་བ་དང་སྨོན་ལམ་ཡོད་ཟེར། འགྲོ་བ་རིགས་དྲུག་སེམས་ཅན་ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རིས་ངེ་གི་དོན་ལུ་འདི་ཚེས་བཅུ་མཇལ་ནི་འདི་འགོ་དང་པ་ཨིན། ཏེ་ང་ཁ་ཙ་ལས་ར་ས་གནང་སྟེ་ད་རིས་ཆ་རོགས་ཚུ་མཉམ་ཚེས་བཅུ་མཇལ་འོང་ནི་འདི་གིས་སེམས་དགའ་ཡི། ཏེ་ནངས་པ་དང་གནངས་ཚེ་ཚེས་བཅུ་ལོག་མཇལ་ནི་རེ་བ་ཡོད། ད་རིས་ང་ཨའི་དང་ཨ་པ་དང་ཚེས་བཅུ་མཇལ་འོང་ཡི། གནམ་མེད་ས་མེད་སེམས་དགའ་ཡི། ལོག་ཤུལ་ལས་ཚེས་བཅུ་མཇལ་ནི་གི་རེ་བ་དང་སྨོན་ལམ་ཡོད། འཆམ་དང་ཞབས་ཁྲ་རྐྱབ་མི་ཚུ་གིས་གོ་ལ་ཟབ་སྤྲས་བསྡུ་ནུག། ཏེ་འཆམ་དང་ཞབས་ཁྲ་གི་ལེའུ་ཚུ་འདྲཝ་མ་འདྲཝ་སྦེ་ཡོདཔ་མ་ཚད་བརྡ་དོན་ཚུ་ཡང་ལེ་ཤ་ར་སྟོནམ་ཨིན་མས། ཏེ་ནངས་པ་ཚེས་བཅུ་ཉིནམ་གཉིས་པའི་ནང་དུར་བདག་འཆམ་དང་གཏུམ་རྔམ་འཆམ་དེ་ལས་རཀྵ་དམར་འཆམ་ཚུ་མཇལ་ཁ་གནང་ནི་ཨིན་མས། དེ་བཟུམ་སྦེ་མི་ཚུ་གིས་གཤིན་རྗེ་ཆོས་ཀྱི་རྒྱལཔོ་ལས་དབང་ཚུ་ཡང་ཞུ་ཚུགས་ནི་ཨིན་མས། ཉིནམ་གསུམ་གྱི་རིང་མཇལ་ཁ་གནང་ནི་ཨིན་མི་ཐིམ་ཕུག་ཚེས་བཅུ་འདི་འབྲུག་མི་ག་ར་ལུ་གནམ་མེད་ས་མེད་ཁག་ཆེ་བའི་དུས་སྟོན་ཅིག་ཨིན་མས། དེའི་ནང་དོན་ཉིད་ལས་ནང་པའི་ཆོས་ལུགས་འཛིན་མི་ཚུ་ལུ་འབད་བ་ཅིན་དུས་སྟོན་འདི་མཇལཝ་ཙམ་ཅིག་གིས་ར་རང་གི་ལས་སྒྲིབ་དག་ནི་དང་བསོད་ནམས་བསག་ནི་གི་གོ་སྐབས་སྦོམ་ཅིག་ཨིན་མས་ལགས། ཐིམ་ཕུག་རྟེན་འབྲེལ་ཐང་ལས་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་བཀང་ལུང་རྒེད་འོག་མེར་མཚམས་ལུ་ཡོད་པའི་གི་སོ་ནམ་བླུག་ས་གི་མཐུན་རྐྱེན་འདི་འཕྲུལ་ཆས་མེདཔ་ཐལ་མི་ལུ་བརྟེན་ཏེ་སྦེ་མི་འདི་ཚུ་ལུ་ཞབས་ཏོག་བྱིན་མ་ཚུགས་པར་ཟླཝ་ལྷགཔ་ཅིག་ལང་ཡོདཔ་ཨིན་མས། ཏེ་དེ་གིས་སྦེ་མི་འདི་ཚུ་སོ་ནམ་གྱི་ཞབས་ཏོག་ལེན་པར་ཀི་ལོ་མི་ཊར་20་དེ་ཅིག་གི་ས་ཁར་བཀྲ་ཤིས་སྒང་ཁ་ཐུག་ལུ་འགྱོ་དོ་ཡོདཔ་ལས་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་སྦེ་འདུག། བཀང་ལུང་ལས་ཡོན་ཕུ་ལ་ཁ་ཐུག་ཀི་ལོ་མི་ཊར་4་དེ་ཅིག་གི་ས་ཁར་ཡོད་པའི་སོ་ནམ་བླུག་སའི་མཐུན་རྐྱེན་འདི་ཧེ་མའི་ཟླཝ་གི་སྤྱི་ཚེས་8་ལས་སྒོ་བསྡམས་བཞག་ནུག། དེ་གི་ཤུལ་ལས་མི་ཚུ་སོ་ནམ་དང་འབྲེལ་བའི་ཞབས་ཏོག་ཚུ་ལེན་པར་འགྲོ་སོང་ཐེབས་བཏང་སྟེ་གཞན་མི་རྒེད་འོག་ཚུ་ནང་ལས་ཕར་འགྱོ་དགོཔ་ཐོན་ཏེ་འདུག། མཐུན་རྐྱེན་འདི་ནང་ལས་ཞབས་ཏོག་ཚུ་བྱིན་ནི་འགོ་བཙུགས་པའི་སྐབས་ང་བཅས་ལུ་སྟབས་བདེ་ནི་མས་ཟེར་མནོ་སྟེ་སེམས་དགའ་ཡི། ཨིན་རུང་ཟླཝ་གཉིས་དང་གསུམ་དེ་ཅིག་གི་རྒྱབ་ལས་མཐུན་རྐྱེན་འདི་སྒོ་བསྡམས་བཞག་ཡོདཔ་ལས་ད་རེས་ཟླཝ་ལྷགཔ་ཅིག་ཡར་སོ་ཡི། དེ་གིས་སྦེ་དབུ་ཟུར་རོང་གི་མི་སེར་དང་ཝམ་རོང་ཁ་ཐུག་འགྱོ་མི་ཚུ་ལུ་སྟབས་མ་བདེཝ་ཐོནམ་མས། ནཱ་ལུ་སོ་ནམ་བླུག་པར་འོང་ཡོད་རུང་ ཞབས་ཏོག་འདི་མེདཔ་ལས་ང་བཅས་བཟུམ་གྱི་མི་ཚུ་དབུགས་སྐམ་སྟེ་ལོག་འགྱོ་དགོ་པས། ད་ཨོ་མོ་སི་དཀའ་ངལ་ད་ཤེས་ནི་ཨེ་ཏེན་ད་རྐང་ལུང་མི་སེར་མ་ཚད་པར་ཁ་གླིང་གི་ མཐུན་རྐྱེན་འདི་གིས་རྐང་ལུང་གི་མི་སེར་ཚུ་གིས་མ་དོ་བར་ཁ་གླིང་གི་མི་སེར་ཚུ་ལུ་ཡང་ཕན་ཐོགསཔ་ཨིན། ཨིན་རུང་ད་རེས་ཞབས་ཏོག་ཚུ་མི་ཐོབ་དོ་ཡོདཔ་ལས་སྟབས་མ་བདེཝ་སྦོམ་ཐོནམ་མས། ཏེ་ས་སྣུམ་གྱི་ཞབས་ཏོག་ཚུ་ལེན་པར་བཀྲ་ཤིས་སྒང་ལུ་འགྱོ་དགོ་དོ་ཡོདཔ་ལས་འགྲོ་སོང་དངུལ་ཀྲམ་300དང་400དེ་རེ་ཐེབས་བཏང་དགོ་པས། 300་400བང་ག་སི་ཨུག་ཏུར་ད་ག་དོང་རང་ཟ་བ་བེ་ལ་ལ། རྐང་ལུང་ལུ་ཡོད་པའི་འབྲུག་ས་སྣུམ་ལས་འཛིན་གྱི་འགོ་འཛིན་དང་འཁྲིལཝ་ད་འཕྲུལ་ཆས་ཚུ་གཡོག་བཀོལ་མ་ཚུགས་པར་ཟླཝ་ལང་ཡི་ཟེར་ཨིནམ་ད་དེ་ཡང་འཕྲུལ་ཆས་འདི་རྒྱ་གར་གྱི་ས་སྣུམ་ལས་སྡེ་གིས་བཀྲམ་ཡོདཔ་ལས་ཉམས་བཅོས་འབད་ནི་གི་དོན་ལུ་རྒྱ་གར་གྱི་འཕྲུལ་རིག་པ་ཚུ་དགོ་པས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་འཕྲུལ་རིག་པ་ཚུ་ཤུལ་མའི་བདུན་ཕྲག་ནང་ལྷོད་ནི་སྦེ་ཡོདཔ་ལས་ས་སྣུམ་གྱི་ཞབས་ཏོག་ཚུ་ད་རེས་ཀྱི་ཟླཝ་མཇུག་ཁ་ལས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ས་སྣུམ་བླུགས་སའི་ཐོན་སྐྱེད་འདི་ནང་ས་སྣུམ་པེ་ཊོལ་དང་ཌི་ཟེལ་ལི་ཊར་21000་དེ་རེ་ཤོང་ཚུགས་དོ་ཡོདཔ་ཨིན་མས། མ་གཞི་ཐོན་སྐྱེད་འདི་རྐྱབ་ནི་གི་ལཱ་ཚུ་སྤྱི་ལོ་2019ལུ་འགོ་བཙུགས་ཡོད་རུང་ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་ལས་བརྟེན་ཕྱིས་སོཔ་ཨིན་མས། ཏེ་ཐོན་སྐྱེད་འདི་ནང་ལས་ཞབས་ཏོག་ཚུ་ཡང་དུས་ཅི་སྤྱི་ཟླ་གསུམ་པའི་ནང་ལས་བྱིན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞུང་གྲྭ་ཚང་གི་ལས་ཚོགས་སློབ་དཔོན་སྐུ་བགྲེས་འཆི་མེད་དེ་གཟའ་མིག་དམར་གྱི་དྲོ་པ་ཁམས་ཅིག་ཁར་ལུ་སྤུ་ན་ཁ་ལུ་ཡོད་མི་གི་རྒན་གཞུང་སྐྱིད་པའི་གི་གླིང་ལུ་སྦེ་དགོངས་པ་ཆོས་ཀྱི་དབྱིངས་སུ་ལུ་ཐིམ་སོཔ་ཨིན་མས། ཏེ་ཞིང་གཤེགས་ལས་ཚོགས་སློབ་དཔོན་དེ་ཉིནམ་གསུམ་གྱི་རིང་ལུ་ཐུགས་དམ་ནང་བཞུགས་ནུག། ཏེ་ཞིང་གཤེགས་སློབ་དཔོན་གྱིས་ལོ་ངོ་13་དེ་ཅིག་གི་རིང་ལུ་གཞུང་གྲྭ་ཚང་གི་དབྱངས་པའི་གི་སློབ་དཔོན་སྦེ་ཕྱག་ཞུ་ནུག། ཏེ་ད་རེས་འབད་བ་ཅིན་གོ་གནས་འདི་ལུ་ལས་ཚོགས་སློབ་དཔོན་ཟེར་ཞུཝ་ཨིན་མས། དབྱངས་པའི་སློབ་དཔོན་སྐུ་བགྲེས་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་སྐབས་དགུང་ལོ་69བཞེས་ནུག། ཏེ་དབང་འདུས་ཕོ་བྲང་རུ་སྦིས་ས་ལས་ཨིན་མི་ཞིང་གཤེགས་སློབ་དཔོན་གྱིས་དགུང་ལོ་7ལས་དགེ་སློང་ནང་འཛུལ་ཏེ་དགུང་ལོ་18ཚུན་ཚོད་དུས་མཆོད་འབུམ་སྡེ་བཏང་ནི་དང་ཆོ་ག་ཕྱག་ལེན་དེ་ལས་གཏོར་བཞེངས་དང་འཆམ་རྐྱབ་ནི་ཚུ་བརྩིས་ཏེ་གར་ཐིག་དབྱངས་གསུམ་ལུ་སྦྱང་བརྩོན་མཛད་གནང་ནུག། དེ་ལས་དགུང་ལོ་19བཞེས་པའི་སྐབས་རྟ་མགོ་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་དང་རྗེ་མཁན་ཁྲི་རབས་69པ་དགེ་འདུན་རིན་ཆེན་མཆོག་གི་སྐུ་མདུན་ལུ་བཅར་ཏེ་ལོ་ངོ་གསུམ་གྱི་རིང་གཞུང་རིག་གནས་ཀྱི་སློབ་སྦྱོང་དང་དབང་ལུང་ཁྲིད་གསུམ་ཚུ་ཞུ་ཡོདཔ་ཨིན་མས། ད་རུང་ཞིང་གཤེགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་ཁག་ཚུ་ནང་དབུ་འཛིན་སྦེ་ཡང་ཕྱག་ཞུ་ནུག། དེ་ལས་སྤྱི་ལོ་1999ལུ་སྐྱབས་རྗེ་རིན་པོ་ཆེ་གིས་ཞིང་གཤེགས་སློབ་དཔོན་འདི་དབང་འདུས་ཕོ་བྲང་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཏེ་དབྱངས་སློབ་སྐུ་བགྲེས་ཀྱིས་བླམ་གནས་བརྟན་སྦེ་ལོ་གསུམ་དེ་ཅིག་གི་རིང་ཕྱག་ཞུ་བའི་ཤུལ་སྤྱི་ལོ་2002ལུ་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་བསྐོ་བཞག་གནང་མི་དང་བསྟུན་སྤྱི་ལོ་2014ཚུན་ཚོད་ཕྱག་ཞུ་ཡོདཔ་ཨིན་མས། ཏེ་ཞིང་གཤེགས་དབྱངས་པའི་སློབ་དཔོན་གྱིས་སྐལ་བཟང་ཡིད་ཀྱི་དགའ་སྟོན་ཟེར་མི་ཀི་དེབ་ཅིག་ཡང་གསར་རྩོམ་གནང་ཡོདཔ་ལས་སློབ་གྲྭ་ཁག་ཚུ་ནང་ལས་ཕར་བཀྲམ་སྤེལ་འབད་ཡོདཔ་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ཀི་དེབ་དེ་ལས་བརྟེན་ཏེ་འབྲུག་པའི་ན་གཞོན་ཚུ་གིས་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱི་གང་དྲག་ཞུ་ནི་གི་དོན་ལས་ཀུན་སྤྱོད་དང་བརྩི་མཐོང་ཚུ་བསྐྱེད་ནི་ནང་ཕན་ཐོགས་ཐོགསཔ་འོང་ཟེར་ཨིན་མས། དེ་དང་གཅིག་ཁར་དབྱངས་སློབ་སྐུ་བགྲེས་ཀྱིས་དབང་འདུས་ཕོ་བྲང་ལུ་ཡོད་པའི་ཁྱུང་ལེགས་དགོན་པ་དང་ཁོ་ཐང་རིན་ཆེན་གླིང་བཤད་གྲྭ་ཚུ་བརྩིས་ཏེ་ལྷ་ཁང་དང་དགོན་སྡེ་མང་རབས་ཅིག་ར་གསར་བཙུགས་དང་ཉམས་གསོ་ཞུ་གནང་ནུག། ཏེ་གཞུང་གྲྭ་ཚང་དང་འཁྲིལཝ་ད་ཞིང་གཤེགས་སློབ་དཔོན་གྱི་སྐུ་གདུང་དེ་གཟའ་ཟླཝ་གི་ཚེ་ཞིང་གཤེགས་མཆོག་གི་གདན་ས་གཙོ་བོ་ཅིག་ཨིན་མི་ཁོ་ཐང་རིན་ཆེན་གླིང་བཤད་གྲྭ་ནང་གདན་འདྲེན་ཞུ་འོང་ཟེར་ཨིན་མས། ལས་ཚོགས་སློབ་དཔོན་སྐུ་བགྲེས་ཏེ་འཆི་མེད་དེ་དགོངས་པ་ཆོས་ཀྱི་དབྱིངས་སུ་ལུ་དེ་སྦེ་གཤེགས་ཏེ་ཡོད་ཟེར། ད་སློབ་དཔོན་འཆི་མེད་མཆོག་ད་ང་བཅས་ར་གཞུང་གྲྭ་ཚང་ལྟེ་བའི་ནང་ལུ་ཏེ་གནམ་མེད་ས་མེད་ཁག་ཆེ་བའི་གི་ཏེ་སྐྱེས་བུ་དམ་པ་ཅིག་སྦེ་བཞུགས་ཅི་ཟེར། དེ་གི་ནང་ལས་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ཁྱད་དུ་འཕགས་པའི་གི་ཕྱག་ལཱ་ལེ་ཤ་ཅིག་མཛད་དེ་ཡོད་ཟེར། ད་སློབ་དཔོན་ཁོ་ར་གི་ཞལ་བཞུགས་རིང་ག་ལུ་ང་བཅས་ར་ལེགས་སྒྱུར་གྱི་གནས་སྟངས་ཅིག་གུ་ཚུད་སྦེ་སྦེ་ཏེ་གྲྭ་ཚང་ནང་ལུ་ཏེ་ད་མི་སྟོབས་ཀྱི་གོང་འཕེལ་གྱི་ཡར་རྒྱས་དེ་ལས་ད་ང་བཅས་ར་རྒྱུ་དངོས་ཀྱི་ཁ་ཐུག་ལས་འབད་རུང་གསོག་འཇོག་དང་འཛིན་སྐྱོང་གི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་བཟོ་སྦེ་སྦེ་ཏེ་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་མི་གི་ཏེ་ལམ་ལུགས་འདི་ཚུ་ཡང་དེ་སྒང་ཏེ་སློབ་དཔོན་བུ་གིས་བཟོ་ཡོད་མི་འདི་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཞིང་གཤེགས་དབྱངས་པའི་སློབ་དཔོན་གྱི་པུར་སྦྱང་འདི་ཁོ་ཐང་རིན་ཆེན་གླིང་བཤད་གྲྭ་ནང་སྦེ་སྤྱི་ཟླ་འདི་གི་སྤྱི་ཚེས་28ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཕུན་ཚོགས་གླིང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་སྤ་རོ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། ཏེ་དེ་སྒང་གོལ་7དང་1སྦེ་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་ཤུལ་མའི་གི་རྩེད་འགྲན་ནང་ལུ་སྤ་རོ་ཨེཕ་སི་གིས་ཨར་ཊི་སི་ཨེཕ་སི་ལས་རྒྱལ་ཁ་ཐོབ་པ་ཅིན་ཐིམ་ཕུག་སི་ཊི་ཨེཕ་སི་གིས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་ཨིན་ཅི་མིན་ཅི་ར་རྒྱལ་ཁ་ཐོབ་དགོ་ནི་ཨིན་མས། ཏེ་ག་དེམ་ཅིག་སྦེ་ཐིམ་ཕུག་སི་ཊི་ཨེཕ་སི་གིས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་ཕམ་སོང་རུང་ཏེ་ཡང་ཅིན་འདྲ་འདྲ་འགྱོ་རུང་ད་རེས་ཀྱི་འགྲན་བསྡུར་ནང་ལས་སྤ་རོ་ཨེཕ་སི་གིས་སྦེ་རྒྱལ་ཁ་ཐོབ་ནི་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་གི་རྒྱབ་མི་ཚོགས་སྡེ་གིས་ཁྲིམས་ཀྱི་ཞབས་ཏོག་བྱིན་མི་དེ་ཚུ་ལུ་གཉེན་ཡ་བྲལ་གྱི་ཞབས་ཏོག་དེ་ཚུ་ཁྲིམས་ལུགས་དང་འཁྲིལ་ཏེ་སྦེ་བྱིན་དགོ་པའི་རྒྱབ་སྣོན་འབདཝ་ཨིན་མས། ཐིམ་ཕུག་ཚེས་བཅུ་ཉིནམ་དང་པའི་གི་ནང་ལུ་ཚེས་བཅུ་མཇལ་མི་ལྟ་བཤལཔ་དེ་ཚུ་རྩིས་ཏེ་སྦེ་མི་སྟོང་ཕྲག་ལས་བཅད་དེ་སྦེ་འཛོམས་ནུག། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་དང་གཟའ་སྐར་བཟང་ངན་དེ་ཚུ་ཞུ་གེ། ད་རིས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་8པའི་གི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་རྩིས་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་2དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་དེ་བཟུམ་སྦེ་ལེགས་པའི་གི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་དེ་ཚུ་ལེགས་ཤོམ་འབད་རུང་གཞན་མནའམ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁ་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ངན་སོང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནི་ཐོབ་དབང་དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་སེམས་བརྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་སེམས་བརྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་ ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་ནང་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པཱ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859ཁྲམ་ཨང་1/34ཅན་མ་ཆགས་མི་དང་ས་ཆ་ཨང་TOM6858ཁྲམ་ཨང་1/34ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10་རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་770000དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་ནང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་གྱི་སྐབས་ལུ་ལམ་སྟོན་པ་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་དེ་ལས་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་ཚུགས་མི་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་ཐི་སི་ཊར་ཟ་ཁང་ནང་ལུ་སྦེ་ཞབས་ཏོག་ཕུལ་འོང་ཟེར་མས། བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་17601591དང་77601591གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་21ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལུ་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ད་འདི་ནང་ལུ་ང་བཅས་ར་ཚོང་ལཱ་འབད་མི་དེ་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ལས་རིམ་ནང་ལུ་ཏེ་ང་བཅས་ར་བཅའ་མར་གཏོགས་པ་ཅིན་གནང་མི་འདི་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་གཞི་བཙུགས་འབད་མི་ཏེ་ཀུན་ལེགས་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་མོ་ར་གི་ཚོང་ལཱ་གི་སྐོར་ལས་མདོར་བསྡུས་ཅིག་ཏེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ས་འདི་མ་པ་ལས་ལག་ལེན་མ་འཐབ་པར་འབད་ཞིནམ་ལས་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་མོ་གི་ཁ་ཐུག་ལས་འདི་ནང་ལུ་ཏེ་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་དོ་ག་ག་ཅི་བཟུམ་ཅིག་ཨིན་ན་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ཏེ་ག་ཅི་བཟུམ་ཅིག་ཨིན་ན་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས། ད་ནཱ་གི་ཁ་ཐུག་ལས་བྷུ་ཊཱན་ཧའི་ཌྲོ་པོ་ནིཀསི་འདི་ལགས་འགོ་བཙུགས་ནི་ཨིན་ཟེར་སླབ་ད་ལུ་ག་དེ་སྦེ་མནོ་བསམ་ཅིག་ག་དེ་སྦེ་བཏང་སྦེ་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་འགོ་བཙུགས་ཡི། ལགས་ལགས། ཏེ་དང་པ་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གོ་སྐབས་བཟང་པོ་ཨ་ནི་བཟུམ་ཅིག་གནང་མི་འདི་ལུ་ལགས། དེ་ལས་ད་མ་པ་ཨ་ནི་བྷུ་ཊཱན་ཧའི་ཌྲོ་པོ་ནིཀསི་ཟེར་མི་འདི་ང་གིས་ཧེ་མ་ད་གནམ་ལོ་2001ནང་སྦེ་འགོ་བཙུགས་ཡི་ལགས། ཏེ་ད་ང་གི་ཀ་ཟིན་ཕོ་རྒནམ་ཅིག་སྦེ་ལགས། ཏེ་ཁོ་གིས་སླབ་དེ་བ་ཀུན་ལེགས་ཁྱོད་ཀྱིས་འབད་བ་ཅིན་འབད་ཚུགས་ནི་བཟུམ་ཅིག་འདུག་མས། རོགས་ཕར་སིང་ག་པོར་ལོ་ཕི་ལི་པིནསི་ནང་ལུ་ཕར་གནམ་མེད་ས་མེད་པོ་པུ་ལར་འགྱོ་ནུག། ཁྱོད་ཀྱིས་འབད་ཚུགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་ར་གིས་ད་པླམ་བིང་དང་ཨི་ལེག་ཊི་ཀལ་ལཱ་དང་ཨ་ནི་ཨ་ཙི་རེ་འགྱོ་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབད་ཚུགས་པ་ཅིན་ཁྱོད་འཇམ་ཏོང་ཏོ་སྦེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར། ཏེ་ཁོ་གིས་ཨ་ནི་བཟུམ་ཅིག་སླབ་ཐོན་ཞིནམ་ལས་ཏེ་ང་གིས་གུ་གཱལ་ནང་ལས་ཕར་སརཆ་འབད་ད་ཡི་ལགས། གནམ་ ས་མེད་གོ་སྐབས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནཱ་ལས་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ད་ཁྱོད་ར་གིས་ད་ཨ་ནི་བཟུམ་མའི་གི་གནས་སྟངས་ནང་ལས་ཕར་ད་གུ་གཱལ་ནང་ལས་ཕར་ད་འབད་འབདཝ་ད་ལུ་རྐྱངམ་ཅིག་ད་འདི་ནང་ལུ་ལེགས་ཤོམ་འདུག་ཟེར་མི་འདི་ད་མཁྱེན། དེ་ལས་ནཱ་ལས་ད་ལཱ་འབད་ནི་འདི་ཚུ་འགོ་བཙུགས་བཙུགསཔ་ཨིན་མས་པ། ད་ཨ་ནི་འབདཝ་ད་ལུ་ཕྲང་ཕྲང་ས་ར་ད་ཧའི་ཌྲོ་པོ་ནིཀ་ཟེརཝ་ད་ལུ་ད་ང་བཅས་ར་གི་ས་གུ་ལོ་ཐོག་བཏབ་དོ་བཟུམ་སྦེ་མེན་མས་པ་ལགས། ཚོད་བསྲེ་གི་འཛུགས་སྐྱོང་འབད་ནི་ཨིན་རུང་ས་གུ་འབད་ནི་བཟུམ་མེན་པས། ཏེ་ད་རིས་ག་ར་ད་ཁྱོད་ར་གིས་ད་ཧའི་ཌྲོ་པོ་ནིཀ་འདི་ཆུ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འབད་དགོཔ་སྦེ་འབདཝ་ད་ལུ་ཏེ་ནཱ་གིས་སྦྱོང་བརྡར་རེ་འབད་ཡི་ག་ལགས། ག་དེ་སྦེ། ལགས་སོ། མ་པ་ང་གིས་འདི་ཁར་འགོ་བཙུགསཔ་ད་ཏེ་ལཱ་ཁག་འདི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་འདི་ཁར་འདི་གནམ་མེད་ས་མེད་ཁྱད་ཆོས་ཅིག་མིན་འདུག་ཟེར་ཞུ་ནི་ལགས། ཁྱད་ཆོས་ཅིག་མེད། དེ་ལས་མི་མང་ཤོས་ཀྱིས་ར་ཏེ་ཧའི་ཌྲོ་པོ་ནིཀ་ག་ཅི་ཨིན་ན་མ་གོ་བའི་གི་དུས་ཅིག་ནང་སྡོད་ནུག་པ་ལགས་འདི་ཁར། ཏེ་ཨ་ནི་འབདཝ་ད་ཏེ་ཨ་ཙི་ལཱ་ཁག་རྐྱབ་ཅི། དེ་ལས་སྦྱོང་བརྡར་འདི་ཏེ་ཨ་ཙི་ལཱ་ཁག་རྐྱབ་ཅི་ཟེར་ཞུ་ནི་ལགས། འདི་ཁར་འདི་ཨ་ནི་རྟིང་བདའ་འདི་ར་ང་བཅས་ཀོ་བིཌ་19ཐོན་སྨོ་ལགས། ཏེ་ཕྱི་ཁར་འདི་འགྱོ་མ་ཚུགས་ཟེར་ཞུ་ནི་ལགས། དེ་ལས་ད་ཆུ་གི་ཐོག་ཁར་འབདཝ་ད་ཨ་ཙི་ཅིག་རིག་པ་གསརཔ་ཨིན་མས། གནས་སྐབས་གསརཔ་འབདཝ་ད་ཊེཀ་ནོ་ལོ་ཇི་གསརཔ་འབདཝ་ད་ལཱ་ཁག་འདི་ཤུགས་སྦེ་ར་རྐྱབ་ཅི་ཟེར་ཞུ་ནི་ལགས། དེ་སྦེ་ར་ང་གིས་ད་གུ་གཱལ་ནང་ལས་ཕར་ཏེ་ག་དེམ་ཅིག་ར་ཐོབ་པས། ཏེ་ཨ་ནི་དང་འཁྲིལ་འཁྲིལ་སྦེ་ང་གིས་བཟོ་ཡི་ར་མ་བཏུབ་བཟོ་ཡི་ར་མ་བཏུབ་སྦེ་ད་ང་བཅས་ཊའི་ཨེན་ཨེ་རོར་འབད་དེ་ར་ཏེ་ཨ་ནི་སྦེ་ཏེ་བཟོ་བཏུབ་བཟོ་མ་བཏུབ་མ་བཏུབ་ཟེར་ཟེར་ང་ཨ་ནི་སྦེ་ར་འབད་དེ་འབད་ཡི་ཟེར་ཞུ་ནི་ལགས། ཏེ་སྦྱོང་བརྡར་འབད་བ་ཅིན་འདི་ད་ང་གིས་ད་ངོ་མ་སྦེ་འདི་ཏེ་ཨིན་ཌི་ཡ་ནང་འགྱོ་མ་ཚུགས་ཟེར་ཞུ་ནི་ལགས། རོགས་ཕར་ཕེསི་བུཀ་ནང་རོགས་སར་བི་ཀཱས་ཟེར་ལགས། ཏེ་ཁོ་དང་གཅིག་ཁར་ཕྱད་སྦེ་ཁོ་གིས་རོགས་ཁོ་ར་ཡར་ཁྱིམ་ཐོག་ཁར་ཀོ་མར་ཤལ་ནང་མེན་པར་ཁོ་ཡར་ཁྱིམ་གྱི་ཐོག་ཁར་ཊེ་རེསི་ནང་སྦེ་སྦེ་ཨ་ཙི་ཨ་ནི་ཁོང་ར་བཟའ་ནི་གི་དེ་ལས་ཆུང་ཀུ་ཅིག་བཙུགས་ཏེ་སྡོད་ནུག་པ་ལགས་ཊེ་རེསི་ནང་། ཏེ་ད་ང་ལུ་སིསི་ཊེམ་གྱི་ཐད་ཁར་འདི་མ་གསུང་རུང་བཏུབ། སིསི་ཊེམ་འདི་ང་ར་གིས་བཟོ་ཚུགས་པས། ད་ང་ལུ་འདི་པི་ལེནཊ་འདི་ཚུ་ག་དེ་སྦེ་དགོཔ་ཨིན་ན་ཨ་ནི་ཅིག་སྟོན་གནང་ཟེར་ཏེ་ཁོ་གིས་ཝཊསི་ཨེཔ་གི་ཐོག་ཁར་སྦེ་ལྷབ་ཅི་ཟེར་ཞུ་ནི་ལགས། ད་འདི་ཅིག་དང་པ་ར་ཨ་ནི་དེ་ལས་ང་བཅས་ཀྱིས་གཙོ་བོ་ཧ་གོ་དགོཔ་འདི་ད་ལྟོ་ནཱ་གིས་སླབ་དོ་བཟུམ་སྦེ་ད་ང་བཅས་ར་བྷུ་ཊཱན་ཧའི་ཌྲོ་པོ་ནིཀ་ཟེར་མི་འདི་ར་ག་ཅི་བཟུམ་ཅིག་ཨིན་ན་ཧ་གོ་དགོ་པས་པ། དང་པ་ར་ཨ་ནི་ག་ཅི་བཟུམ་ཅིག་ག་དེ་སྦེ་ལཱ་འབད་དོ་ག་ཨ་ནི་ཅིག། ལགས། མ་པ་ད་ང་གིས་བྷུ་ཊཱན་ཧའི་ཌྲོ་པོ་ནིཀ་ཟེར་མི་འདི་མ་པ་གཞི་ངོ་མ་འདི་ར་ང་བྷུ་ཊཱན་འདི་ང་བཅས་རྒྱལ་ཁབ་ཨིན་སྨོ་ལགས། ཏེ་རྒྱལ་ཁབ་ལུ་ཕྱག་ཞུ་བའི་གི་ནམ་དུས་འབད་འབདཝ་ང་གིས་ཏེ་ང་བཅས་རྒྱལ་ཁབ་ཀྱི་མཚན་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི། ཏེ་ཧའི་ཌྲོ་པོ་ནིཀ་ཟེར་མི་མ་པ་ང་བཅས་ཚན་རིག་ཐོག་ཁར་འབད་བ་ཅིན་ཧའི་ཌྲོ་ཟེར་མི་འདི་ཆུ་ནང་ཨིན་མས་སྨོ་ལགས། པོ་ནིཀ་ཟེར་མི་འདི་ཏེ་ལཱ་གུ་ལགས་མས་ལེ་བར་གུ། ཏེ་ཆུ་གིས་སྦེ་ལཱ་འབད་མི་འདི་ཧའི་ཌྲོ་པོ་ནིཀ་ཟེར་ཨིན་མས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཁྱོད་ར་གིས་འདི་ནང་ལུ་ད་ཡོངས་འབྲེལ་གྱི་ཐོག་ལས་སྦེ་སྦྱོང་བརྡར་འདི་དེ་སྦེ་འབད་འབདཝ་ཨིན་མས་པ། ད་ཨ་ནི་འབདཝ་ད་ལུ་ག་དེ་ཚེ་ཚད་ཀྱི་རིང་ལུ་འབད་ཡི་ག། འདི་ནང་ལུ་ལེགས་ཤོམ་སྦེ་ར་ལྷབ་ཚུགས་ཅི་ག་ནཱ་གིས། དཀའཝ་འདི་གནམ་མེད་ས་མེད་ཅིག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ང་བཅས་ཀྱིས་བཟོ་ནི་བཅའ་ནི་འབད་བ་ཅིན་ད་ལྟོ་བཟོ་སྦེ་ནངས་པ་ར་ག་ཅི་ར་འབད་རུང་འབད་ཚུགས་ཡོད་སྨོ་ལགས། ད་ཚོད་བསྲེ་བཙུགས་ནི་འབད་བ་ཅིན་ད་རིས་བཙུགསཔ་ཅིག་ནངས་པ་ར་མི་བཏུབ་པས་ལགས། ཟླཝ་ཟླཝ་སྦེ་དགོ་མས་ལགས། ཨ་ནི་འབདཝ་ད་ལོ་གསུམ་བཞི་དེ་ཅིག་ཏེ་ཨ་ནི་སྦེ་ར་འགོར་སོ་ཡི་ཟེར་ཞུ་ནི་ལགས། ལཱ་ཁག་ཅིག་ཅིག་ཟེར་ཞུ་ནི། ད་ད་རིས་འབད་བའི་རྐྱེན་ལས་གནས་སྟངས་ཅིག་ག་དེ་སྦེ་འགྱོ་སྟེ་ཡོད་ལགས། ད་ཁྱོད་ར་གི་ད་ཧའི་ཌྲོ་པོ་ནིཀ་གི་ཏེ་ལཱ་འདི་ག་དེ་སྦེ་འགྱོ་དེས་ལགས་ད། ལགས། ད་ད་ལྟོ་ལྷོདཔ་ད་འདི་མ་པ་ཧེ་མ་ང་གིས་འགོ་བཙུགསཔ་ད་ག་དེ་སྦེ་མནོ་བསམ་བཏང་ཡི་ཨ་ནི་བཟུམ་སྦེ་ར་ཧ་ལམ་ཅིག་ལྷོད་ཅི་ཟེར་ཞུ་ནི་ལགས། ལགས། ད་འབདན་ད་འདི་ར་ཨ་ཙི་ལེགས་ཤོམ་འགྱོ་དོ་ཟེར་ཞུ་ནི། ད་ག་དེ་སྦེ་ཟེར་མི་འདི་འདི་ནང་ལུ་ཧའི་ཌྲོ་པོ་ནིཀ་ནང་ལུ་ད་རིས་ངོ་མ་ད་ག་ཅི་ག་ཅི་ར་བཙུགསཔ་སྨོ་ལགས། ད་ང་བཅས་ཀྱིས་ཨ་ནི་སྦེ་ད་ནཱ་ཏེ་ཡོངས་འབྲེལ་ནང་ལས་ཕར་ཏེ་སྟོན་མི་འབདཝ་ད་ལུ་འདི་ནང་ལུ་ཏེ་མང་ཤོས་ཅིག་ད་ང་བཅས་ཀྱིས་ད་ལེ་ཊསི་འདི་ཚུ་ར་མཐོངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ར་མཛད་དོ་ག། ག་དེ་ག་ཅི་བཟུམ་ཅིག་ར་འབད་དོ་ལགས། ཧེ་མ་ང་གིས་ཨ་ནི་ཧའི་ཌྲོ་པོ་ནིཀ་འགོ་བཙུགསཔ་ད་ལགས། ཏེ་ང་ར་གིས་ལཱ་འདི་འགོ་བཙུགསཔ་ད་འབདཝ་ད་ང་གིས་འདི་ཨེ་མ་ད་ཊོ་མེ་ཊོསི་འབད་ནི་ང་བཅས་ཀྱིས་སླབ་མི་ད་འབད་ང་བཅས་གནམ་མེད་ས་མེད་མ་ལང་མི་གི་དཀའ་ངལ་འདུག་རྒྱལ་ཁབ་ནང་། ཏེ་ཨ་ནི་ཚུ་བལྟ་དགོ་པས་ཟེར་ཏེ་ཨ་ནི་བཟུམ་ཅིག་མནོ་བསམ་བཏང་ཡི། དེ་སྦེ་དེ་འབད་རུང་ང་གིས་ཨ་ནི་ནི་ནི་རྐྱངམ་ཅིག་མ་བཞག་ང་གིས་ག་ར་བཙུགས་ད་ཡི་ལགས། ཨེ་མ་དེ་ལས་ང་བཅས་ར་གི་ལམ་འབདན་ད་སྲནམ་ཅུམ་རྒུན་ག་ཅི་ཡང་བཙུགས་ཏེ་ག་ར་སྐྱེ་བཏུབ་པས་ལགས། ལགས། སྐྱེ་བཏུབ་པས། ཏེ་སྐྱེ་བཏུབ་པའི་མཐའ་མ་ལུ་ཏེ་ང་གིས་ད་ཨ་ནི་སྦེ་མནོ་བསམ་བཏང་སྦེ་ང་བཅས་མར་ཀེཊ་གི་ལེགས་ཤོམ་སྦེ་བལྟ་བ་ཅིན་འདི་ད་ཨེ་མ་དང་ཊོ་མེ་ཊོ་འདི་ང་བཅས་མར་ལས་རྒྱ་གར་རྒྱལ་ཁབ་ནང་ལས་ག་དེམ་ཅིག་འབག་འོངམ་མས་ནང་འདྲེན་འཐབ་མས་པ་ལགས། ད་ཨ་ནི་ནང་མར་ཀེཊ་ཐོབ་ཚུགས་པར་ཨ་ཙི་ལཱ་ཁག་རྐྱབ་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལས་ཅིག་ཡང་ང་བཅས་ར་གི་ད་འཚོ་བ་གནས་སྟངས་ད་བཞེས་ནི་གི་བཞེས་སྒོ་འབད་དེ་འབད་རུང་ཡང་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་ད་མང་ཤོས་ར་ང་བཅས་ར་གི་ཧེམ་ལགས། གི་རིནསི་འདི་ཚུ་བཞེས་ནི་གི་ཨ་ནི་ཅིག་འདུག་པ་ལགས། ཏེ་ཨ་ནི་འབད་དེ་ད་ང་བཅས་ར་ལེ་ཊསི་མངམ་སྦེ་ལེ་ཊསི་མངམ་སྦེ་བཙུགས་ཏེ་ལེ་ཊསི་ནང་ཨ་ཙི་ཅིག་ང་བཅས་ར་གི་ཨེ་ཛི་འདྲཝ་རེ་ཨ་ནི་བཟུམ་བཟོ་སྦེ་ཏེ་བོལ་སྦེ་བཙོང་ད་གེ་ཟེར། ཏེ་ཨ་ནི་སྦེ་ད་ལྟོ་ལགས་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ག་དེ་སྦེ་འགྱོ་དེས་ལགས། ད་ལེ་ཊསི་འདི་ཚུ་མཁོ་མངགས་འབད་མི་སྨོ་ལགས། ག་དེ་སྦེ་ཐོན་མས་ག། ད་འདི་ནང་ལུ་ཡང་བཙོང་མ་ཚུགས་པའི་གི་གནས་སྟངས་རེ་འདུག་ག། ཡང་ལང་མ་ཚུགས་པའི་གི་གནས་སྟངས་རེ་འདུག་ག། འགོ་བཙུགསཔ་ད་ག་དེ་སྦེ་དེས་ག། ད་རིས་གནས་སྟངས་ག་དེ་སྦེ་འགྱོ་ཡི་ག། འདི་ཚུ་གི་ལོ་རྒྱུས་ཅིག་སླབ་གནང་པ་ཅིན། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་ བགོ་བཤའ་འདི་ཡང་འགྱོ་ཡི་ལགས། ཧོ་ཊེལསི་ནང་ལུ་བགོ་བཤའ་འདི་འགྱོ་ཡི། དེ་ལས་ང་བཅས་ད་མ་ཤི་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ། དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་ཁོང་ཨ་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཨ་ནཱ་བཙུགས། རང་གི་དུས་ཚོད་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་འཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་ཁོང་ཨ་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་སོ་སའི་ཊི་གིས་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར། ད་མི་དགོ་པས། ད་མ་ཨ་ཝ་ཤ་ཕོ་ནོ་སྐེམ་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ། དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཝའི་ཁྱོད་ལཱ་འབད་འབད་ལོ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་པའི་ལཱ་འབདཝ་མས། ག་ལས་ཅིག་གིས་ཅིག་ཁྱིམ་ནང་འབག་ནི་མེད། ཏེ་ལོ་བཞི་ལྔ་ང་ལུས་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རེས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རེས་ཏེ་འབད་བའི་སྒང་ལས་ད་ལེ་ཊུསི་འདི་ཏེ་ལེ་ཊསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རེས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་མའི་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་ལུ་གིས་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། དེ་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་འདི་གིས་རྐྱངམ་ཅིག་ལུས་ཅི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་མེདཔ་འགྱོ་ཞིནམ་ལས་དེ་ལས་ཁེབ་ས་ཐེབས་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་བཙུགས་ཡི་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ན་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀང་ཚུར་ལས་བཀང་ཕར་ལས་བཀང་ཚུར་ལས་བཀང་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ། དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱོད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་པུ་ལ་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་ཅི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡར་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་བཅུག་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་འཛོལ་མས། ཆ་རོགས་འདི་གནང་ཡི་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུཝ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གིས་འདི་རོགས་ཏི་རུ་ཡོད་ནི་འདི་གིས་ག་ཅི་གུ་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ཏེ་ད་ཨེ་གི་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ཟླ་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ཟླ་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱརཊ་ཨཔ་དང་སོ་སོ་བི་ཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ཏེ་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ཏེ་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱོད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱོད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གིས་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱོད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་ཚུན་ཚོད་ག་དེམ་ཅིག་དགོ་ནི་འདུག་ཟེར། ཨ་ནི་བཟུམ་ཅིག་ཚུན་ཚོད་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་དུས་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་རྐྱངམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་རེ་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ། ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཡོད་ལགས་མ་པ། ཏེ་ད་རེས་ནཱ་འགོ་བཙུགས་ཅི་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་དེ་ཅིག་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁམས་ཨ་ནེམ་ཅིག་ཁར་ལུ་དུས་ཚོད་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ད། ད་གཞུང་གི་ཧོང་ཏོ་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་དེ་འབད་རུང་ཨ་ད་མ་ཨ་ནི་མི་འདི་ལཱ་ལེགས་ཤོམ་མི་འབད་དོ་ཟེར། ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མི་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ལགས་སོ་ལགས་སོ། ད་ད་རིས་འདི་ནང་ལུ་ད་ཁྱོད་ར་གི་ཧའི་ཌོ་པོ་ནིཀསི་ནང་ལུ་ད་འགོ་བཙུགས་པའི་འབདཝ་ད་ལུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས་སོ། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་ཚུད་སོང་ཡི། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུགསཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། ད་འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་བ་འཛོལ་སྟེ་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གི་ཧའི་ཌོ་པོ་ནིཀསི་ནང་ལུ་ད་རིས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སྐུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28ཡོད་ལགས། ལགས། ཌེ་སི་མཱལ་28ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནང་ང་བཅས་ཀྱི་སི་ལོཔ་ཨིན་འདི་གིས་ལགས། ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་1000ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས་ཤིང་། ལགས་ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པས་ཅིག། ཏེ་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌོ་པོ་ནིཀསི་གི་སྐོར་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་བཟུམ་ར་ཏེ་སླབ་ནི་འདུག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག། ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་ཅིག་གསུང་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་འབད་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེད་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་བསྐྱེད་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས། ཁོ། ད་ད་རིས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་འབད་དེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ཡང་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རིས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་འགྱོཝ་མས་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGS གི་ལོན་སྨོ་ལགས། NCGS ནང་ང་གིས་6 མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ལྟོ་མར་ལས་ད་ང་བཅས་ཀྱི་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་4་ལེགསི་གིས་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོག་དེ་ནང་ང་གིས་12, 14་ལེགསི་དེ་ཅིག་བཙུགས་ཡི། ཨ་ནི་ནང་ཁོང་གིས་3་ལེགསི་ལས་བརྒལ་མ་གནང་ཟེར་ཞུ་ནི། ཨ་ནི་གིས་འདི་ཨ་ཕ་རྐྱབ་ཚུ་རྐྱབ་ཨ་ནི་སྦེ་ར་བཟོ་འགྱོཝ་མས་ཟེར་ཞུ་ནི། གནམ་མེད་ས་མེད། དེ་ལས་ཨ་ནི་གིས་ང་བཅས་ར་གི་ཨིན་ཝེསཊ་མེནཊ་ཡང་འབད་མི་ཚུགས་པས། ལོག་སྟེ་ཁོང་གིས་ལོན་ཡང་བཏབ་ཚུགས་པས། གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ད་ད་ལྟོ་ང་གིས་དཀའཝ་སྤྱད་དེ་ར་ལཱ་འབད་དེ་བུ་ལོན་ཡང་ཨ་ཙི་ཆགས་ཡི་ཟེར་ཞུ་ནི་ལགས། ཏེ་ཕར་ལས་བསྐྱི་ཚུར་ལས་བསྐྱི་སྦེ་ལཱ་འབད་དགོཔ་ཐོན་ཅི་ཟེར་ཞུ་ནི། དེ་ལས་ད་ད་ལྟོ་གི་ནང་ལྷོདཔ་ད་འདི་འབདན་ང་བཅས་ཀོ་མར་ཤལ་ལེ་ཝེལ་ནང་སྦོམ་སྦེ་འགྱོཝ་ད་འབདན་ཨ་ནི་ག་ཡང་དོ་རུང་ཏེ་ང་གིས་པྲོ་པོ་ཟལ་འདྲཝ་མ་འདྲཝ་ག་ཏེ་ཚུ་བལྟ་ཡི་ཟེར་ཞུ་ནི་ལགས། ག་གིས་ངོས་ལེན་མ་གནང་ཟེར་ཞུ་ནི། མང་ཤོས་ཅིག་གིས་ར་རི་ཇེཀ་ཤཱན་རྐྱབ་ཅི་ལགས། འདི་ད་སཱས་ཊེ་ནེ་བཱལ་ཕར་མིང་ཅིག་མེན་པས། པྲོ་ཕི་ཊེ་བཱལ་ཕར་མིང་ཅིག་མེན་པས། གནམ་མེད་ས་མེད་ཨིན་ཝེསཊ་མེནཊ་འགྱོཝ་མས། ཨ་ནི་བཟུམ་འདི་ང་བཅས་བྱིན་མི་ཚུགས་ཟེར་ཏེ་མང་ཤོས་ཅིག་གིས་ཨ་ནི་རི་ཇེཀ་ཤཱན་རྐྱབ་ཅི་ཟེར་ཞུ་ནི། ཏེ་དེ་སྦེ་དེ་འབད་རུང་ཡང་ང་བཅས་ར་གི་Department of Agriculture གིས་སྨོ་ལགས། ཏེ་ང་གིས་ཡར་ཨིན་ཝེསཊ་མེནཊ་འབད་བ་ཅིན་almost 50་ལེགསི་དེ་ཅིག་འགྱོ་ཡི། ཏེ་ཁོང་གིས་ནཱ་ལས་འབད་བ་ཅིན་ང་ལུ་1་མི་ལི་ཡོན་དེ་ཅིག་གི་ཆ་རོགས་གནང་ཡི་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་མའི་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་རུང་ག་ཅི་བཟུམ་ཅིག་འབད་དགོཔ་འདུག། ད་ཨ་ནི་བཟུམ་འགོ་བཙུགས་མ་དངུལ་འདི་དགོཔ་ཐོན། དེ་འབདཝ་ད་མ་དངུལ་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཡང་ཚོང་ལམ་ཡང་ལེགས་ཤོམ་སྦེ་འབད་མ་ཚུགས། མ་དངུལ་འདི་བཟོ་འབད་བའི་སྒང་ལས་དཀའ་ངལ་འདི་འདི་ནང་ལུ་སྦོམ་ཤོས་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོང་ལཱ་འགོ་བཙུགས་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ག་ཅི་ག་དེ་སྦེ་འབད་བ་ཅིན་དྲག་ནི་བཟུམ་ཅིག་ཚོརཝ་མས། ད་ང་གིས་འབད་བ་ཅིན་འདི་ད་སྐྱིན་འགྲུལ་གནང་མི་འདི་ཚུ་གིས་ཨ་ཙི་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ཅི་སྨོ་ཟེར་ཞུ་བ་ཅིན་ད་ད་རོགས་བདེན་ཤོས་ར་རོགས་པྲོ་ཇེཀཊ་པྲོ་པོ་ཟལ་བཙུགས་མི་འདི་ལཱ་འབད་ནི་ཏེ་ཨ་ནི་བཟུམ་ཅིག་བཟོ་ནི་ཨ་ནི་བཟུམ་ཅིག་བཟོ་ནི་ཟེར་སྨོ་ཤིག། ཁེབ་ས་སྦེ་ཨ་ནི་བཟོ་ནི་རྒྱལ་ཁབ་ལུ་ཨ་ནི་བཟུམ་ཅིག་འབད་ཚུགས་ནི་གཡོག་གོ་སྐབས་ཨ་ནི་བཟུམ་ཅིག་བྱིན་ཚུགས་པས་ཟེར་རོགས་ཨོལ་རེ་ཌི་རོགས་ཁོང་ར་པི་ལེན་དང་འཁྲིལ་ཏེ་ཡོདཔ་ད་སྨོ་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་གྱི་འདི་བརྒྱ་ཆ་15 10ནང་སྦེ་མེན་པར་ཨ་ཙི་ཅིག་80 90དེ་ཅིག་གནང་ཚུགས་པ་ཅིན་ཏེ་ང་བཅས་མནོ་མི་འདི་ལེགས་ཤོམ་སྦེ་འབད་ཚུགས་པའི་སེཊ་ཨཔ་འབད་ཚུགས་ནི་མས་པ་ལགས། ཏེ་ཏི་རུ་ཨ་ཙི་ཅིག་འབད་མི་གིས་ཕར་ཚུར་ཚུར་ཚུར་སྦེ་ཡར་འགྱོ་ཞིནམ་ལས་དེ་ལས་ཕར་ལས་ཁེབ་ས་འགྱོ་བ་ཐོན་མ་ཚུགསཔ་སྦེ་འབད་ཞིནམ་ལས་དེ་ལས་ལོན་གྱི་པྲེ་ཤར་ཡང་གནམ་མེད་ས་མེད་འོང་། རང་གི་ལཱ་ཡང་འགྱོ་མ་བཏུབ་ས་ལོན་གྱི་པྲེ་ཤར་ཡང་འོང་། ལཱ་ཡང་འགྱོ་མ་བཏུབ། དེ་ལས་ཕེ་མི་ལི་ཅིག་ཁར་དེ་ལས་ལེགས་ཤོམ་མ་འགྱོ་འབད་ཞིནམ་ལས་དེ་ལས་ཟེར་ར་ཨ་ནཱ་ལུ་ཏེ་མི་ཆོས་ར་ཨ་ནཱ་ཆོས་མས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ག་གིས་ཆ་རོགས་མཛད་མི་མཛད་ཚུགས་མི་གི་ཨ་ནི་ལས་སྡེ་ག་གིས་འབད་དེ་འབད་རུང་ཡང་ཏེ་ཁོང་གིས་ཏེ་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་ར་བཞེས་དགོཔ་ཅིག་འདུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ཡོདཔ་ད་རོགས་ཀྱི་ཐད་ཁར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ད་ཅི་ད་ད་རེས་འབད་བ་ཅིན་ནཱ་གི་ཁ་ཐུག་ལས་ད་ལེ་ཊེསཊ་ཙམ་ཅིག་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་དོ་རུང་ར་ཏེ་རྒྱ་སྐྱེད་འབད་ནི་གི་ཏེ་དེ་ནང་ལུ་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་འབད་ནི། ད་མ་པ་ད་ལྟོ་ད་ང་བཅས་ཀྱི་ལེ་ཊསི་ཚུ་འདི་སྨོ་ལགས། ལེ་ཊསི་གི་ནང་ན་ས་ལཌ་བོལ་བཟོ་སྟེ་ས་ལཌ་བོལ་ནང་ང་བཅས་ག་ཅི་ར་དགོ་པས་ཟེར་ད་ཧརབསི་འདི་ཚུ་དགོ་པས། ད་ཧརབསི་འབད་བ་ཅིན་ད་ཧརབསི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལས་ཨ་ནི་ཧརབསི་ཌ་རའི་ཧརབསི་ཨིན་མས་སྨོ་ལགས། ཕྱི་རྒྱལ་ཁབ་ནང་ལས་པེ་ཀེ་ཇིང་ག་ར་ཨ་ནི་གིས་རྐྱབ་སྟེ་འདུག་ལགས། ཏེ་ཧརབསི་བཙུགས་པ་ཅིན་ཏེ་ཨ་ནི་ལེགས་ཤོམ་འོང་ནི་བཟུམ་སྦེ་ང་ར་གིས་ཚོར་ཡི་ཟེར་ཞུ་ནི། ཏེ་མ་འོངས་པ་ལུ་ད་རང་གིས་འབད་ཚུགསཔ་བཟུམ་ཨ་ནི་འབད་ཚུགས་པ་ཅིན་འདི་ད་ཨ་ཙི་ཅིག་ཧརབསི་བཙུགས་ནི་གི་ས་གོ་སོ་སོ་ཅིག་ནང་ལུ་ཧརབསི་བཙུགས་ནི་གི་འཆར་གཞི་ཅིག་ཡང་བརྩམས་ཏེ་ཡོད་ཟེར་ཞུ་ནི། དེ་ལས་ད་ཅི་འདི་ད་ང་ར་གི་ལཱ་ད་ལྟོ་ཚུན་ཚོད་ཨ་ནི་བཟུམ་ཅིག་འབད་བའི་གི་ད་ཨ་ཙི་ཅིག་ཉམས་མྱོང་ཡོད་མི་འདི་ཨ་ཙི་ཅིག་ཊེ་ནིང་སེན་ཊར་ཆུང་ཀུ་ཅིག་ཡང་བཟོ་སྦེ་ད་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་སྨོ་ལགས་ན་གཞོན་འདི་ཚུ་ལུ་སྟོན་བྱིན་ནི་གི་ཏེ་རེ་བ་ཡང་ཡོད་ཟེར་ཞུ་ནི་ལགས། ལགས། ད་ད་རེས་ཧའི་ཌྲོ་པོ་ནིཀསི་ཟེརཝ་ད་ལུ་འདི་ད་ལྟོ་འབད་བ་ཅིན་ལེ་ཊསི་ཙམ་ཅིག་བཙུགསཔ་ཨིན་མས། ད་ཆུ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་དེ་སྦེ་ལེགས་ཤོམ་སྦེ་ར་སྐྱེ་སྟེ་གིས་སྦེ་འདུག། གཞན་ང་བཅས་ར་ཏེ་ཚོད་བསྲེ་གི་རིགས་ཨེ་མ་འདྲཝ་དེ་ལས་ལམ་འབྲས་དང་ཟཝ་འདྲཝ་འདི་ཚུ་ཡང་ལེགས་ཤོམ་སྦེ་ར་སྐྱེ་བཏུབ་ག་ལགས། ག་དེ་སྦེ་འདུག་ལགས། ཨ་ནི་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེཝ་མས་ལགས་སྐྱེ་ནི་འདི། དེ་སྦེ་ད་ང་བཅས་ཀྱིས་གཙོ་བོ་ར་མར་ཀེཊ་ནང་ང་བཅས་ཀྱིས་འབད་ཚུགསཔ་སྦེ་བཏང་པ་ཅིན་ལགས་མར་ཀེཊ་ལུ་ག་ཅི་ལོ་རོགས་ལུ་བྱིན་ཚུགས་པ་ཅིན་ཨ་ཙི་ལངམ་སྦེ་ར་དགོ་པས་པ་ལགས། ད་ལྟོ་ང་བཅས་གཙོ་བོ་ར་མར་ཀེཊ་གི་པོརོབ་ལེམ་ཐོན་མི་འདི་ད་རོགས་ཕར་ཊི་པར་ལྔ་དྲུག་དེ་ཅིག་དགོ་ནི་ནང་ང་བཅས་བོ་ལེ་རོ་གང་ཅིག་ཐོན་པ་ཅིན་རོགས་ནུ་མི་ག་ཡང་མིན་འདུག་པ། ད་ཁྱེད་ཨ་ཙི་ཙམ་ཅིག་མེན་ཨ་ཙི་མངམ་དགོ་ནི་ཟེར། ད་ང་བཅས་ཀྱིས་ཨ་ནི་བོ་ལེ་རོ་གཅིག་གི་ཚབ་མ་ཊི་པར་ལྔ་དྲུག་རེ་ཅིག་འབད་བ་ཅིན་ཏེ་ནུ་མི་གནམ་མེད་ས་མེད་ཐོན་འོང་ཟེར་ཞུ་ནི། གཙོ་བོ་ར་ང་བཅས་བིཛ་ནེསི་ག་ཅི་འབད་དེ་འབད་རུང་བོ་ལུམ་དང་འཁྲིལ་ཏེ་ར་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ནཱ་གིས་ད་ང་བཅས་ར་ཧའི་ཌྲོ་པོ་ནིཀསི་ནང་ལུ་ནཱ་མཁས་མཆོག་བཟུམ་ཅིག་སྦེ་ད་འདི་ནང་ལུ་ནཱ་གི་ཁ་ཐུག་ལས་ལེགས་ཤོམ་སྦེ་ད་ལཱ་ག་ཅི་འབད་རུང་ལེགས་ཤོམ་སྦེ་འབད་ཚུགས་པ་ལས་བརྟེན་ཏེ་གིས་སྦེ་ད་གཞན་མི་ད་ང་བཅས་ར་གི་ལས་སྡེ་ནང་ལས་ཕར་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་འདྲ་སློབ་གྲྭ་ནང་ལས་ཕར་འདྲཝ་འབད་རུང་འདི་ཚུ་ད་ཡོན་ཏན་ལྷབ་ནི་གི་དོན་ལས་ནཱ་ལུ་དྲི་བ་རེ་བཀོད་མི་རེ་འོང་མས་ག་ལགས། ག་དེ་སྦེ་འདི་ཚུ་ཁོང་འབད་ས་ཡང་འགྱོ་འདི་ཚུ་ཡང་བསྟན་ནི་ཡོད་ག་ལགས། ག་དེ་སྦེ་ཅིག་ཡོད་ལགས། ལགས་ལགས། སློབ་གྲྭ་ནང་ལས་ཕར་འབདན་ང་གིས་འགྱོ་ཡི་ལགས་ཧེ་མ། སློབ་གྲྭ་ཁོང་ཁ་དག་པ་ཅིག་ནང་ར་འགྱོ་སྦེ་ང་ར་གིས་ཨ་ནི་པི་རེ་ཛེན་ཊེ་ཤཱན་ཆུང་ཀུ་ཅིག་བཟོ་སྦེ་ཏེ་ཡང་ང་གིས་འབད་ས་གནས་སྐབས་ཨ་ནི་བཟུམ་ཅིག་ད་ད་ལྟོ་ང་གིས་ཨ་ནི་བཟུམ་ཅིག་རོགས་བཟུམ་སྦེ་གནམ་མེད་ས་མེད་འབད་མ་ཚུགས་ཏེ་ང་ར་གིས་མནོ་མནོ་ས་འདི་འགྱོ་བཏུབ་དོ། ད་ཨ་ནཱ་ལས་ད་རང་གི་ཨ་ལུ་འདི་ཚུ་ལུ་ཡོན་ཏན་སྤེལ་དགོ་ཟེར་ཏེ་ཤེས་ཤེསཔ་མཐོང་མཐོངམ་ཅིག་ང་པི་རེ་ཛེན་ཊེ་ཤཱན་ཆུང་ཀུ་ཅིག་བཟོ་སྦེ་ཏེ་ཨ་ནི་སྦེ་དག་པ་ཅིག་ལུ་འགྱོ་ཡི་ཟེར་ཞུ་ནི། དེ་ལས་རི་ཧེ་བི་ལི་ཊེ་ཤཱན་ནང་ལས་ཕར་ཡང་འགྱོ་ཡི་ཟེར་ཞུ་ནི་ལགས། ད་ལགས་ལགས། ནཱ་དེ་ལས་ཨི་ཝན་ང་བཅས་ཀྱི་རི་ནིའུ་གི་ཁོང་ཨམ་སྲུ་གུ་རུབ་འདི་ཚུ་གིས་འབད་ས་ཡང་ང་ཨ་ནི་སྦེ་བཅར་ཡི་ཟེར་ཞུ་ནི་ལགས། ད་སྤྱིར་བཏང་གི་དྲི་བ་ཅིག་དྲི་དགོ་པས། ད་ང་བཅས་ར་གི་ཚོང་ལཱ་འགོ་བཙུགས་མི་འདི་ཚུ་ག་ར་གི་དོན་ལས་ཏེ་དྲི་བ་ཅིག་ཏེ་ད་རིས་ནཱ་ཚོང་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཚོང་ལཱ་འདི་འགོ་བཙུགས། དེ་ལས་འདི་ནང་ལུ་ཐོན་ཁུངས་ཨ་ཙི་རེ་ཐོན་ཏེ་གིས་སྦེ་དེ་སྦེ་ཞུ་རུང་ད་ངོ་མ་འདི་ནང་ལུ་དཀའ་ངལ་མང་ཤོས་ཅིག་ག་ཅི་ནང་ཐོནམ་སྨོ་ཟེར་བ་ཅིན་ད་ང་བཅས་ར་བཙོང་ས་གི་ས་གོ་འདི་ར་ཨིན་མས་པ། འདི་ཚུ་བཙོང་ས་གི་ས་གོ་འདི་ཚུ་ལེགས་ཤོམ་མེད་པའི་སྒང་ལས་བཙོང་ས་གི་ས་གོ་ཟེརཝ་ད་ལུ་ད་ང་བཅས་ར་གི་ཉོ་མི་འདི་ཚུ་ཡང་ཏེ་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ནང་ལུ་ཚོང་ག་ཅི་འབད་དེ་སྦེ་ཞུ་རུང་འདི་ནང་ལུ་ཐོནམ་ཨིན་པས། ད་རིས་ནཱ་གིས་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག། གཞན་སྤྱིར་བཏང་ད་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་ཨ་ནི་བཟུམ་མའི་གི་ཚོང་ལམ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་མཛད་དེ་གིས་སྦེ་མཛད་དགོཔ་འདི་ཚུ་ཡང་ག་ཅི་བཟུམ་ཅིག་ར་གཟིགསཔ་མས་ག་ཟེར་མི་ཅིག། མ་པ་ཨ་ནི་ཚོང་རྐྱབ་མི་གི་མི་ལུ་ར་རག་ལས་པས་ཟེར་ཞུ་ནི་ལགས། ད་ཚོང་འགོ་མ་བཙུགས་ལས་ཧེ་མ་ར་མར་ཀེཊ་ནང་ལེགས་ཤོམ་སྦེ་བལྟ་སྦེ་སྨོ་ལགས། ང་བཅས་ར་མི་ལུ་ག་ཅི་དགོ་པས་ག། འབྲུག་རྒྱལ་ཁབ་ལུ་ད་ཌི་མཱནཌ་ག་ཅི་ག་ཨ་ནི་བལྟ་སྦེ་འགོ་བཙུགས་པ་ཅིན་དྲག་པས་ཟེར་ཞུ་ནི་འགོ་དང་པ། ཏེ་གཉིས་པ་ཟེརཝ་ད་ཨ་ནི་མ་བལྟ་སྟེ་ད་རང་གི་ད་སྤྲོ་བ་དང་འཁྲིལ་ཏེ་འགྱོ་བ་ཅིན་ད་ཤུལ་ལས་པྲོ་ཌག་ཤཱན་ཐོན་ཞིནམ་ལས་ད་རང་གིས་ཨ་ནི་པྲོ་ཌག་འདི་ག་དེ་སྦེ་འགྱུར་བ་བཟོ་སྦེ་མི་ལུ་ག་དེ་སྦེ་གོ་བ་སྤྲོད་སྦེ་ག་དེ་སྦེ་ཕར་ལུ་བཙོང་ནི་ན་ཨ་ནི་ཅིག་གནས་སྐབས་ཨ་ཙི་མ་འདྲཝ་ཅིག་བལྟ་བ་ཅིན་འདི་བཙོང་མ་ཚུགས་པའི་དཔེ་འདི་ང་གིས་མ་མཐོང་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ནཱ་ལུ་ཏེ་ད་རིས་ཏེ་ཨ་ནི་བཟུམ་མའི་གི་ཏེ་ཚོང་ལཱ་འདི་ཚུ་ནཱ་གི་ཁ་ཐུག་ལས་ཏེ་ཧའི་ཌྲོ་པོ་ནིཀསི་འདི་འགོ་བཙུགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་ཁོང་གི་བསམ་འཆར་རེ་ག་དེ་སྦེ་བཤད་ནི་འདུག་ག། ཏེ་ཡར་ཧའི་ཌྲོ་པོ་ནིཀསི་ནང་ལུ་འོང་ཁོང་གིས་ད་ཁྱོད་ར་གིས་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ཡང་མ་པ་གནམ་མེད་ས་མེད་ལེགས་ཤོམ་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་མི་སེར་སྤྱིར་བཏང་མི་སེར་གྱི་བསམ་འཆར་རེ་ག་དེ་སྦེ་བཀོད་དེ་འདུག་ག། ནཱ་ལས་ཕར་ཏེ་ང་བཅས་ར་གི་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་རང་གི་ལཱ་འདི་ཚུ་ག་ཅི་ར་འབད་དེ་འབད་ཞུ་རུང་ཏེ་འདི་ནང་ལུ་གཙོ་སེམས་འདི་ཚུ་ཏེ་ང་བཅས་ར་གིས་འདི་ནང་ལུ་ཐ་དམ་ཚིག་ལེགས་ཤོམ་སྦེ་བསྐྱེད། ཏེ་འདི་ནང་ལུ་སེམས་མནོ་བསམ་ལེགས་ཤོམ་སྦེ་བཏང་སྟེ་གིས་སྦེ་ལཱ་འབད་བ་ཅིན་འབད་མ་ཚུགསཔ་ཅིག་མེདཔ་བཟུམ་ཚོརཝ་ཨིན་མས་ལགས། ཏེ་ད་རིས་ནཱ་གིས་ལཱ་འབད་མི་གུ་བལྟ་སྦེ་འབདཝ་ད་ལུ་ཏེ་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག། ལགས་ལགས། མ་པ་ང་གིས་ཡར་ལུ་འདི་ཕཱརམ་ནང་འདི་ག་ར་ལུ་ག་བྱོནམ་ཅིག་ང་ནང་ན་བྱོན་ནང་ན་བྱོན་ཟེར་ང་གིས་གིརིན་ཧའུསི་ནང་ན་ར་བཙུགས་སྦེ་ར་སྟོན་དོ་ལགས། ལགས། ད་ང་བཅས་ལཱ་འབད་ཐངས་འདི་ཨ་ནི་སྦེ་ཨིན་མས་ལགས། ཏེ་ང་བཅས་ཨ་ནི་སྦེ་བཙུགས་དོ་ཨ་ནི་སྦེ་བཙུགས་དོ་ཨ་ནི་བཏུབ་པས་ཨ་ནི་སྦེ་ཨིན་མས་ཟེར། ཏེ་ང་གིས་ད་ཡར་ལུ་བྱོན་མི་བྱོན་ཟེར་ག་ར་ལུ་ང་གིས་ཨ་ནི་སྦེ་ཞུ་དོ། ད་ལོག་ང་བཅས་ཀྱིས་ཡར་ལས་སྒོ་ཁ་ལུ་ལོག་བྱོནམ་ད་ཏེ་ཨ་ཙི་ཅིག་འབད་རུང་གནས་སྐབས་ཆུང་ཀུ་ཅིག་འབད་དེ་སྦེ་རིག་པ་ཆུང་ཀུ་ཅིག་འབག་སྦེ་འགྱོ་བཅུག་ཟེར། ཏེ་ཨ་ནི་མནོ་བསམ་བཏང་སྟེ་ར་ང་གིས་ཨ་ནི་ག་ར་ལུ་སྟོན་དོ་ཟེར་ཞུ་ནི། ཏེ་ད་ཁོང་གི་ཧོངས་ལས་འབད་བ་ཅིན་ཏེ་ཟེར་ཨམ་ཆི་གིས་འབད་མི་འདི་ལཱ་འདི་བཏུབ་པས་ག། ཏེ་ཁྱོད་ཀྱིས་ད་ལྟོ་བཟོ་མི་ཡང་གནམ་མེད་ས་མེད་ཞིམ་མས་ཟེར། ད་ང་བཅས་ཀྱི་དེང་སང་གི་འགྱུར་བ་དང་འཁྲིལཝ་ད་འདི་ད་གཟུགས་ལུ་ཕན་པའི་གི་བཅུད་ལེགས་ཤོམ་ཨིན་མས་ཟེར། ཏེ་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་དེས་ཟེར་ཞུ་ནི། ཏེ་ཨ་ནི་གིས་ང་ལུ་གནམ་མེད་ས་མེད་ད་མོ་ཊི་ཝེཊ་འབདཝ་མས་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཨམ་སྲུ་འདྲ་འདྲ་ལུ་འདི་ཏེ་ག་ཅི་ཞུ་ནི་སྨོ་ཟེར་ཞུ་བ་ཅིན་ད་ལཱ་འདི་རང་གི་གདོང་ཁར་ཨིན་མི་འདི་ལཱ་ག་ཅི་ཨིན་དེ་འབད་རུང་ལཱ་ཨིན་མས་སྨོ་ལགས། ཏེ་ཨ་ནི་ཕྱི་ཁ་ལས་སླབ་མི་ཡང་ཐོན་འོང་། ལེགས་ཤོམ་སླབ་མི་ཡང་ཐོན་འོང་། བཟོ་སླབ་མི་ཡང་ཐོན་འོང་། ཏེ་ངོ་མ་འདི་ར་རང་གིས་ག་ཅི་ཕོ་ཀཱསི་འབད་ག་ཅི་གོལ་སེཊ་འབད་ཏེ་ཨ་ནི་ནང་ཕོ་ཀཱསི་འབད་དེ་ར་འབད་བ་ཅིན་འདི་གནམ་མེད་ས་མེད་འབད་མ་ཚུགསཔ་མིན་འདུག་ཟེར་ཨ་ནི་སྦེ་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་བྷུ་ཊཱན་ཧའི་ཌྲོ་པོ་ནིཀསི་ཏེ་གཞི་བཙུགས་འབད་མི་ཀུན་ལེགས་དབང་མོ་གི་ཁ་ཐུག་ལས་སྦེ་ད་འདི་ནང་ལུ་ང་བཅས་ར་གི་ཆུ་རྐྱངམ་ཅིག་ལག་ལེན་འཐབ་ཞིནམ་ལས་ཏེ་ད་རིས་མོ་གིས་ད་ཧའི་ཌྲོ་པོ་ནིཀསི་ནང་ལུ་འདི་ནང་ལུ་གཙོ་བོ་ར་ད་ང་བཅས་ར་ལེ་ཊུསི་འདི་ཚུ་ཏེ་བཙུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཚོང་ལཱ་འགོ་བཙུགས་པའི་གི་སྐབས་ལུ་འདི་ཚུ་དཀའ་ངལ་འདི་ཚུ་ད་འདི་ནང་ལུ་གདོང་ལེན་འདི་ཚུ་ག་དེ་སྦེ་ར་བྱུང་དོ་ག་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859.1/34ཅན་མ་ཆགས་མི་དང་ས་ཆ་ཨང་TOM6858.1/34ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དུས་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་འདི་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700 དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་ནང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་གྱི་སྐབས་ལུ་ལམ་སྟོན་པ་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་དེ་ལས་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་ཚུགས་མི་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་ཟ་ཁང་ནང་ལུ་སྦེ་ཞབས་ཏོག་ཕུལ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་1761591དང་7761591གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་དང་ས་ཁ་བཟང་ངན་གནམ་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་རྒྱབ་མི་ཚོགས་སྡེ་གིས་སྦེ་ཁྲིམས་ཀྱི་ཞབས་ཏོག་བྱིན་མི་འདི་ཚུ་ལུ་གཉེན་ཡ་བྲལ་གྱི་ཞབས་ཏོག་འདི་ཚུ་རྨགཔ་དང་ཨམ་སྲུ་འདི་ཚུ་ངོ་མ་སྦེ་མེན་པ་ཅིན་བྱིན་ནི་མི་འོང་ཟེར་བའི་གི་ཉེན་བརྡ་འབདཝ་ཨིན་མས། ཐིམ་ཕུག་གི་ཚེས་བཅུ་ཉིནམ་དང་པའི་གི་ནང་ལུ་ཚེས་བཅུ་མཇལ་མི་བརྟག་ཞིབ་འདི་ཚུ་རྩིས་ཏེ་སྦེ་མི་སྟོང་ཕྲག་ལས་བཅད་དེ་སྦེ་བཙུགས་ནུག། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་སྤ་རོ་FC གིས་ཕུན་ཚོགས་གླིང་ཧི་རོསི་FC ལས་གོལ་7་དང་1་སྦེ་རྒྱལ་ཁ་ཐོབ་སྟེ་སྦེ་འདུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་གི་རྒྱབ་མི་ཚོགས་སྡེ་དང་འཁྲིལཝ་ད་ཁྲིམས་ཀྱི་ཞབས་ཏོག་བྱིན་མི་ལ་ལུ་ཅིག་གིས་རྨགཔ་དང་ཨམ་སྲུ་ངོ་མ་སྦེ་མེད་རུང་གཉེན་ཡ་བྲལ་གྱི་ཞབས་ཏོག་འདི་ཚུ་བྱིནམ་མས་ཟེར་ཨིན་མས། ཏེ་འདི་ལུ་ཚོགས་སྡེ་གིས་བཀོད་མི་ནང་ལུ་གནད་དོན་འདི་ལུ་བརྟེན་ཏེ་སྦེ་ངོ་ཚབ་ལངམ་སྦེ་མེད་མི་དང་རྩ་ཕན་ཅིག་གིས་ཁྲིམས་ཀྱི་བྱ་རིམ་འདི་ཚུ་ཧ་མ་གོ་མི་དེ་ལས་དངུལ་དང་རྒྱུ་དངོས་ཀྱི་རྩོད་རྙོག་འདི་ཚུ་རྩིས་ཏེ་སྦེ་སྟབས་མ་བདེཝ་འདི་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཏེ་གཉེན་ཡ་བྲལ་དེ་ཁྲིམས་ལུགས་དང་འཁྲིལ་ཏེ་དང་བསྟར་སྤྱོད་ལེགས་ཤོམ་སྦེ་འབད་ཐབས་ལུ་རྒྱབ་མི་ཚོགས་སྡེ་གིས་གཉེན་འཐབ་འདི་ཚུ་ཁྲིམས་ཀྱི་འདུན་ས་འདི་ཚུ་ལས་ངོ་སྦྱོར་ལེགས་ཤོམ་སྦེ་འབད་དགོ་ཟེར་བཤདཔ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་ཁྲིམས་དང་འབྲེལ་བའི་ཞབས་ཏོག་བྱིན་མི་ཚུ་ལུ་གཉེན་ཡ་བྲལ་དེ་ཁྲིམས་ལུགས་དང་འཁྲིལ་ཏེ་འབད་ནི་ཡོདཔ་བཟོ་ནི་གི་དོན་ལས་ཞབས་ཏོག་ལེན་མི་ཚུ་ལུ་ངེས་སྦྱོར་འབད་དགོ་པའི་དྲན་གསོ་འབདཝ་ཨིན་མས། དེ་དང་གཅིག་ཁར་ཁྲིམས་ཀྱི་ཞབས་ཏོག་བྱིན་མི་ཚུ་དང་འཁྲིལཝ་ད་རྨགཔ་དང་ཨམ་སྲུ་ཚུ་ལུ་གཉེན་འཐབ་ཆ་མེད་བཏང་ནི་གི་དོན་ལས་ཁྲིམས་ཀྱི་འདུན་ས་ལུ་བཅར་དགོ་པའི་སླབ་དོ་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་གཉེན་འཐབ་ཆ་མེད་དེ་ཁོང་ར་གིས་ཐག་བཅད་དེ་འབད་ནི་མེན་པར་ཁྲིམས་ཀྱི་བྱ་རིམ་ཚུ་ནང་ལས་ཕར་རྨགཔ་དང་ཨམ་སྲུ་གཉིས་ཆ་ར་འཛོམས་དགོ་ཟེར་ཨིན་མས། རྩ་ཕན་རེ་རེ་སྦེ་འོང་ཨ་ནི་སྦེ་རྩ་ཕན་གཅིག་སྦེ་ཡང་རྨགཔ་ཡང་ཨམ་སྲུ་སྦེ་ཨ་ནི་སྦེ་འོང་མི་ཡང་འདུག་ལགས། ཨིནམ་ད་ལུ་ད་ང་ར་གི་ཧོངས་ཏོ་ལས་ཨ་ནི་བཟུམ་འདི་ད་དམ་ཅིག་ལུ་ང་གིས་ངོས་ལེན་ནི་འབད་ནི་མེད་ལགས། ངོས་ལེན་མ་འབད་མི་འདི་ཏེ་མ་ད་རྩ་ཕན་གཅིག་རྐྱངམ་གཅིག་གི་གདོང་ཁར་བཀལ། ད་མོ་ར་གིས་ག་སླབ་མི་ཡང་ཁོ་ར་གིས་ག་སླབ་མི་དབང་དུ་གྱུར་པ་ཅིན་འདི་ད་མི་བཏུབ་པས། ད་ཏེ་མ་སྟབས་མ་བདེཝ་ཐོན་ནི་མས་མནོ་སྟེ་གིས་ང་གིས་ཨ་ནི་སྦེ་ངོས་ལེན་འབད་དེ་གིས་སྦེ་ཡི་གུ་འབྲི་ནི་ཡང་མེད་ལགས། གཉེན་འཐབ་འདི་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས་གཉེན་འཐབ་འདི་ཆ་མེད་ཨིན་ཟེར་ཏེ་གིས་སྦེ་དེ་སྦེ་ཏེ་མེདཔ་བཏང་ནི་མེད་ལགས། ང་བཅས་ཀྱིས་ད་རུང་ཁྲིམས་ཀྱི་འདུན་ས་ལས་གནང་བའི་གཉེན་འཐབ་འདི་ང་བཅས་ཀྱིས་ཆ་མེད་བཏང་ད་མི་ཆོག་ནི་མས། མི་ཆོག། དེ་འབད་ནི་འདི་གིས་ཁྱེད་ར་ད་ནངས་པ་གནངས་ཚེ་ལོག་ཁྱེད་ར་ཏེ་ད་ཕོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་ད་རང་རང་སོའི་གཉེན་འཐབ་བཏོག་པའི་སྐབས་ལུ་གཉེན་འཐབ་གསརཔ་བཏོག་པའི་སྐབས་ལུ་ད་ཨ་ནི་གན་རྒྱ་འདི་འབག་འགྱོ་དགོ་ཟེར། གཉེན་འཐབ་འདི་རོགས་རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིགཔ་ཐོན། དེ་ལས་ཡ་བྲལ་འགྱོ་དགོ་པས། དེ་མེན་ཚེ་ནང་འགྲིག་རྐྱབ་ནི་འབད་དེ་འབད་ཟེར་ཅི་རུང་ཨིན་ཅི་མིན་ཅི་ཕོ་དང་མོ་དང་གཉིས་ཆ་ར་དགོ་ཟེར་ཞུ་ནི་ལགས། ཏེ་ཕོ་དང་མོ་དང་གཉིས་ཆ་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གན་རྒྱ་བཟོ་བྱིན་ནི་མེད་ལགས། གན་རྒྱ་བཟོ་བའི་ཉིནམ་ལས་རྩིས་ཏེ་སྦེ་ཁྲིམས་མཐུན་ཚད་འཛིན་གྱི་དུས་ཡུན་ཉིནམ་10་གྱི་རྒྱབ་ཁ་ལས་ཏེ་གཉེན་འཐབ་ག་ཏེ་ལས་ཞུ་ཞུཝ་ཨིན་ན་ཨ་ནི་གི་ཁྲིམས་ཀྱི་འདུན་ས་ལུ་ཏེ་ཕོ་དང་མོ་བསྡོམས་སྦེ་སྦེ་ཞུ་ཚིག་ཅིག་བྲིས་སྦེ་སྦེ་ད་ཨ་ནི་གཉེན་འཐབ་འདི་ཆ་མེད་བཏང་མ་འགྱོ་དགོ་ཟེར་ཁྲིམས་ཀྱི་འདུན་ས་ལུ་ཕུལ་དགོ་ཟེར་ང་བཅས་ཀྱིས་ཨ་ནི་སྦེ་ཁ་སྐད་འདི་ཨ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་འདི་ང་བཅས་ཞུ་ནི་མེད། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གཉེན་ཡ་བྲལ་གྱི་ཞབས་ཏོག་ཚུ་ཡང་ཆ་གནས་ཡོད་པའི་གཉེན་འཐབ་ཡོད་པ་ཅིན་རྐྱངམ་ཅིག་བྱིན་དོ་ཟེར་ཨིན་མས། དེ་དང་གཅིག་ཁར་འབྲུག་གི་རྒྱབ་མི་ཚོགས་སྡེ་གིས་གཉེན་ཡ་བྲལ་གྱི་རྩོད་གཞི་ཚུ་ཁྲིམས་ཀྱི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་མ་འབད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལུ་ཁོང་རའི་ཆོག་ཐམ་བཀག་ནི་དང་ཡང་ཅིན་ཆ་མེད་བཏང་ནི་ཚུ་བརྩིས་ཏེ་འགན་འཁྲི་བཀལ་ནི་དང་སྟབས་མ་བདེཝ་ཚུ་ཐོན་འོང་ཟེར་བའི་ཉེན་བརྡ་འབད་ཡོདཔ་ཨིན་མས། ད་རུང་ཚོགས་སྡེ་གིས་མི་ཚུ་ལུ་གཡོ་སྒྱུ་དང་མགུ་སྐོར་ཚུ་ནང་མི་ཚུད་ནི་གི་དོན་ལས་ཁྲིམས་དང་འབྲེལ་བའི་ཞབས་ཏོག་ཚུ་ཆོག་ཐམ་དང་ལག་ཁྱེར་ཡོད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལས་ལེན་དགོཔ་ཁག་ཆེ་ཟེར་བཤད་ཅི། ཏེ་སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་བརྟག་ཞིབ་སྙན་ཞུ་དང་འཁྲིལཝ་ད་གཞེས་ཧིང་འབྲུག་ལུ་མི་གྲངས་16,000ལྷགཔ་ཅིག་གཉེན་ཡ་བྲལ་འགྱོ་མི་དེ་བརྒྱ་ཆ་3.4གི་རྩིས་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གི་ཆོས་འཁོར་གླིང་ལུ་ནད་སེལ་སྨན་གྱི་དགའ་ཚལ་འདི་ག་ནི་བ་མཛེས་ཏོག་ཏོ་དང་སྐྱིད་ཏོང་ཏོ་སྦེ་ཡོདཔ་ཨིན་རུང་མི་འོང་མི་དེ་ཅིག་ར་མེདཔ་ཨིན་མས། ཏེ་དེ་གཙོ་བོ་ར་ལམ་ལེགས་ཤོམ་སྦེ་མེད་མི་དང་དགེ་ལེགས་ཕུག་ཁྲོམ་སྡེ་ལས་ཐག་རིང་ས་འབད་ནི་དེ་གིས་ཨིནམ་སྦེ་བཤད་ཅི། ཨིན་རུང་ཁྲོམ་སྡེ་ཚོགས་སྡེ་ཐེངས་གསུམ་པའི་གི་སྐབས་ལུ་དགེ་ལེགས་ཕུག་ཁྲོམ་སྡེ་གིས་ལམ་བདའ་སྟེ་སྦེ་ཧོ་ཀ་དེ་ཚུ་བསུབ་ཞིནམ་ལས་སྣུམ་འཁོར་དེ་ཚུ་ཐལཝ་སྦེ་བཟོ་ནི་སྦེ་ཐག་བཅད་ནུག། ཆོས་འཁོར་གླིང་གཡུས་ཚན་ནང་ཡོད་པའི་ནད་སེལ་སྨན་གྱི་དགའ་ཚལ་འདི་ཡང་དགེ་ལེགས་ཕུག་དང་སྦོ་ལོགས་ཁའི་མི་ཚུ་གི་དོན་ལུ་ངལ་འཚོ་ས་དང་ཁམས་སངས་ཀྱི་ས་གནས་ཅིག་སྦེ་གཞི་བཙུགས་འབད་ཡོདཔ་ཨིན། ཏེ་ས་གོ་འདི་ག་ནི་བ་མཛེས་ཏོག་ཏོ་སྦེ་ཡོད་རུང་དེ་ཁར་འོང་མི་དེ་ཅིག་ར་མེདཔ་ཨིན་མས། དགའ་ཚལ་འདི་ཡང་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་5་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན། གནམ་དགུན་དང་དུས་སྟོན་ཚུ་གི་སྐབས་མི་ཚུ་ལྟོ་ཆས་འབག་སྟེ་ནད་སེལ་སྨན་གྱི་དགའ་ཚལ་ནང་འོངམ་ཨིན་མས། ད་རེས་ལམ་ལེགས་ཤོམ་མེདཔ་ལས་མི་ཚུ་གིས་མི་འོང་པས། མི་ཚུ་གིས་འབད་བ་ཅིན་གླ་འཁོར་ཚུ་གིས་ཡང་ནཱ་ལུ་འགྱོ་མི་བཏུབ་པས་ཟེར་སླབ་སྟེ་ད་རེས་མི་དེ་ཅིག་ར་མ་འོང་མི་འདི་ལམ་ལེགས་ཤོམ་མེད་ནི་དེ་གིས་ཨིན། ཨིན་རུང་གནས་སྟངས་འདི་མགྱོགས་པ་ར་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་དགེ་ལེགས་ཕུག་ཁྲོམ་སྡེ་གིས་ནད་སེལ་སྨན་གྱི་དགའ་ཚལ་ཁ་ཐུག་འགྱོ་མི་ལམ་བདའ་སྟེ་ཧོ་ཀ་ཚུ་བསུབ་ཞིནམ་ལས་བཅོ་ཁ་རྐྱབ་ནི་སྦེ་ཐག་བཅད་ནུག། གཞུང་གི་ངོས་ནས་སྦེ་ཧ་ལམ་ས་ཡ་19་དེ་ཅིག་འདི་ནང་བཙུགས་སྦེ་ཏེ་ཐིམ་ཐིམ་མ་ཚང་ཚངམ་སྦེ་ར་འདི་ནང་ཡོད་ལགས། དེ་འབདཝ་ད་ལོ་ཅིག་ནི་ང་ཡང་འདུག་ལགས་ས་གོ་དེ། དེ་ལུ་ཨ་ནེམ་ཅིག་བཏང་སྟེ་ལམ་སི་སི་ཐག་རིང་དེ་གིས་མེན་ན་ཟེར་མནོཝ་མེན་ན་ཅིག་ཏེ། ལམ་ཀི་ལོ་མི་ཊར་3་དེ་ཅིག་དེ་ནང་འོང་ཟེར་མནོཝ་མེན་ན། ཨ་ནི་ལམ་དེ་ང་བཅས་ཀྱི་ཁྲོམ་གྱི་ངོས་ལས་དེ་ཅིག་ལས་ར་ལམ་དེ་ཉམས་གསོ་ཞུ་ནི་སྦེ་ཨིན་ལགས། དགེ་ལེགས་ཕུག་ཁྲོམ་དཔོན་དང་འཁྲིལ་བ་ཅིན་ནད་སེལ་སྨན་གྱི་དགའ་ཚལ་ནང་ནང་པའི་སྨན་བཟོཝ་ད་དགོ་པའི་སྨན་ཤིང་མ་འདྲཝ་ལེ་ཤ་ཡོད་ཟེར་ཨིན་མས། དགའ་ཚལ་དེ་ཡང་གཞུང་གིས་དངུལ་ཀྲམ་ས་ཡ་16་གནང་སྟེ་དགེ་ལེགས་ཕུག་ཁྲོམ་སྡེ་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་འབད་དེ་བཟོ་ཡོདཔ་ཨིན་མས། ཏེ་ས་གནས་དེ་ཁར་ངལ་འཚོ་སའི་ཁྱིམ་དང་ལམ་འགྱོ་ས་དེ་ལས་ཆབ་གསང་དང་མི་ཚུ་བཙུགས་ཏེ་སྦེ་མཐུན་རྐྱེན་ག་ར་ཚངམ་སྦེ་ཡོདཔ་ཨིན་མས། ས་ཆ་ཨེ་ཀར་5་ཡོད་མི་ནད་སེལ་སྨན་གྱི་དགའ་ཚལ་གྱི་ས་ཆ་དེ་ཡང་ཀྲོང་གསར་ལས་འབད་མི་ནང་ཚན་གཉིས་ཀྱིས་སྐྱབས་རྗེ་མཆོག་ལུ་ཕུལ་བའི་ཤུལ་ན་ཧིང་སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་ཁྲོམ་སྡེ་ལུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ལོ་ལྟར་ཚེས་བཅུ་དེ་ད་རེས་ལས་མཇལ་ཁ་གནང་ནི་འགོ་བཙུགས་མི་དང་བསྟུན་ཏེ་སྦེ་ཉིནམ་དང་པའི་གི་ནང་ལུ་ཚེས་བཅུ་མཇལ་མི་སྟོང་ཕྲག་ལས་བཅད་དེ་སྦེ་འཛོམས་ནུག། ཏེ་སྟག་ཤེབ་དང་ཐིམ་ཕུག་གི་ས་གནས་ཁག་དེ་ཚུ་ནང་ལས་མི་དེ་ཚུ་ཚེས་བཅུ་མཇལ་བར་གོ་ལ་དེ་ཚུ་ཟབ་སྤྲོ་སྟེ་སྦེ་འོང་ནུག། ཏེ་ཉིནམ་གསུམ་གྱི་ཚེས་བཅུ་དེ་གནངས་ཚེ་གྲོལ་གནང་ནི་མས། ཚེས་བཅུ་ཉིནམ་དང་པའི་ནང་ཆརཔ་ཟམ་ཟིམ་རེ་རྐྱབ་ཡོད་རུང་དེ་ཁར་འཛོམས་མི་ཚུ་གིས་ཆརཔ་དང་ཉིམ་མ་འཚེར་བར་བྱིན་ཅན་སྐུ་འཆམ་ཚུ་མཇལ་ཁ་ཞུ་ནུག། མ་གཞི་ཚེས་བཅུ་དེ་ཁ་ཙ་ལས་གནང་ནི་འགོ་བཙུགས་ཡོད་རུང་གཞུང་འབྲེལ་དུ་ད་རིས་ལས་འགོ་བཙུགསཔ་ཨིན་མས། ཏེ་ཉིནམ་དང་པའི་ནང་ཕོ་ལས་མོ་ལས་དང་ཞྭ་ནག་འཆམ་དེ་ལས་ཡོངས་གྲགས་ཅན་གྱི་སྒྲ་མི་རྩེ་ལྔ་འཆམ་ཚུ་བརྩིས་ཏེ་གཞན་མི་སྐུ་འཆམ་དང་རང་ལུགས་ཀྱི་གླུ་གཞས་ཚུ་སྤྱན་འབུལ་ཞུ་ཡོདཔ་ཨིན། མི་ཚུ་གིས་སླབ་མི་ནང་ཚེས་བཅུ་དེ་ལེགས་ཤོམ་སྦེ་ར་མཇལ་ཁ་ཞུ་ཚུགས་ཏེ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། So yes, for me this is the first time in Bhutan and I'm slightly mesmerized. འབྲུག་ལུ་ཆོས་དང་ལམ་སྲོལ་བརྩི་སྲུང་འབད་ཐངས་ལུ་བལྟ་སྟེ་ཧ་ལས་ཡི། ང་ར་ཡང་དུས་སྟོན་དེ་ནང་ཟབ་སྤྲོ་སྟེ་སྦེ་འོང་ནི་གི་རྩིས་རྐྱབ་ཅི། Appreciation for your culture and your history by buying this gho. Khusu Sampola, I'm really honored to be here. ཐིམ་ཕུག་ཚེས་བཅུ་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། ང་ར་འབྲུག་ལུ་ལྷོད་དེ་ཉིནམ་གསུམ་ལས་བརྒལ་མ་འགྱོ་རུང་དགའ་བ་སྦོམ་བྱུང་ཡོདཔ་ལས་མགྱོགས་པ་ར་ལོག་འོང་ཚུགས་པའི་རེ་བ་ཡོད། And I'm looking forward to come back soon. བ་ཚ་ཆ་ད་འདི་ལས་ཐོན་འོང་ཡི་ལགས། ཆ་ད་གུ་ལུ་གི་ནང་མ་ཧེ་ས་ལོང་དོ་ཆུ་ནི་ཉེ་མ་ལོ། ཆུ་ཧ་ས་ལས་ལོང་དེ་འོང་ཡི་ལགས། ཏེ་ནངས་པ་ཡི་མཇལ་ནི་གནངས་ཚེ་ཡི་མཇལ་ནི་གནམ་མེད་ས་མེད་སྤྲོ་ཡི་ལགས། I'm very happy to be part of the first day of ཚེས་བཅུ་ཉིནམ་དང་པའི་ནང་གྲལ་ཁར་གཏོགས་ཚུགས་ཏེ་ཡོདཔ་མ་ཚད་ཨ་ནི་རང་ལུགས་ཀྱི་གོ་དེ་ཡང་གྱོན་ཚུགས་ནི་དེ་གིས་སེམས་དགའ་ཡི། ད་རུང་ཚེས་བཅུ་དེ་ནང་འཕྲོ་མཐུད་དེ་ར་གྲལ་ཁར་གཏོགས་ཚུགས་པའི་རེ་བ་ཡོད། I'm looking forward to the celebration. ད་རིས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་མཇལ་ཅི། ནཱ་ཐེངས་གཉིས་པ་མཇལ། ཁ་ཙ་མཇལ། ད་རིས་མཇལ། ནངས་པ་མཇུག་མ་བསྡུ་ཚུན་ཚོད་མཇལ་ནི་གི་རེ་བ་དང་སྨོན་ལམ་ཡོད་ཟེར། འགྲོ་བ་རིགས་དྲུག་སེམས་ཅན་ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རིས་ངེ་གི་དོན་ལུ་འདི་ཚེས་བཅུ་མཇལ་ནི་འདི་འགོ་དང་པ་ཨིན། ཏེ་ང་ཁ་ཙ་ལས་ར་ས་གནང་སྟེ་ད་རིས་ཆ་རོགས་ཚུ་མཉམ་ཚེས་བཅུ་མཇལ་འོང་ནི་འདི་གིས་སེམས་དགའ་ཡི། ཏེ་ནངས་པ་དང་གནངས་ཚེ་ཚེས་བཅུ་ལོག་མཇལ་ནི་རེ་བ་ཡོད། ད་རིས་ང་ཨའི་དང་ཨ་པ་དང་ཚེས་བཅུ་མཇལ་འོང་ཡི། གནམ་མེད་ས་མེད་སེམས་དགའ་ཡི། ལོག་ཤུལ་ལས་ཚེས་བཅུ་མཇལ་ནི་གི་རེ་བ་དང་སྨོན་ལམ་ཡོད། འཆམ་དང་ཞབས་ཁྲ་རྐྱབ་མི་ཚུ་གིས་གོ་ལ་ཟབ་སྤྲས་ཏེ་ནུག། ཏེ་འཆམ་དང་ཞབས་ཁྲ་གི་ལེའུ་ཚུ་འདྲཝ་མ་འདྲཝ་སྦེ་ཡོདཔ་མ་ཚད་བརྡ་དོན་ཚུ་ཡང་ལེ་ཤ་ར་སྟོནམ་ཨིན་མས། ཏེ་ནངས་པ་ཚེས་བཅུ་ཉིནམ་གཉིས་པའི་ནང་དུར་བདག་འཆམ་དང་གཏུམ་རྔམ་འཆམ་དེ་ལས་རཀྵ་དམར་འཆམ་ཚུ་མཇལ་ཁ་གནང་ནི་ཨིན་མས། དེ་བཟུམ་སྦེ་མི་ཚུ་གིས་གཤིན་རྗེ་ཆོས་ཀྱི་རྒྱལཔོ་ལས་དབང་ཚུ་ཡང་ཞུ་ཚུགས་ནི་ཨིན་མས། ཉིནམ་གསུམ་གྱི་རིང་མཇལ་ཁ་གནང་ནི་ཨིན་མི་ཐིམ་ཕུག་ཚེས་བཅུ་འདི་འབྲུག་མི་ག་ར་ལུ་གནམ་མེད་ས་མེད་ཁག་ཆེ་བའི་དུས་སྟོན་ཅིག་ཨིན་མས། དེ་ནང་དོན་ཉིད་ལས་ནང་པའི་ཆོས་ལུགས་འཛིན་མི་ཚུ་ལུ་འབད་བ་ཅིན་དུས་སྟོན་འདི་མཇལཝ་ཙམ་ཅིག་གིས་ར་རང་གི་ལས་སྒྲིབ་དག་ནི་དང་བསོད་ནམས་བསག་ནི་གི་གོ་སྐབས་སྦོམ་ཅིག་ཨིན་མས་ལགས། ཐིམ་ཕུག་རྟེན་འབྲེལ་ཐང་ལས་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་བཀང་ལུ་རྒེད་འོག་མེར་མཚམས་ལུ་ཡོད་པའི་གི་སོ་ནམ་བློ་གསར་གྱི་མཐུན་རྐྱེན་འདི་འཕྲུལ་ཆས་མེདཔ་ཐལ་མི་ལུ་བརྟེན་ཏེ་མི་འདི་ཚུ་ལུ་ཞབས་ཏོག་བྱིན་མ་ཚུགས་པར་ཟླཝ་ལྷགཔ་ཅིག་དེ་ཅིག་ལང་སོཔ་ཨིན་མས། ཏེ་དེ་གིས་སྦེ་མི་འདི་ཚུ་སོ་ནམ་གྱི་ཞབས་ཏོག་ལེན་པར་ཀི་ལོ་མི་ཊར་20་དེ་ཅིག་གི་ས་ཁར་བཀྲ་ཤིས་སྒང་ལུ་འགྱོ་དགོཔ་ཐོན་དོ་ཡོདཔ་ལས་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་སྦེ་འདུག། བཀང་ལུང་ལས་ཡོན་ཕུ་ལ་ཁ་ཐུག་ཀི་ལོ་མི་ཊར་4་དེ་ཅིག་གི་ས་ཁར་ཡོད་པའི་སོ་ནམ་བློ་གསར་མཐུན་རྐྱེན་འདི་ཧེ་མའི་ཟླཝ་གི་སྤྱི་ཚེས་8་ལས་སྒོ་བསྡམས་བཞག་ནུག། དེ་གི་ཤུལ་ལས་མི་ཚུ་སོ་ནམ་དང་འབྲེལ་བའི་ཞབས་ཏོག་ཚུ་ལེན་པར་འགྲོ་སོང་ཐེབས་བཏང་སྟེ་གཞན་མི་རྒེད་འོག་ཚུ་ནང་ལས་ཕར་འགྱོ་དགོཔ་ཐོན་ཏེ་འདུག། མཐུན་རྐྱེན་འདི་ནང་ལས་ཞབས་ཏོག་ཚུ་བྱིན་ནི་འགོ་བཙུགས་པའི་སྐབས་ང་བཅས་ལུ་སྟབས་བདེ་ནི་མས་ཟེར་མནོ་སྟེ་སེམས་དགའ་ཡི། ཨིན་རུང་ཟླཝ་གཉིས་དང་གསུམ་དེ་ཅིག་གི་རྒྱབ་ལས་མཐུན་རྐྱེན་འདི་སྒོ་བསྡམས་བཞག་ཡོདཔ་ལས་ད་རེས་ཟླཝ་ལྷགཔ་ཅིག་ཡར་སོ་ཡི། དེ་གིས་སྦེ་དབུ་ཟུར་རོང་གི་མི་སེར་དང་ཝམ་རོང་ཁ་ཐུག་འགྱོ་མི་ཚུ་ལུ་སྟབས་མ་བདེཝ་ཐོནམ་མས། ནཱ་ལུ་སོ་ནམ་བླུག་པར་འོང་ཡོད་རུང་ཞབས་ཏོག་འདི་མེདཔ་ལས་ང་བཅས་བཟུམ་གྱི་མི་ཚུ་དབུགས་སྐམ་སྟེ་ལོག་འགྱོ་དགོ་པས། མཐུན་རྐྱེན་འདི་གིས་བཀང་ལུང་གི་མི་སེར་ཚུ་གིས་མ་དོ་བར་ཁ་གླིང་གི་མི་སེར་ཚུ་ལུ་ཡང་ཕན་ཐོགསཔ་ཨིན། ཨིན་རུང་ད་རེས་ཞབས་ཏོག་ཚུ་མི་ཐོབ་དོ་ཡོདཔ་ལས་སྟབས་མ་བདེཝ་སྦོམ་ཐོནམ་མས། ཏེ་སོ་ནམ་གྱི་ཞབས་ཏོག་ཚུ་ལེན་པར་བཀྲ་ཤིས་སྒང་ལུ་འགྱོ་དགོ་དོ་ཡོདཔ་ལས་འགྲོ་སོང་དངུལ་ཀྲམ་300་དང་400་དེ་རེ་ཐེབས་བཏང་དགོ་པས། བཀང་ལུང་ལུ་ཡོད་པའི་འབྲུག་སོ་ནམ་ལས་འཛིན་གྱི་འགོ་འཛིན་དང་འཁྲིལཝ་ད་འཕྲུལ་ཆས་ཚུ་གཡོག་བཀོལ་མ་ཚུགས་པར་ཟླཝ་ལང་ཡི་ཟེར་ཨིནམ་ད་དེ་ཡང་འཕྲུལ་ཆས་འདི་རྒྱ་གར་གྱི་སོ་ནམ་ལས་སྡེ་གིས་བཀྲམ་ཡོདཔ་ལས་ཉམས་བཅོས་འབད་ནི་གི་དོན་ལུ་རྒྱ་གར་གྱི་འཕྲུལ་རིག་པ་ཚུ་དགོ་པས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་འཕྲུལ་རིག་པ་ཚུ་ཤུལ་མའི་བདུན་ཕྲག་ནང་ལྷོད་ནི་སྦེ་ཡོདཔ་ལས་སོ་ནམ་གྱི་ཞབས་ཏོག་ཚུ་ད་རེས་ཀྱི་ཟླཝ་མཇུག་ཁ་ལས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་སོ་ནམ་བླུགས་སའི་མཐུན་རྐྱེན་འདི་ནང་སོ་སྣུམ་པེ་ཊོལ་དང་ཌི་ཟེལ་ལི་ཊར་20000་དེ་རེ་ཤོང་ཚུགས་དོ་ཡོདཔ་ཨིན་མས། མ་གཞི་མཐུན་རྐྱེན་འདི་རྐྱབ་ནི་གི་ལཱ་ཚུ་སྤྱི་ལོ་2019་ལུ་འགོ་བཙུགས་ཡོད་རུང་ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་ལས་བརྟེན་ཕྱིས་སོཔ་ཨིན་མས། ཏེ་མཐུན་རྐྱེན་འདི་ནང་ལས་ཞབས་ཏོག་ཚུ་ཡང་དུས་ཅི་སྤྱི་ཟླ་3་པའི་ནང་ལས་བྱིན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞུང་གྲྭ་ཚང་གི་ལས་ཚོགས་སློབ་དཔོན་སྐུ་བགྲེས་འཆི་མེད་དེ་གཟའ་མིག་དམར་གྱི་དྲོ་པ་ཁམས་ཅིག་ཁར་ལུ་སྤུ་ན་ཁ་ལུ་ཡོད་མི་རྒན་ཞུགས་སྐྱིད་པའི་གི་གླིང་ལུ་སྦེ་དགོངས་པ་ཆོས་ཀྱི་དབྱིངས་ལུ་ཐིམ་སོཔ་ཨིན་མས། ཏེ་ཞིང་གཤེགས་ལས་ཚོགས་སློབ་དཔོན་དེ་ཉིནམ་གསུམ་གྱི་རིང་ལུ་ཐུགས་དམ་ནང་བཞུགས་ནུག། ཏེ་ཞིང་གཤེགས་སློབ་དཔོན་གྱིས་ལོ་ངོ་13་དེ་ཅིག་གི་རིང་ལུ་གཞུང་གྲྭ་ཚང་གི་དབྱངས་པའི་གི་སློབ་དཔོན་སྦེ་ཕྱག་ཞུ་ནུག། ཏེ་ད་རེས་འབད་བ་ཅིན་གོ་གནས་དེ་ལུ་ལས་ཚོགས་སློབ་དཔོན་ཟེར་ཞུཝ་ཨིན་མས། དབྱངས་པའི་སློབ་དཔོན་སྐུ་བགྲེས་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་སྐབས་དགུང་ལོ་69་བཞེས་ནུག། ཏེ་དབང་འདུས་ཕོ་བྲང་རུ་སྦིས་ས་ལས་ཨིན་མི་ཞིང་གཤེགས་སློབ་དཔོན་གྱིས་དགུང་ལོ་7་ལས་དགེ་སློང་ནང་འཛུལ་ཏེ་དགུང་ལོ་18་ཚུན་ཚོད་དུས་མཆོད་འབུམ་སྡེ་བཏང་ནི་དང་ཆོ་ག་ཕྱག་ལེན་དེ་ལས་གཏོར་བཞེངས་དང་འཆམ་རྐྱབ་ནི་ཚུ་བརྩིས་ཏེ་གར་ཐིག་དབྱངས་གསུམ་ལུ་སྦྱང་བརྩོན་མཛད་གནང་ནུག། དེ་ལས་དགུང་ལོ་19་བཞེས་པའི་སྐབས་རྟ་མགོ་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་དང་རྗེ་མཁན་ཁྲི་རབས་69པ་དགེ་འདུན་རིན་ཆེན་མཆོག་གི་སྐུ་མདུན་ལུ་བཅར་ཏེ་ལོ་ངོ་གསུམ་གྱི་རིང་གཞུང་རིག་གནས་ཀྱི་སློབ་སྦྱོང་དང་དབང་ལུང་ཁྲིད་གསུམ་ཚུ་ཞུ་ཡོདཔ་ཨིན་མས། ད་རུང་ཞིང་གཤེགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་ཁག་ཚུ་ནང་དབུ་འཛིན་སྦེ་ཡང་ཕྱག་ཞུ་ནུག། དེ་ལས་སྤྱི་ལོ་1999་ལུ་སྐྱབས་རྗེ་རིན་པོ་ཆེ་གིས་ཞིང་གཤེགས་སློབ་དཔོན་དེ་དབང་འདུས་ཕོ་བྲང་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཏེ་དབྱངས་སློབ་སྐུ་བགྲེས་ཀྱིས་བླམ་གནས་བརྟན་སྦེ་ལོ་གསུམ་དེ་ཅིག་གི་རིང་ཕྱག་ཞུ་བའི་ཤུལ་སྤྱི་ལོ་2002་ལུ་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་བསྐོ་བཞག་གནང་མི་དང་བསྟུན་སྤྱི་ལོ་2014་ཚུན་ཚོད་ཕྱག་ཞུ་ཡོདཔ་ཨིན་མས། ཏེ་ཞིང་གཤེགས་དབྱངས་པའི་སློབ་དཔོན་གྱིས་སྐལ་བཟང་ཡིད་ཀྱི་དགའ་སྟོན་ཟེར་མི་ཀི་དེབ་ཅིག་ཡང་གསར་རྩོམ་གནང་ཡོདཔ་ལས་སློབ་གྲྭ་ཁག་ཚུ་ནང་ལས་ཕར་བཀྲམ་སྤེལ་འབད་ཡོདཔ་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ཀི་དེབ་དེ་ལས་བརྟེན་ཏེ་འབྲུག་པའི་ན་གཞོན་ཚུ་གིས་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱི་གང་དྲག་ཞུ་ནི་གི་དོན་ལས་ཀུན་སྤྱོད་དང་བརྩི་མཐོང་ཚུ་བསྐྱེད་ནི་ནང་ཕན་ཐོགས་ཐོགསཔ་འོང་ཟེར་ཨིན་མས། དེ་དང་གཅིག་ཁར་དབྱངས་སློབ་སྐུ་བགྲེས་ཀྱིས་དབང་འདུས་ཕོ་བྲང་ལུ་ཡོད་པའི་ཁྱུང་ལོའི་དགོན་པ་དང་ཁོ་ཐང་རིན་ཆེན་གླིང་བཤད་གྲྭ་ཚུ་བརྩིས་ཏེ་ལྷ་ཁང་དང་དགོན་སྡེ་མང་རབས་ཅིག་ར་གསར་བཙུགས་དང་ཉམས་གསོ་ཞུ་གནང་ནུག། ཏེ་གཞུང་གྲྭ་ཚང་དང་འཁྲིལཝ་ད་ཞིང་གཤེགས་སློབ་དཔོན་གྱི་སྐུ་གདུང་དེ་གཟའ་ཟླཝ་གི་ཚེ་ཞིང་གཤེགས་མཆོག་གི་གདན་ས་གཙོ་བོ་ཅིག་ཨིན་མི་ཁོ་ཐང་རིན་ཆེན་གླིང་བཤད་གྲྭ་ནང་གདན་འདྲེན་ཞུ་འོང་ཟེར་ཨིན་མས། ལས་ཚོགས་སློབ་དཔོན་སྐུ་བགྲེས་ཏེ་འཆི་མེད་དེ་དགོངས་པ་ཆོས་ཀྱི་དབྱིངས་སུ་ལུ་དེ་སྦེ་གཤེགས་ཏེ་ཡོད་ཟེར། ད་སློབ་དཔོན་འཆི་མེད་མཆོག་ད་ང་བཅས་ར་གཞུང་གྲྭ་ཚང་ལྟེ་བའི་ནང་ལུ་ཏེ་གནམ་མེད་ས་མེད་ཁག་ཆེ་བའི་གི་ཏེ་སྐྱེས་བུ་དམ་པ་ཅིག་སྦེ་བཞུགས་ཅི་ཟེར། དེ་གི་ནང་ལས་ཡང་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ཁྱད་དུ་འཕགས་པའི་གི་ཕྱག་ལཱ་ལེ་ཤ་ཅིག་མཛད་དེ་ཡོད་ཟེར། ད་སློབ་དཔོན་ཁོ་ར་གི་ཞལ་བཞུགས་རིང་ག་ལུ་ང་བཅས་ར་ལེགས་སྒྱུར་གྱི་གནས་སྟངས་ཅིག་གུ་ཚུད་སྦེ་སྦེ་ཏེ་གྲྭ་ཚང་ནང་ལུ་ཏེ་ད་མི་སྟོབས་ཀྱི་གོང་འཕེལ་གྱི་ཡར་རྒྱས་དེ་ལས་ད་ང་བཅས་ར་རྒྱུ་དངོས་ཀྱི་ཁ་ཐུག་ལས་འབད་རུང་གསོག་འཇོག་དང་འཛིན་སྐྱོང་གི་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་བཟོ་སྦེ་སྦེ་ ཏེ་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་མི་གི་ཏེ་ལམ་ལུགས་འདི་ཚུ་ཡང་དེ་སྒང་ཏེ་སློབ་དཔོན་བུ་གིས་བཟོ་ཡོད་མི་འདི་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཞིང་གཤེགས་དབྱངས་པའི་སློབ་དཔོན་གྱི་པུར་སྦྱང་འདི་ཁོ་ཐང་རིན་ཆེན་གླིང་བཤད་གྲྭ་ནང་སྦེ་སྤྱི་ཟླ་འདི་གི་སྤྱི་ཚེས་28ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དགུང་ལོ་74བཞེས་ཡོད་མི་གི་བློན་པོ་ཡེ་ཤེས་སྦྱིན་པ་འདི་གཟའ་མིག་དམར་གྱི་དྲོ་པ་གཤགས་སོཔ་ཨིན་མས། ཏེ་བློན་པོ་གཤགས་མི་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་འོག་ལུ་ཕྱག་ཞུ་ནུག། ཏེ་བློན་པོ་གིས་སྲིད་དོན་ནང་གྲལ་ཁར་མ་གཏོགས་པའི་གི་ཧེ་མ་ལྷན་ཁག་དང་ལས་ཁུངས་མང་རབས་ཅིག་ནང་ལུ་ཕྱག་ཞུ་ཡོདཔ་ཨིན་པས། ཏེ་ང་བཅས་རྒྱང་བསྒྲགས་ཀྱིས་བློན་པོ་གཤགས་མི་ལུ་གུས་བཏུད་བཟུམ་ཅིག་སྦེ་སྙན་ཞུ་ཅིག་བསྡུ་ལེན་འབད་ཡོད་མི་འདི་ཕུལ་གེ། བློན་པོ་གཤགས་མི་འདི་སྤྱི་ལོ་1950སྤྱི་ཟླ་10པའི་སྤྱི་ཚེས་10ལུ་འཁྲུངས་ཡོདཔ་ཨིན་མས། ཏེ་རྒྱལ་ཁབ་ནང་དམངས་གཙོའི་རིང་ལུགས་འགོ་མ་བཙུགས་པའི་ཧེ་མ་བློན་པོ་གཤགས་མི་ཡེ་ཤེས་སྦྱིན་པ་གིས་བློན་ཆེན་སྦེ་ཚར་གཉིས་ཕྱག་ཞུ་ནུག། ཁོ་གི་ཕྱག་དཔེ་ཚུ་ཡང་རྒྱ་གར་རྡོ་རྗེ་གླིང་ལུ་ཡོད་པའི་སེནཊ་ཇོ་སེཕ་སི་ཀུལ་དང་ནོརཐ་པོའིནཊ་ཚུ་ནང་གཟིགས་པའི་ཤུལ་ལུ་དཔལ་འབྱོར་ནང་གཙུག་ལག་གོང་མའི་ཤེས་ཚད་འདི་US གི་University of Wisconsin Madison ལུ་སྦྱངས་ཡོདཔ་ཨིན་མས། ཤེས་ཡོན་ཚུ་སྦྱངས་ཚར་བའི་ཤུལ་ལུ་བློན་པོ་གཤགས་མི་གིས་མི་དབང་འབྲུག་རྒྱལ་བཞི་པ་མཆོག་གི་སྒོ་ཁར་ཕྱག་ཞུ་ཡོདཔ་ད་དེ་གི་ཤུལ་ལས་རྒྱལ་གཞུང་གནས་ལུགས་དབང་འཛིན་གྱི་འཛིན་སྐྱོང་མདོ་ཆེན་སྦེ་ཕྱག་ཞུ་ནུག། ཏེ་སྤྱི་ལོ་1991ལུ་བློན་པོ་གིས་དངུལ་རྩིས་ལྷན་ཁག་ནང་མཉམ་འབྲེལ་དྲུང་ཆེན་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་ད་ལོ་དེ་ནང་ར་བློན་པོ་ལུ་དཔོན་གཉིས་བཀལ་མི་བདག་རྐྱེན་བུ་ར་དམརཔོ་གནང་ནུག། ཏེ་ལྷན་ཁག་དེ་ནང་ལོ་གསུམ་གྱི་རིང་ཕྱག་ཞུ་བའི་ཤུལ་དངུལ་རྩིས་དྲུང་ཆེན་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་སྤྱི་ལོ་1998ལུ་ལྷན་རྒྱས་ཀྱི་བདག་རྐྱེན་གནང་སྟེ་དངུལ་རྩིས་བློན་པོ་སྦེ་བསྐོ་བཞག་གནང་ནུག། བློན་པོ་གཤགས་མི་གིས་སྤྱི་ལོ་2000ལས་2001ཚུན་དང་སྤྱི་ལོ་2004ལས་2005ཚུན་བློན་ཆེན་སྦེ་ཕྱག་ཞུ་ཡོདཔ་ཨིན་མས། རྒྱལ་ཁབ་ནང་དམངས་གཙོའི་རིང་ལུགས་འགོ་བཙུགསཔ་དང་འབྲེལ་བློན་པོ་གཤགས་མི་གིས་ལྷོ་ཐིམ་ཕུག་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་སྦེ་བཙག་འཐུ་གྲུབ་སྟེ་ཞབས་ཏོག་བློན་པོ་སྦེ་ཕྱག་ཞུ་ཡོདཔ་ཨིན། ཏེ་བློན་པོ་གཤགས་མི་དང་མཉམ་ཕྱག་ལཱ་གནང་ཡོད་མི་ཚུ་གིས་བློན་པོ་ལུ་གུས་བཏུད་ཀྱི་བརྡ་འཕྲིན་ཚུ་བཤད་ཡོདཔ་ཨིན། བློན་པོ་མཁའ་འགྲོ་དབང་ཕྱུག་གིས་གསུངས་མི་ནང་བློན་པོ་ཡེ་ཤེས་སྦྱིན་པ་གཤགས་མི་དང་ཁོ་དེ་ཁར་ཀ་ལིམ་པོང་ལུ་ཕྱག་དཔེ་གཟིགས་པའི་སྒང་ལས་ངོ་ཤེས་ཟེར་ཨིན་མས། ཏེ་བློན་པོ་མཁའ་འགྲོ་དབང་ཕྱུག་གིས་མི་དབང་མངའ་བདག་རིམ་བྱོན་ཚུའི་སྐུ་མདུན་ལུ་ཕྱག་ཞུ་བའི་སྐབས་བློན་པོ་གཤགས་མི་གིས་ཐ་དམ་ཚིག་བཏོན་ཏེ་ཕྱག་ཞུ་ཡི། ང་གིས་བློན་པོ་འདི་མི་སྡེ་དཔལ་འབྱོར་གྱི་སྲིད་བྱུས་མང་རབས་ཅིག་ལུ་ཕན་ཐོགས་ཏེ་ཡོད་པས་ང་བཅས་རའི་དཔལ་འབྱོར་མཁས་པ་དང་པ་སྦེ་ཆ་བཞགཔ་ཨིན། བློན་པོ་འདི་ཤེས་རབ་དང་རིག་པ་ཆེ་ཤོས་ཅིག་དང་ཁོ་ར་ལུ་ཁག་ཆེ་བའི་འགན་ཁུར་སྦོམ་ཚུ་དང་གཟེངས་བསྟོད་དང་རྟགས་མ་ཡང་ལེ་ཤ་ར་ཐོབ་ཡོད་མི་ཅིག་འབདཝ་ལས་སྙན་གྲགས་ཅན་ཅིག་ཡང་ཨིན་ཟེར་གསུངས་ཡི། ད་རུང་བློན་པོ་མཁའ་འགྲོ་དབང་ཕྱུག་གིས་བློན་པོ་གཤགས་མི་འདི་གཞུང་སྐྱོང་གི་ཁྱད་རིག་ལྡན་པའི་མི་ངོམ་ཅིག་ཨིན་པའི་ཁར་བཟའ་ཚང་གི་སྐྱོང་བཞག་དང་ནང་པའི་ཆོས་ལུ་དད་པ་ཡོད་མི་ཅིག་འབདཝ་ལས་དཔེ་ལྟ་བཏུབ་པའི་མི་ངོམ་ཅིག་ཨིན་ཟེར་གསུངས་ཡི། དེ་བཟུམ་སྦེ་བློན་པོ་གིས་འབྲུག་ཕུན་སུམ་ཚོགས་པ་ནང་ལོ་15ལྷགཔ་ཅིག་ཕྱག་ཞུ་ཡོད་མི་དང་འབྲེལ་ཚོགས་པ་གི་ཧོངས་ལས་ཡང་བློན་པོ་གིས་རྒྱལ་ཁབ་ལུ་ཕྱག་ཞུ་མི་ཚུ་བཤད་ཡོདཔ་ཨིན། ཁོ་ར་གིས་ཡུན་རིངམོ་སྦེ་ཏེ་རྒྱལ་ཁབ་ནང་ཕྱག་ཞུཝ་ད་ལུ་ཏེ་ཁོ་གི་མཛད་ཤུལ་འདི་ཏེ་ང་བཅས་ཀྱིས་ཞུ་ཡང་མི་ཚར་ལགས། ཏེ་དེ་འབདཝ་ད་ལུ་ཁག་ཆེ་ཤོས་དག་པ་ཅིག་ཞུ་བ་ཅིན་ཏེ་ང་བཅས་གཞུང་དང་པ་གི་སྐབས་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་སྣུམ་འཁོར་གྱི་ལམ་འདི་ད་ག་ར་ལུ་ལྷོད་དགོ་ཟེར་འབདཝ་ད་ལུ་ད་ཁོ་གི་གྲུབ་འབྲས་འདི་སྦོམ་ཤོས་འདི་གཅིག་འདི་ཨིན་ཟེར་མནོཝ་མས་ལགས། ཏེ་ང་ར་གིས་ར་ཁོ་ཕྱག་ཞུ་སྟེ་གི་སྦེ་རྫོང་ཁག་ལེ་ཤ་ནང་ལུ་དེ་སྒང་ལས་གཞུང་དང་པའི་སྐབས་ལུ་སྣུམ་འཁོར་གྱི་ལམ་ཟེར་བ་ལྷོད་ཅི་ཞུ་ནི་ལགས། གཙོ་འཛིན་གྱིས་བཤད་མི་ནང་དམངས་གཙོའི་རིང་ལུགས་འགོ་མ་བཙུགས་པའི་ཧེ་མ་བློན་པོ་གཤགས་མི་གིས་རྒྱལ་ཁབ་ནང་གློག་མེའི་ལས་འགུལ་གོང་འཕེལ་གྱི་ཐད་ཁར་འཆར་གཞི་གི་ཕྱག་ལཱ་ལེ་ཤ་ར་གནང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རིས་ཕུན་ཚོགས་གླིང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་སྤ་རོ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། ཏེ་དེ་སྒང་གོལ་7དང་1སྦེ་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་ཡོདཔ་ཨིན་པས། ཏེ་ཤུལ་མའི་གི་རྩེད་འགྲན་ནང་ལུ་སྤ་རོ་ཨེཕ་སི་གིས་ཨར་ཊི་སི་ཨེཕ་སི་ལས་རྒྱལ་ཁ་ཐོབ་པ་ཅིན་ཐིམ་ཕུག་སི་ཊི་ཨེཕ་སི་གིས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་ཨིན་ཅི་མིན་ཅི་ར་རྒྱལ་ཁ་ཐོབ་དགོ་ནི་མས། ཏེ་ག་དེམ་ཅིག་སྦེ་ཐིམ་ཕུག་སི་ཊི་ཨེཕ་སི་འདི་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་ཕམ་པ་ཅིན་ཡང་ན་ཏེ་འདྲན་འདྲ་ཡར་སོང་སྟེ་ར་འབད་རུང་ད་རིས་ཀྱི་རྩེད་འགྲན་ནང་ལུ་སྤ་རོ་ཨེཕ་སི་གིས་སྦེ་རྒྱལ་ཁ་ཐོབ་ནི་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་ཞུ་གེ། འབྲུག་གི་རྒྱབ་མི་ཚོགས་སྡེ་གིས་ཁྲིམས་ཀྱི་ཞབས་ཏོག་བྱིན་མི་དེ་ཚུ་ལུ་གཉེན་ཡ་བྲལ་གྱི་ཞབས་ཏོག་དེ་ཚུ་རྨགཔ་དང་ཨམ་སྲུ་ངོ་མ་སྦེ་མེད་པ་ཅིན་བྱིན་ནི་མི་འོང་ཟེར་བའི་གི་ཉེན་བརྡ་འབདཝ་ཨིན་མས། ཐིམ་ཕུག་གི་ཚེས་བཅུ་ཉིནམ་དང་པའི་གི་ནང་ལུ་ཚེས་བཅུ་མཇལ་མི་ལྟ་བཤལཔ་དེ་ཚུ་རྩིས་ཏེ་སྦེ་མི་སྟོང་ཕྲག་ལས་བཅད་དེ་སྦེ་འཛོམས་ནུག། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རིས་སྤ་རོ་ཨེཕ་སི་གིས་ཕུན་ཚོགས་གླིང་ཧི་རོསི་ཨེཕ་སི་ལས་གོལ་7དང་1སྦེ་རྒྱལ་ཁ་ཐོབ་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་རྩིས་ནི་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཉི་མ་གི་ཆུ་ཚོད་2དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་མནའམ་གཏོང་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གཟའ་སྐར་བཟང་ངན་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1*95དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859་ཨང་1/34ཅན་མ་ཆགས་མི་དང་ས་ཆ་ཨང་TOM6858་ཨང་1/34ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་770000དང་ཡང་ན་ལྟ་བཤལ་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་ནང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་གྱི་སྐབས་ལུ་ལམ་སྟོན་པ་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་དེ་ལས་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཕུལ་ཚུགས་མི་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་ཟ་ཁང་ནང་ལུ་སྦེ་ཞབས་ཏོག་ཕུལ་འོང་ཟེར་མས། འབྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་1761591དང་7760591གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་དགུ་པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནི་ཐོབ་དབང་། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་སེམས་བརྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་སེམས་བརྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཏེ་དེ་ཚུ་ལས་ནཱ་ལས་ཀྱི་ཨ་ནི་ལུད་འདི་བཏོན་སྦེ་ས་མར་བླུགས་འགྱོ་ཅི་འབད་བ་ཅིན་དེ་བཅུད་མ་པ་ལས་མེད་པ་ལགས། དར་ལེབ་འདི་ང་བཅས་ར་ཨ་ནི་ནང་ཁོང་བླུགས་པ་ཅིན་བཅུད་འདི་དར་ལེབ་འདི་ང་མེད་པ་ཏེ་ལགས། མ་པ་ང་བཅས་ར་ཐོག་ནང་འདི་ང་བཅས་ར་ནང་གི་ལུད་ར་དགའ་ཡི་ལགས། རྒྱ་གར་ལུད་བཀབ་སྟེ་གི་འདི་ས་ཡང་ས་ཏྲ་འགྱོ་མས། ད་ང་བཅས་ནཱ་འདི་ང་བཅས་ར་གི་ཏེ་སོ་མ་འདི་ར་ཨིན་ལགས། ཏེ་སོ་མ་འདི་ར་སྦེ་ཏེ་ད་མ་པ་ཡར་ལས་བླུགས་ཚུགས་པ་ཅིན་འདི་ཏེ་ཤོམ་ལ་འདི་དགའ་ལགས། ཏེ་དད་པ་མེད་ལ་མེན་འདི་གིས་ཏེ་ཤོམ་ལ་བླུགས་མ་ཚུགས། ཏེ་ང་བཅས་ར་གི་སོ་མ་འདི་ར་ས་སྦེ་སྦེ་ཏེ་ཨ་ནི་སྦེ་ར་བཀལ་དོ་ལགས། ནོར་གྱི་ལུད་འདི་གིས་ང་བཅས་རའི་སའི་བཅུད་ཡོདཔ་བཟོ་སྟེ་ལོ་ཐོག་གི་ཐོན་ཤུགས་ཡར་སེང་འབད་ནི་དང་ཡུན་བརྟན་སྦེ་བཞག་ཚུགསཔ་ཨིན། ཨ་ནི་འབད་ནི་འདི་གིས་ང་བཅས་ར་མི་རབས་ལས་བཅད་དེ་ནོར་གྱི་ལུད་འདི་ཞིང་ལཱ་འབདཝ་ད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན། ད་ད་རིས་རྒྱལ་ཡོངས་སའི་ཞབས་ཏོག་ལྟེ་བ་གི་འགོ་འདྲེན་གྱི་ཐོག་ལས་སྦེ་ཏེ་ནོར་གྱི་ལུད་གུ་གཞི་བཞག་སྟེ་ཏེ་དུས་མཐུན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་དམིགས་ཡུལ་གཙོ་བོ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སོ་ནམ་ས་ཞིང་ནང་ལུ་ཕྱག་ལཱ་གནང་མི་མི་སེར་ཆ་ཁྱབ་ཀྱིས་ཏེ་ཁོང་ར་གི་ས་གི་བཅུད་ཏེ་བདག་འཛིན་འཐབ་ནི་དང་ཏེ་ས་གི་བཅུད་ཡར་དྲག་བཏང་སྟེ་སྦེ་ཏེ་ལོ་ཐོག་གི་ཐོན་ཤུགས་ཏེ་ཡར་སེང་བཏང་ནི་གི་དོན་ལུ་ཏེ་ད་རིས་རྒྱལ་ཁབ་ཀྱི་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྦེ་ཏེ་ཕྱི་ལས་ནང་འདྲེན་འབད་ཡོད་པའི་གི་རྫས་ལུད་འདི་ཚུ་ཏེ་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་ཨིན་རུང་རྒྱ་ཆེ་བ་ཅིག་ཏེ་ང་བཅས་ད་རིས་ནོར་གྱི་ལུད་འདི་ར་ཏེ་གཙོ་བོ་བཏོན་ཏེ་སྦེ་ཏེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ཞིབ་འཚོལ་སྙན་ཞུ་དང་འཁྲིལ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མི་སེར་ཞིང་པ་བརྒྱ་ཆ་63དེ་ཅིག་གིས་ཏེ་རྩ་བ་ཏེ་ནོར་གྱི་ལུད་འདི་གུ་ར་ཏེ་གདམ་ཁ་རྐྱབ་སྟེ་སྦེ་ཏེ་དེ་སྦེ་ལག་ལེན་འཐབ་སྟེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ལོ་རེ་ནང་ལུ་ཏེ་ནོར་གྱི་ལུད་མེ་ཊིག་ཊོན་འབད་བ་ཅིན་ཡོདཔ་ཅིག་སྟོང་ཕྲག་30དེ་རེ་ཏེ་བཏོན་དོ་ཡོད་པའི་གི་ཚུལ་མས་ལགས། ཏེ་ང་བཅས་ཏེ་ད་ཨེ་ཀར་རེ་གི་རྩིས་ཕབ་བལྟ་བ་ཅིན་ཏེ་ཨེ་ཀར་རེ་ནང་ལུ་ནོར་གྱི་ལུད་ཏེ་ཊོན་རེ་རེ་རྩིས་བླུག་དོ་ཡོད་པའི་གི་དེམ་ཅིག་མཐོང་སྣང་འདུག་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ཏེ་ད་རྒྱ་ཆེཝ་སྦེ་ལག་ལེན་འཐབ་ཡོད་པའི་གི་ཏེ་ནོར་གྱི་ལུད་ཀྱི་སྐོར་ལས་བཟོ་ཐངས་ག་དེ་སྦེ་ཨིན་མས་ག་ དེ་ལས་འདི་ནང་ལུ་སྤུས་ཚད་ག་དེ་སྦེ་འདུག་ག། ཏེ་ཞིང་ནང་ལུ་ལག་ལེན་འཐབ་ད་གི་ཏེ་ལག་ལེན་ག་དེ་སྦེ་འཐབ་དོ་ག། འདི་ཚུའི་སྐོར་ལས་ཏེ་ལེགས་ཤོམ་སྦེ་བལྟ་དགོཔ་ཅིག་དང་ཤེས་དགོཔ་ཅིག་འདུག་ཟེར། ཏེ་འདི་ནང་དོན་ཉིད་ལས་ཏེ་འདི་ནང་ལུ་ཏེ་ལེགས་བཅོས་རེ་འབད་དགོ་པའི་གི་ས་གོ་རེ་ཡོད་པ་ཅིན་ཏེ་ལེགས་བཅོས་ག་དེ་རེ་འབད་དགོཔ་འདུག་ག། ཏེ་འདི་ནང་ལུ་ལེགས་བཅོས་ག་དེ་སྦེ་འབད་ན་འདི་ཚུ་གི་སྐོར་ལས་ཏེ་མི་སེར་ལུ་གོ་བརྡ་ཅིག་སྤེལ་ཚུགས་པ་ཅིན་ཟེར་ཏེ་ཁོང་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ང་བཅས་ད་རེས་དུས་སྟོན་གློག་བརྙན་ཐུང་ཀུ་ཅིག་བཟོ་དགོ་པའི་དམིགས་ཡུལ་གཙོ་བོ་ར་འདི་ཨིན་ཟེར་ཞུ་ནི་ཨིན། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྤྱི་ལོ་1960་རེ་གྲངས་ལས་འགོ་བཙུགས་ཏེ་ལོ་ལྔའི་གོང་འཕེལ་གྱི་འཆར་གཞི་གི་ནང་ལུ་སོ་ནམ་སྡེ་ཚན་འདི་གཙོ་རིམ་ཅན་ཅིག་སྦེ་བརྩིས་ཏེ་རྒྱབ་སྐྱོར་ཚུ་ལེགས་ཤོམ་སྦེ་ར་གནང་སྟེ་ཡོདཔ་ཨིན། ད་རེས་སོ་ནམ་སྡེ་ཚན་གྱིས་རྒྱལ་ཡོངས་བཟའ་འཐུང་དང་ཟས་བཅུད་ཉེན་སྲུང་གི་དམིགས་ཡུལ་སྒྲུབ་ནི་ལུ་ཁེ་ཕན་བྱུང་སྟེ་ཡོདཔ་མ་ཚད་འབྲུག་མི་44%་དེ་ཅིག་རྩིས་འཚོ་བ་སོ་ནམ་ལུ་བརྟེནམ་ཨིནམ་ད་ནང་འཁོད་ཐོན་སྐྱེད་ཡོང་འབབ་ལུ་15%་དེ་ཅིག་ལྷན་ཐབས་འབད་དོ་ཡོདཔ་ཨིན། དེ་འདས་པའི་ལོ་ངོ་བཅུ་ཕྲག་གི་ནང་འཁོད་སོ་ནམ་གོང་འཕེལ་ལས་བརྟེན་སོན་རིགས་དང་ལྕང་གསོ་ལེགས་ཤོམ་སྦེ་ལག་ལེན་འཐབ་ནི། ས་གཞི་འཛིན་སྐྱོང་འབད་ནི། དེ་ལས་སོ་ནམ་འཕྲུལ་ཆས་དང་ས་བཅུད་འཛིན་སྐྱོང་འཐབ་ནི་ཚུ་སྔར་བ་ལྷགཔ་སྦེ་དང་ལེན་འབད་དེ་སོ་ནམ་གྱི་ལཱ་འབད་ཐངས་ཡང་ཧེ་མ་འབད་བ་ཅིན་རང་ལངམ་ཅིག་གི་དོན་ལུ་འབད་དོ་ཡོདཔ་ཨིན་རུང་ད་རེས་ཚོང་འབྲེལ་གྱི་དོན་ལུ་འབད་ནི་ལུ་ཤུགས་ལང་སྟེ་ཡོདཔ་ཨིན། འགྱུར་བ་གི་ནང་ལས་འགྱུར་བ་སྦོམ་ཤོས་ཅིག་འདི་ས་བཅུད་འཛིན་སྐྱོང་འབད་ནི་ནང་སོང་སྟེ་ཡོདཔ་ཨིན། དེ་དང་ཕུ་འབད་བ་ཅིན་ནོར་གྱི་ལུད་ལག་ལེན་འཐབ་སྟེ་ས་བཅུད་བདག་འཛིན་འཐབ་སྲོལ་ཡོད་མི་འདི་ད་རེས་རྫས་ལུད་ལག་ལེན་འཐབ་སྟེ་ས་བཅུད་ལེགས་བཅོས་འབདཝ་ཨིན་མས། དེ་སྤྱི་ལོ་2021་གི་ལོ་ལུ་འབྲུག་རྒྱལ་ཁབ་ཀྱིས་རྫས་ལུད་མི་ཊིག་ཊོན་3600་དེ་ཅིག་ལག་ལེན་འཐབ་སྟེ་ཡོདཔ་ད་དེ་རྩིས་ཕབ་བལྟ་བ་ཅིན་ས་གཞི་ཨེ་ཀར་རེ་ནང་ལུ་རྫས་ལུད་ཀེ་ཇི་5.43་དེ་ཅིག་གི་རྩིས་ཨིན་པས། སོ་ནམ་གྱི་ལཱ་འབད་ཐངས་ལུ་འགྱུར་བཅོས་སྦོམ་སོང་སྟེ་ཡོད་རུང་ད་རེས་འབྲུག་པའི་གི་སོ་ནམ་ཞིང་ལཱ་འབད་མི་37%་དེ་ཅིག་གིས་རྫས་ལུད་དང་འབུབ་སྨན་ཚུ་ལག་ལེན་འཐབ་ཡོདཔ་མ་གཏོགས་གཞན་ག་ར་ནོར་ལུད་དང་རང་བཞིན་གྱི་ལུད་ཚུ་ལག་ལེན་འཐབ་དོ་ཡོདཔ་ཨིན་པས། ཏེ་ད་ལུད་བཀལ་མི་དང་མ་བཀལ་མི་ཁྱད་ནང་འདི་ཏེ་ད་མ་བཀལ་བར་ར་ཐང་ཐང་བཞག་རྒྱ་གར་ལུད་འདི་ར་གཏོར་ཏེ་ང་བཅས་འབྲུག་པའི་ལུད་འདི་མ་བཀལ་བར་ར་བཞག་པ་ཅིན་ཏེ་ས་འདི་ཨ་ཙི་ཙི་མི་འདྲ་ཡི་ལགས། ཏེ་ས་འདི་ང་བཅས་ཀྱིས་ལུད་བཀལ་མི་དང་མ་བཀལ་བར་ན་ཁྱད་པར་ཡང་ཡོད་ལགས། ཏེ་ང་བཅས་ར་གི་སོ་མ་ཅིག་ར་ཨིན་རུང་བཀལ་མི་འདི་ལོག་ལུད་བཀལ་ལས་ཨ་ཙི་ཕོག་ཕོག་ཚར་ཅི་པས། ཏེ་རྒྱ་གར་ལུད་འདི་ར་གཏོརཝ་ད་ར་ལོག་དུས་ཅི་ཙང་ཧེ་མེད་པར་གཏོརཝ་ད་ར་སྡོད་པ་ཅིན་ཨ་ཙི་ས་ཡང་ཏེ་ཨ་ཙི་ཅ་ཏྲ་ཚར་ཅི་ཨིན་མས་ལགས། ཨ་ནི་རྨོ་ནང་ཡང་ས་ཏྲ་ཚར་ཅི། ཏེ་ལྟོ་བཀོ་མི་ཚུ་འབད་རུང་ཨ་ཙི་ས་ཏྲ་ཚར་ཅི་འབད་འབད། ཏེ་ང་བཅས་ར་ཨ་ནི་སྦེ་བཀལ་སོང་སྟེ་འདི་ཏེ་དུམ་གྲ་རེ་འདི་ཏེ་འཕྲུལ་ཆས་བཟུམ་སྦེ་མཉམ་ད་རུང་ཏེ་སྤུས་ཚད་ཡོད་ལགས། ད་རེས་ལོ་གཅིག་གི་ནང་ལུ་འབྲུག་མི་སོ་ནམ་ཞིང་ལཱ་འབད་མི་ཆ་ཁྱབ་ཀྱིས་ནོར་ལུད་མི་ཊིག་ཊོན་30000་དེ་རེ་བཏོན་དོ་ཡོདཔ་ད་ས་གཞི་ཨེ་ཀར་རེ་ལུ་ནོར་གྱི་ལུད་ཊོན་རེ་གི་རྩིས་བླུག་དོ་ཡོདཔ་ཨིན་པས། དེ་གིས་སྦེ་ང་བཅས་རའི་ས་བཅུད་བདག་འཛིན་འབད་ཐངས་འདི་ནོར་ལུད་དང་རྫས་ལུད་གཉིས་ཟུང་འབྲེལ་སྦེ་ལག་ལེན་འཐབ་སྟེ་འཛིན་སྐྱོང་འཐབ་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། དེ་ལས་དགུན་འདི་ད་ཟླཝ་དང་པའི་ནང་ལས་སྦེ་འགོ་བཙུགས་ཏེ་ཞིནམ་ལས་ཟླཝ་ལྔ་པ་ཏིག་ཏིག་འདི་ལུད་ཉོ་མི་གནམ་མེད་ས་མེད་ལུད་ཉོ་མི་ཨོ་ཌར་ཐོན་འོང་ལགས། ང་བཅས་ཀྱིས་ལུད་འབྲུ་སེམས་གཉིས་གཉིས་གསུམ་གསུམ་ཊི་པར་སྦེ་བཀལ་དོ་ལགས། ཏེ་བཀལཝ་ད་ལུ་ལུད་བོ་ར་རེ་རེ་ལུ་150་སྦེ་ང་བཅས་ཀྱིས་བཙོང་དོ་ལགས། ཟེར་གཟའ་ཟླཝ་སྦེ་འབདཝ་ད་འདི་མི་མངམ་ཐོན་འོང་ལགས་ལུད་ཉོ་བར། ཏེ་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ལུད་ལེགས་ཤོམ་འདུག་ཟེར། ཏེ་ག་ར་ད་ནངས་པ་མར་རྒྱ་གར་གྱི་ལུད་འདི་མེན་མ་ཤེས་ན་ང་བཅས་ར་གི་ནང་གི་ལུད་འདི་ཏེ་བཅུད་ཤོས་འདི་ཨིན་མས་ཟེར་འབད་ད་ཞིནམ་ལས་མི་ག་ར་གིས་ཨོ་ཌར་རྐྱབ་སྦེ་ལེན་པར་ཐོན་འོང་ལགས། ལྟ་བུ་ན་བུ་ར་ཐོན་འོང་ལགས། འདས་པའི་ལོ་ངོ་བརྒྱ་ཕྲག་གི་ཧེ་མ་ལས་འབྲུག་པའི་སོ་ནམ་པ་ཚུ་གིས་སོ་ནམ་ཞིང་ལཱ་འབད་ཐངས་འདི་དང་ཕུ་ཕ་མའི་ཡོན་ཏན་དང་བསླབ་བྱ་ལུ་གཞི་བཞག་སྟེ་འབད་དོ་ཡོདཔ་ཨིན། དེ་གི་ནང་དོན་ཉིད་ལས་ནོར་ལུད་བླུགས་ཏེ་ས་བཅུད་ཡར་དྲག་བཏང་ནི་དང་འཛིན་སྐྱོང་འཐབ་ནི་འདི་དུས་དང་ཕུ་ཕ་མའི་སྒང་ལས་ར་ཡོདཔ་ཨིན། ས་འདི་བཟའ་འཐུང་འབྱུང་ས་གི་རང་བཞིན་གྱི་མཐུན་རྐྱེན་མེད་ཐབས་མེདཔ་ཅིག་ཨིན། དེ་བཟའ་འཐུང་95%་དེ་ཅིག་ས་ལས་བརྟེན་ཏེ་ཐོན་དོ་ཡོདཔ་ཨིན། ཨིན་རུང་སྤྱིར་བཏང་འབྲུག་པའི་གི་ས་བཅུད་ལུ་བལྟ་བ་ཅིན་དེ་ཅིག་ར་ལེགས་ཤོམ་མེདཔ་ཨིན། དེ་གུ་ཆར་ཆུ་ལས་བརྟེན་ལོ་རེ་ལུ་ས་གཞི་ཨེ་ཀར་རེ་ལས་བཅུད་ཡོད་པའི་གི་ས་ཊོན་3་དེ་ཅིག་ས་རུད་ཀྱིས་ཁྱབ་འབག་དོ་ཡོདཔ་ཨིན། ས་རུད་ལས་བརྟེན་ས་ཡི་འཕྲོད་བསྟེན་ལུ་གནོད་པ་སྦོམ་ཡོད་པའི་གི་ཁར་ལུ་བཟའ་འཐུང་ཉེན་སྲུང་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་དང་གཅིག་ཁར་གཞན་སེམས་ཁར་བཞག་དགོཔ་འདི་ས་བཅུད་ཅན་སེན་ཊི་མི་ཊར་གཅིག་བཟོ་ནི་གི་དོན་ལུ་ལོ་སྟོང་ཕྲག་རེ་རེ་འགོར་དོ་ཡོདཔ་ཨིན་པས། ཏེ་ང་བཅས་རའི་གི་རྒྱལ་ཡོངས་བཟའ་འཐུང་དང་ཟས་བཅུད་ཚུ་ཉེན་སྲུང་དང་ལྡནམ་སྦེ་བཟོ་དགོ་པ་ཅིན་ས་ཡི་འཕྲོད་བསྟེན་ལེགས་ཤོམ་དང་ཐོན་ཁུངས་ཅན་དགོཔ་འདི་གཙོ་ཆེ་ཤོས་ཅིག་ཨིན། ས་ཡི་འཕྲོད་བསྟེན་ལེགས་ཤོམ་མེད་པ་ཅིན་དེ་གི་ལོ་ཐོག་ཚུ་སྤུས་ཚད་དང་ཟས་བཅུད་མེདཔ་ཐོནམ་ཨིན། དཔྱེ་འབད་བ་ཅིན་ཡུ་ཀེ་དང་ཡུ་ཨེསི་ཨེ་རྒྱལ་ཁབ་ཀྱི་ཞིབ་དཔྱད་སྙན་ཞུ་དང་འཁྲིལ་བ་ཅིན་འདས་པའི་ལོ་ངོ་70དང་ཕྱདཔ་ད་ཚོད་བསྲེ་དང་ཤིང་འབྲས་ཀྱི་ཟས་བཅུད་ཚུ་ཉུང་སུ་འགྱོ་དོ་ཡོདཔ་ཨིན་པས། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ས་བཅུད་ཉམས་འགྱོ་མི་དང་འབུབ་སྨན་དང་ཟས་བཅུད་ཚད་ལས་བརྒལ་ལག་ལེན་འཐབ་མི་ལས་བརྟེན་ཏེ་ཨིནམ་སྦེ་བཀོད་དེ་འདུག། འབྲུག་པའི་སོ་ནམ་པ་ཚུ་གིས་ནོར་གྱི་ལུད་བཟོ་ནི་གི་དོན་ལུ་ཐབས་ལམ་མ་འདྲཝ་བཏོན་ཏེ་ཡོདཔ་ཨིན། དེ་ག་དེ་སྦེ་ཨིན་ན་ཟེར་བ་ཅིན་དང་པ་ར་ཚལ་མ་ནང་ལས་སོ་ཆག་འབག་འོང་སྟེ་ནོར་ཁྱིམ་ལུ་བསྣུན་ནི་དང་དེ་ལས་ཕྱི་ཁར་བཏོན་ཏེ་སྤུངས་བཞག་སྦེ་རུལ་བཅུགཔ་ཨིན་མས། ཞིང་གི་ས་བཅུད་འདི་ཡར་དྲག་གཏང་དགོཔ་འདྲཝ་འབད་བ་ཅིན་ཕྱི་ཁ་གི་སྨན་རྫས་རྐྱངམ་ཅིག་བླུགས་ཏེ་གི་སྦེ་ཏེ་ཡར་དྲག་གཏང་ཚུགས་པར་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་རང་བཞིན་ལས་ཐོན་པའི་གི་ལུད་འདི་ཚུ་བླུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་རང་བཞིན་གྱི་ལུད་བཟོ་ནི་འདི་ཡང་ཏེ་ཐབས་ཤེས་རྣམ་པ་སྣ་ཚོགས་ལེ་ཤ་ར་འདུག། ཏེ་ཡོད་པའི་གི་གྲས་ལས་ད་བཙོག་ཤིང་ཚུ་ནགས་ཚལ་ལས་ད་བསྡུ་ལེན་འབད་དེ་གི་སྦེ་བཟོ་ནི་གི་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་བཙོག་ཤིང་སི་སི་ཤིང་དང་དེ་ལས་སྡོང་ཕུང་ཤིང་གི་འདབ་མ་ཚུ་བསྡུ་ལེན་འབད་དེ་གི་སྦེ་བཟོཝ་ཨིན་པས། ཏེ་ཨ་ནི་ཚུ་བཟོ་སྦེ་ཏེ་ང་བཅས་ར་གི་ཞིང་ནང་བླུགསཔ་འདྲཝ་འབད་བ་ཅིན་ཏེ་ས་བཅུད་ཏེ་ནའི་ཊོ་ཇེན་དང་དེ་ལས་ཕོསི་ཕོ་རཱས་པོ་ཊེ་ཤི་ཡམ་ཚུ་མི་ཡར་དྲག་གཏང་ཚུགས་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་ཏེ་རང་བཞིན་གྱི་ལུད་བཙོག་ཤིང་དང་དེ་ལས་སྡོང་ཕུང་ཤིང་གི་འདབ་མ་གིས་བཟོ་སྟེ་གི་སྦེ་བླུགསཔ་འདྲཝ་འབད་བ་ཅིན་ཞིང་ནང་ལུ་ཏེ་ང་བཅས་ཀྱིས་ཀེ་ཇི་1000ཨ་ནི་ལུད་འདི་བླུགསཔ་འདྲཝ་འབད་བ་ཅིན་ནའི་ཊོ་ཇེན་ཀེ་ཇི་5 དང་6 གི་བར་ན་ཐོབ་ཚུགས་ཟེར་ཞུ་ནི། དེ་ལས་ཕོསི་ཕོ་རཱས་འདི་འབད་བ་ཅིན་ཀེ་ཇི་1 དང་2 གི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་པོ་ཊེ་ཤི་ཡམ་འདི་འབད་བ་ཅིན་ཀེ་ཇི་5 དང་6 གི་བར་ན་ཐོབ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་ས་བཅུད་གསུམ་འདི་གནམ་མེད་ས་མེད་ཏེ་ངེས་པར་དུ་ཁག་ཆེ་བའི་གི་ས་བཅུད་ཅིག་ཨིན། ཏེ་འདི་ཚུ་ཏེ་ང་བཅས་ར་གི་རང་བཞིན་ལས་བརྟེན་ཏེ་གི་བཟོ་བའི་གི་ལུད་ནང་ལས་ཐོབ་ཚུགས་ཟེར་ཞུ་ནི་ལགས། རང་ལུགས་ཀྱི་ཐོག་ལས་ནོར་གྱི་ལུད་བཟོ་ནི་དང་ལག་ལེན་འཐབ་ནི་གི་ཐད་ས་མཐོ་དམན་གྱི་ཁྱད་པར་དང་སོ་ཆགས་ནི་དང་སོ་མ་ཡོད་ག་མེད། དེ་ལས་མི་ལ་ཡོད་མེད་དང་འཁྲིལ་ཏེ་གི་སྦེ་སོ་སོ་སྦེ་འོངམ་ཨིན། ད་རེས་ནངས་པ་ནོར་གྱི་ལུད་ཚུ་མང་ཤོས་ར་སྡོང་ཕུང་འདབ་མ་དང་སི་སི་ཤིང་གི་འདབ་མ་དེ་ལས་ཀེམ་དང་སོ་མ་ཚུ་ལག་ལེན་འཐབ་ཨིན། ང་བཅས་ཨ་རི་ཁ་ལས་ཨ་ནི་སྡོང་ཕུང་དང་ལས་དེ་ལས་སི་སི་གི་དང་ལས་པུ་ར་བུད་མེད་འདི་སླ་བསྲེ་ཆགས་དོ་ལགས། དེ་ལས་ལུད་འདི་མ་པ་སི་སི་དང་ལས་དང་ཨ་ནི་བྱི་ཤིང་དང་ལས་ཡོད་པ་ཅིན་ལུད་བཅུད་ཆེ་ལགས་སྡོང་ཕུང་འདི། ཏེ་ང་བཅས་མ་པ་སླ་བསྲེ་ཏེ་ར་ཆགས་དོ་ལགས་ཆགས་ནི་འདི། དང་ལས་འདི་ང་བཅས་ར་ཨ་ནི་ནང་ཁོང་ལུ་འབད་བ་ཅིན་བཅུད་འདི་དང་ལས་འདི་ང་མེན་པ་ཏེ་ལགས། ཨ་ནི་ང་བཅས་སོ་མ་གནམ་མེད་ས་མེད་བཅུད་ཅིག་མིན་ནུག་པ་ཏེ། ཏེ་རང་ཁོང་ལུ་ཡོད་པའི་འབད་ས་འདི་ང་བཅས་ཨ་ནི་ཁོང་དང་ལས་ཁོང་ཞིནམ་ལས་བླུགས་པས། ཏེ་རང་ད་ཕྱི་ནང་པ་མེད་མི་རང་རྐྱངམ་ཅིག་འབད་ས་ཏེ་ཨིན་མས་ལགས་སབ་ཅིག་ལགས་ཅིག་ཨ་ནི་ཅིག་འབད་འབད་འབད་ས་ཏེ་མ་པ་ལས་ར་ང་བཅས་ཨ་ནི་ཁོང་ལུ་ལོ་ལོ་མེད་ལགས་ད། ང་བཅས་རའི་འབྲུག་གི་ས་ཡི་ཆགས་ཚུལ་དང་བསྟུན་སོ་ནམ་པ་ཚུ་གིས་ལོ་ཐོག་ལེགས་ཤོམ་སྦེ་སྐྱེ་ནི་གི་དོན་ལུ་ཧེ་མའི་གི་ལམ་ལུགས་སྦེ་ནོར་གྱི་ལུད་ལག་ལེན་འཐབ་ནི་འདི་ར་གཙོ་བོ་བཏོནམ་ཨིན་པས། ཏེ་ནོར་གྱི་ལུད་ལག་ལེན་འཐབ་མི་འདི་གིས་ཕན་ཐོགས་ལེ་ཤ་ཡོད་རུང་སོ་ནམ་པ་ཚུ་ལུ་ནོར་ལུད་བཟོ་ནི་དང་འབྲེལ་བའི་གི་གདོང་ལེན་ལེ་ཤ་ར་ཡོདཔ་ཨིན་པས། དེ་ལུད་ཀྱི་དོན་ལུ་སི་སི་དང་སྡོང་ཕུང་འདབ་མ་ཀེམ་དེ་ལས་སོ་མ་ཚུ་འཇམ་ཏོང་ཏོ་དང་དུས་རྒྱུན་ཐོབ་མི་ཚུགས་དོ་ཡོདཔ་ད་མི་ལ་མེད་པའི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། ཨིན་རུང་འབྲུག་པའི་སོ་ནམ་པ་ཚུ་གིས་དེ་བཟུམ་གྱི་དཀའ་ངལ་ཡོད་རུང་ནོར་གྱི་ལུད་ཀྱི་ཁེ་ཕན་ཚུ་ཧ་གོ་སྟེ་དཀའ་ངལ་ཚུ་སེལ་ནི་གི་དོན་ལུ་དེང་སང་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན། ནོར་གྱི་ལུད་འདི་གིས་ལོ་ཐོག་ལུ་དགོ་པའི་གི་བཅུད་ནའི་ཊོ་ཇེན་དང་ཕོསི་ཕོ་རཱས་དེ་ལས་པོ་ཊེ་ཤི་ཡམ་ཚུ་བྱིན་དོ་ཡོདཔ་ཨིན། དེ་གིས་ས་ཡི་འཕྲོད་བསྟེན་ལེགས་ཤོམ་བཟོ་ནི་དང་ས་བཅུད་མར་ཕབ་ནི་དེ་ལས་ས་ཡི་སྐྱེ་ལྡན་རིགས་སྣ་ཡར་དྲག་གཏང་ནི་ལུ་ཡང་ཕན་ཐོགས་སྦོམ་ཡོདཔ་ཨིན། སོ་ནམ་གྱི་ལཱ་འདི་ཡུན་བརྟན་སྦེ་གནས་ཐབས་དང་དེ་སྒང་ལག་ལེན་འཐབ་སྲོལ་ཡོད་པའི་ནོར་གྱི་ལུད་ལག་ལེན་འཐབ་ནི་འདི་ཁག་ཆེ་ཤོས་ཅིག་སྦེ་ཆ་བཞགཔ་ཨིན་པས། ནོར་གྱི་ལུད་འདི་ས་བཅུད་དང་ལྡནམ་བཟོ་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན་རུང་ ལུད་བཟོ་ནི་དང་ས་བཞག་ནི་དེ་ལས་ལུད་བླུག་ནི་ཚུ་ཚུལ་དང་མཐུནམ་སྦེ་མ་འབད་བ་ཅིན་ལུད་ནང་ཡོད་མི་བཅུད་ཚུ་ཡར་རླངསམ་དང་མར་ཆུ་ནང་ཐོན་འགྱོ་སྟེ་ལུད་ཀྱི་སྤུས་ཚད་མར་ཉམས་འགྱོ་ནི་གི་ཉེན་ཁ་ཡོདཔ་ཨིན། ཨ་ནི་ཁྱིམ་སྟོང་མ་བཀལ་བ་ཅིན་འདི་ཏེ་ཆརཔ་རྐྱབ་པའི་སྒང་ལས་ང་བཅས་ར་འབབ་ད་ལྗིད་འདུག་སྨོ་ལགས། དེ་ལས་མར་ཆརཔ་རྐྱབ་པའི་སྒང་ལས་བཅུད་འདི་པུ་ར་མར་ཨ་ནི་འབག་འགྱོ། འབད་བའི་སྒང་ལས་ཞིང་ཁར་བཀལ་རུང་བཅུད་མིན་ནུག་ལགས། ཏེ་ང་བཅས་ཁྱིམ་སྟོང་བཀལ་བ་ཅིན་ལུད་ཡང་མ་ལོ་མར་ལུད་བཅུད་ཆེ་བ་ལོ་ས་ལུ་ཨ་ནི་ཐོག་ལས་མ་ལོ་ཨ་ནི་སྦེ་ཨིན་པས་ལགས། དེ་ལས་ལུད་ཞིང་ཁར་བཀལཝ་ད་ཟླཝ་ལས་བཅད་དེ་ཞིང་ཁར་ཧེ་མ་ལས་བཀལ་བཞག་དོ་ཡོདཔ་ལས་དེ་གིས་ལུད་ཀྱི་བཅུད་ཚུ་ཧེང་སྐལ་ཉམས་འགྱོ་དོ་ཡོདཔ་ལས་རབ་བྱུང་པ་ཅིན་ལུད་འདི་ཞིང་གྲ་སྒྲིག་མ་བཟོ་བའི་གི་ཉིནམ་དག་པ་ཅིག་གི་ཧེ་མ་ཞིང་ཁར་བཀལ་ཞིནམ་ལས་ཡུན་མ་རིངམ་ལས་ས་དང་གཅིག་ཁར་སླ་བསྲེ་དགོཔ་ཨིན། ནོར་གྱི་ལུད་འདི་གིས་ས་ལུ་དགོ་པའི་གི་བཅུད་ཚུ་བྱིན་ཚུགསཔ་མ་ཚད་ནཱ་རླུང་ཚུ་ནམ་མཁའ་ལས་ས་ནང་འཐེན་ཏེ་ས་བཞག་ཞིནམ་ལས་གནམ་གཤིས་འགྱུར་བ་ལུ་གནོད་པ་ཡོད་མི་ཚུ་ཡང་མར་ཕབ་འབད་ཚུགསཔ་ཨིན། དེ་འབདཝ་ལས་ནོར་ལུད་ཀྱི་སྤུས་ཚད་འདི་ག་དེ་དྲག་དྲག་བདག་འཛིན་འཐབ་ནི་དང་ཡར་དྲག་བཏང་ནི་འདི་ཁག་ཆེ། དེ་རྫས་སྦྱོར་གཞན་དཔྱེ་འབད་བ་ཅིན་ཨི་ཨེམ་ཁུར་བ་འབྲུག་སོ་ནམ་ཁྲལ་འབུབ་ཁུར་བ་ཚུ་སླ་བསྲེ་རྐྱབ་སྟེ་གི་སྦེ་བླུག་དགོཔ་ཨིན། ལུད་འདི་བཟོ་ཚར་ཞིནམ་ལས་ཉིམ་དང་ཆརཔ་གི་བཅུད་ཉམས་མ་བཅུག་པར་བཞག་ནི་གི་དོན་ལུ་ལྟག་ལས་ལྕགས་ཤོག་དང་ཡང་ན་ཤིང་ལེབ་དང་བག་ལེབ་བཀབ་བཞག་དགོཔ་དང་དེ་མེན་རུང་ཆུ་ཤོག་དང་ཤིང་གི་འདབ་མ་ཚུ་ལེགས་ཤོམ་སྦེ་སྤུབ་བཞག་དགོ། ད་ཨི་ཨེམ་ཟེར་མི་འདི་མ་པ་ཁོ་སྦྱོར་ཆུ་ཅིག་མས་པ་ལགས། ད་སྦྱོར་ཆུ་ཟེརཝ་ད་ལུ་རུང་ཚན་རིག་མཁས་མཆོག་འདི་ཚུ་གིས་རུང་ལུད་བཟོ་ནི་གི་དོན་ལུ་ཕྲ་འབུབ་ནུས་པ་ཡོད་པའི་གི་ཕྲ་འབུབ་འདི་ཚུ་བསྡུ་ལེན་འབད་དེ་གི་སྦེ་གཞན་མི་རྫས་འགྱུར་དང་གཅིག་ཁར་སླ་བསྲེ་སྟེ་གི་བཟོ་བཟོཝ་གི་སྦྱོར་ཆུ་ཅིག་ཨིན་པས་ལགས། མ་སིན་ངོ་མ་འདི་ཏེ་མར་ཇ་པཱན་ལས་སྦེ་ནང་འདྲེན་འབད་དགོ་ལགས། ཏེ་སོན་ངོ་མ་འདི་ནང་འདྲེན་འབད་ཞིནམ་ཏེ་ང་བཅས་ཀྱི་ནང་ལུ་ད་རུང་རྫས་འགྱུར་གཅིག་ཁར་སླ་བསྲེ་སྟེ་གི་སྦེ་མངམ་སྦེ་ཏེ་ང་བཅས་ནཱ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ལས་ཏེ་མངམ་སྦེ་བཟོ་སྟེ་གི་སྦེ་དེ་ལས་སྤུས་ཚད་ཅིག་དབྱེ་ཞིབ་རྐྱབ་སྤུས་ཚད་ལེགས་ཤོམ་སྦེ་བཟོ། དེ་ལས་དགོ་འདོད་ཡོད་མི་གི་མི་སེར་ག་ར་བྱོན་ཏེ་གི་འབད་རུང་ཏེ་ང་བཅས་ནཱ་ལས་རིན་མེད་སྟོང་པ་སྦེ་ཏེ་ག་དེམ་ཅིག་བཞེས་དགོ་རུང་ཏེ་ནཱ་ལས་ཕུལ་ཆོག་ཆོག་སྦེ་ཏེ་ནཱ་ལས་བཟོ་སྟེ་གི་བཀྲམ་སྤེལ་འབད་དོ་ཞུ་ནི། ད་ཨ་ནི་ཨི་ཨེམ་འདི་ནམ་ལས་འགོ་བཙུགས་ཡི་ག་ཟེར་བ་ཅིན་ལགས། གནམ་ལོ་1995ལས་གཞི་བཙུགས་འབད་དེ་གི་སྦེ་ཏེ་ད་ལྟོ་ཚུན་ཚོད་ང་བཅས་ཀྱི་ཨི་ཨེམ་འདི་ཏེ་ནཱ་མ་ཆད་པར་ལས་ར་ཏེ་ནཱ་ལས་བཟོ་སྟེ་གི་སྦེ་ཏེ་མི་སེར་ལུ་ཏེ་རིན་མེད་སྟོང་པ་སྦེ་ཏེ་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ང་གིས་ནཱ་ལས་མར་ཨི་ཨེམ་འདི་ལག་ལེན་ག་ཏེ་ལུ་འཐབ་ཨིན་ན། ཏེ་ཨི་ཨེམ་ལག་ལེན་འཐབ་པའི་སྐབས་སུ་ལུ་ཏེ་ཁོ་ལུ་ཁེ་ཕན་ག་ཅི་ཡོདཔ་ཨིན་ན་ཏེ་འགྲེམས་སྟོན་དང་སྦྲགས་ཏེ་དུམ་གྲ་ཅིག་ཞུ་གེ་ཞུ་ནི། ཨི་ཨེམ་ཟེར་མི་འདི་གོང་ལུ་ཞུ་དོ་བཟུམ་སྦེ་ཨི་ཨེམ་ནང་ལུ་ལུ་ད་ང་བཅས་ཀྱི་ཕྲ་འབུབ་ལགས། མིག་གིས་མ་མཐོང་པའི་ཕྲ་འབུབ་མའི་ཀོརོབསི་སླབ་མས་ལགས། ཨ་ནི་ཁོང་གསུམ་འདི་ཅིག་ང་བཅས་རུལ་ཏོ་བའི་གི་ཅ་ནམ་འདི་ཚུ་མགྱོགས་པ་ར་རུལ་ཚུགས་པའི་གི་ནུས་པ་སྦོམ་ཡོད་མི་གི་ཕྲ་འབུབ་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་གཡུས་ཁ་ལས་ཕར་འགྱོ་སྦེ་བལྟཝ་ད་ལུ་ནོར་ཁྱིམ་གྱི་ཕྱི་ཁ་ལས་ཕར་ཏེ་སྤུངས་བཞག་སྟེ་དེ་སྦེ་མཐོངམ་ཨིན་པས་ལགས། ཏེ་བལྟ་བའི་སྒང་ལས་ཏེ་ནོར་གྱི་གདན་འདི་ཚུ་ཏེ་ལེགས་ཤོམ་སྦེ་རུལ་མ་བཏུབ་པའི་གི་ཏེ་མཐོང་སྣང་ལེ་ཤ་ར་མཐོང་ཡི་ལགས། ད་ཏེ་ལེགས་ཤོམ་སྦེ་རུལ་ནི་གི་དོན་ལུ་ཏེ་ཨི་ཨེམ་འདི་ཏེ་ནམ་བྱོན་སྦེ་སྦེ་ཏེ་ཕར་ལུད་བཏོན་ནི་བཏོན་ས་ལུ་ཏེ་ཨ་ནི་ཐོག་ཁ་ལས་མར་ང་བཅས་ཨི་ཨེམ་འདི་ཏེ་ཨ་ནི་སྦེ་གཏོར་སྦེ་སྦེ་ཏེ་འབད་བ་ཅིན་ད་དཔེ་མ་ཤེས་ན་ནོར་གྱི་གདན་སྐྱེམས་འདི་ཏེ་དེ་སྦེ་ར་འདུག་ལགས། ད་ང་ད་ཡུདཔ་ཅིག་ཟླཝ་བཞི་ལྔ་དེ་ཅིག་ཡར་སོཔ་འོང་ནི་མས། མ་རུལ་བས་ལགས་ད་ལྟོ། ད་ཨ་ནི་ལེགས་ཤོམ་སྦེ་རུལ་ཚུགས་ནི་གི་དོན་ལུ་ཏེ་ང་བཅས་ཨི་ཨེམ་འདི་གཏོར་དགོ་ཞུ་ནི་ལགས། ད་དེ་ཡང་ཕར་ལུད་བཏོན་ནི་བཏོན་ས་ལུ་ཏེ་ང་བཅས་ཀྱིས་ཨི་ཨེམ་འདི་ཨ་ནི་ཚར་རེ་གཏོར་སྦེ་སྦེ་ལགས། ཏེ་ད་རུང་ཕར་ནོར་གྱི་ཁྱིམ་ནང་ལས་ལུད་ཐོན་པའི་སྐབས་སུ་ལུ་ད་རུང་དེའི་ཐོག་ཁར་ལུད་འདི་ནཱ་བཏོན། དེ་ལས་ད་རུང་ང་བཅས་ཨི་ཨེམ་འདི་ཏེ་གཏོར་བ་ཅིན་ཏེ་དེའི་ཁེ་ཕན་འདི་དང་པ་ལུ་ལེགས་ཤོམ་སྦེ་རུལ་བཏུབ་པའི་གི་ནུས་པ། གཉིས་པ་ལུ་ནོར་གྱི་ལུད་ཁོ་ར་བཅུད་ཡོད་པའི་ཁར་ལུ་ད་རུང་ཧེང་སྐལ་ཏེ་བཅུད་འདི་ཡར་འཕེལ་འགྱོ་ནི་གི་ཏེ་ནུས་པ་འདི་ང་བཅས་ཨི་ཨེམ་གྱིས་བཟོཝ་ཨིན་ཞུ་ནི་ལགས། ལགས་སོ་ལགས། ད་ཨི་ཨེམ་འདི་ཕར་ལུད་ཕྱི་ཁར་བཏོན་ཞིནམ་ལུད་སྤུངས་བཞག་ས་ལུ་གཏོར་ནི་རྐྱངམ་ཅིག་མེན་པར་ཞིནམ་ད་ང་བཅས་ནོར་བཏགས་ས་གི་ནོར་གྱི་ཁྱིམ་ནང་ན་ལུ་གདན་བཏིང་སྟེ་འདུག་པ། ནོར་གྱི་གདན་ལགས། ད་ཨ་ནི་ནོར་གྱི་གདན་གྱི་ཐོག་ཁ་ལས་ཏེ་ང་བཅས་ཨ་ནི་སྦེ་གཏོར་བཞག་པ་ཅིན་ཏེ་ལུད་འདི་ཕར་ཕྱི་ཁར་བཏོན་པའི་སྐབས་སུ་ལུ་ཏེ་EM་འདི་ལེགས་ཤོམ་སྦེ་སླ་བསྲེ་སྦེ་འགྱོ་ནི་གི་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ནོར་གྱི་ཁྱིམ་ནང་ན་ལུ་ནོར་གྱི་གདན་བཏིང་ས་ལུ་ད་ཨ་ནི་གཏོར་བ་ཅིན་ཏེ་ལེགས་ཤོམ་ཨིན་པས་ཟེར། ལྷག་པར་དུ་ད་ལྟོ་ང་བཅས་ནཱ་ཇོ་རི་སི་སི་ལགས། དྲིམ་དུག་དྲགས་འདི་ཚུ་ཏེ་དྲིམ་འདི་ཚུ་བཀག་ཚུགས་པའི་ནུས་པ་ཡོད་ལགས། འབྲུག་གཞུང་གིས་ཡུན་བརྟན་སོ་ནམ་ལཱ་གི་དོན་ལུ་ནོར་གྱི་ལུད་འདི་ཁག་ཆེཝ་གཟིགས་ཏེ་ནོར་གྱི་ལུད་གུ་ལུ་ཤུགས་བཏོན་ཏེ་གི་སྦེ་ལག་ལེན་འཐབ་བཅུག་ནི་གི་དོན་ལུ་སྲིད་བྱུས་ཚུ་ཡང་གཞི་བཙུགས་འབད་དེ་ཡོདཔ་ཨིན། དེ་མ་ཚད་སྦྱོང་བརྡར་དང་གཞན་རྒྱབ་སྐྱོར་ཚུ་ཡང་གནང་སྟེ་ར་ཡོདཔ་ཨིན། ལྷག་པར་དུ་ས་ཡི་འཕྲོད་བསྟེན་ཡར་དྲག་གཏང་ནི་དང་རྫས་ལུད་མར་ཕབ་འབད་ནི་གི་དོན་ལུ་ནོར་ལུད་དང་གཞན་རང་བཞིན་གྱི་ལུད་ཚུ་ལུ་གཙོ་བོ་བཏོན་དོ་ཡོདཔ་ད་དེ་ལུ་གཞུང་གི་ཧོངས་ལས་རྒྱབ་སྐྱོར་ཚུ་ཡང་འཕྲོ་མཐུད་དེ་ར་གནང་དགོཔ་འདི་གལ་ཆེ་ནི་མས། ས་འདི་ང་བཅས་ར་འགྲོ་བ་མི་དང་སེམས་ཅན་ག་ར་གི་འཚོ་བ་འབྱུང་ས་ཡི་གཞི་རྟེན་གཙོ་བོ་ཅིག་ཨིན། དེ་འབདཝ་ལས་ང་བཅས་ག་ར་གིས་ཐབས་ཤེས་དང་རིག་པ་གསརཔ་བཏོན་ཏེ་མ་འོངས་བུ་རྒྱུད་ཀྱི་དོན་ལུ་ས་ཡི་འཕྲོད་བསྟེན་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ། མིའི་འཕྲོད་བསྟེན་འདི་ས་ཡི་འཕྲོད་བསྟེན་ལུ་རག་ལསཔ་ཨིན། ས་ཡི་འཕྲོད་བསྟེན་འདི་ར་ལེགས་ཤོམ་ཡོད་པ་ཅིན་ལོ་ཐོག་དང་མིའི་འཕྲོད་བསྟེན་དེ་ལས་རང་བཞིན་མཐའ་འཁོར་གྱི་འཕྲོད་བསྟེན་ཚུ་ཡང་རང་བཞིན་གྱིས་སྒྲིང་སྒྲིང་དང་ཡར་དྲག་འགྱོཝ་ཨིན། དེ་འབདཝ་ལས་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་གནས་ནི་དང་མ་འོངས་ཡུན་བརྟན་གྱི་དོན་ལུ་ང་བཅས་རའི་ས་གཞི་ཚུ་བདག་འཛིན་ལེགས་ཤོམ་སྦེ་འཐབ་གེ། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ངན་སོང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནི་ཐོབ་དབང་། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bar Council of Bhutan cautions legal service providers against conducting divorce proceedings without both spouses present. Thousands gather to witness day one of the annual Thimphu Tshechu. And Paro FC inch closer to clinching fourth consecutive league title after a commanding 7-1 victory in Phuentsholing. And now the details. Some legal service providers are conducting divorce proceedings without the presence of both spouses, according to the Bar Council of Bhutan. This practice can lead to issues such as inadequate representation, one partner not being informed about the proceedings, and disputes over finances or property, among other concerns. To ensure the divorce settlements are legally binding and enforceable, the Bar Council advises that marriage certificates should be properly notarized by the courts for official purposes. The Bar Council of Bhutan reminds legal professionals to ensure clients notarize their divorce deeds as required to meet legal standards. Meanwhile, several legal service providers shared that they advise couples to approach the court for marriage certificate cancellations. They said both spouses must be present for divorce proceedings and that they cannot cancel marriage certificates themselves. རྩ་ཕན་རེ་རེ་སྦེ་འོང་ཨ་ནི་སྦེ་རྩ་ཕན་གཅིག་སྦེ་ཡང་མ་ཡང་ཨམ་སྲུ་སྦེ་ཨ་ནི་སྦེ། We do encounter instances when only the husband or the wife come to us to get a divorce, but we do not provide services to them, as later it might lead to inconveniences or problems. So we do not acknowledge them. མ་དེ་ཐོན་ནི་མིན་ནུག་དེ་གིས་ང་གིས་ཨ་ནི་སྦེ་ངོས་ལེན་འབད་དེ་གིས་སྦེ་ཡི་གུ་འབྲི་ནི་ཡང་མེད་ལགས། གཉེན་ནམ་དེ་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས། When it comes to marriage certificate obtained from their respective district courts, we draft agreements for married couples stating that they no longer are bound by the marriage certificate. However, we do not have the authority to cancel marriage certificates, as that power lies solely with the court. We then advise couples to take the agreement we drafted to the court if they wish to obtain new marriage certificates. རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིགཔ་ཐོན། དེ་ལས་ཡ་བྲལ་འགྱོ། When married couples want to get divorced, we offer services only if both parties are present. If not, we do not draft an agreement. If they choose to proceed with a divorce, we draft a contract and advise them to appeal to the court from which they obtained their marriage certificate within 10 days to cancel the certificate. ཁ་སྐད་དེ་ཨ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་དེ་ང་བཅས་ཞུ་ནི་མེད། Additionally, the legal service providers said they only assist with divorce settlement if clients have a valid marriage certificate. Meanwhile, the Bar Council of Bhutan told BBS that they have warned legal practitioners who mishandle divorce cases or fail to follow the code of conduct will be held accountable and may face strict disciplinary measures, including suspension or revocation of their license. Further, the Bar Council urges the public to seek legal services from licensed or certified legal service providers to avoid falling prey to deceptive practices. According to the Bhutan Living Standards Survey 2022, the divorce rate in Bhutan stood at 3.4% in 2022, with over 16,000 individuals reported as divorced. Kinzang Lhaden, BBS News. The Wellness Medicinal Park in Chekorling in Sarpang Samtenling Gewog fails to attract the public despite its scenic beauty and peaceful atmosphere. The main reasons are the poor road conditions and its distance from the Gelephu Thromde. However, during its third Thromde Tshogde, the Gelephu Thromde decided to improve the road by filling up the potholes and making it passable. The Wellness Park in Chekorling village, nestled in the serene surroundings of Samtenling Gewog, was established as a peaceful retreat for residents of Gelephu and nearby areas. However, despite its picturesque location, the park has not attracted the expected number of visitors, likely due to its distance of nearly 5 kilometers from Gelephu town. People come to Wellness Park during winter with packed lunch and festivals. Right now, people do not come due to bad road condition. People claimed even taxi refused to come to the Wellness Park. Currently, not many people come to park due to bad road condition. However, this may soon change as the Gelephu Thromde has decided to maintain the road leading to the wellness park by filling up the potholes. Government spent around 10 million with required amenities, but there are no people availing the services. It is disheartening to see the facilities underutilized despite spending huge expenditure. I feel there is no one visiting the facilities due to far distance. Thromde would immediately maintain this road starting from Kulu, which would be almost 2 to 3 kilometers. Thromde Tshogde endorsed to maintain this road. According to the Gelephu Thromde, the wellness park is home to various medicinal plants used in traditional Bhutanese medicine. The park was constructed at a cost of around 16 million ngultrum by the government, with Gelephu Thromde developing it in collaboration with the Ministry of Agriculture and Livestock. The park features canopies, restrooms, street lights, and walking trails throughout. An elderly couple from Trongsa offered 5 acres of land to His Holiness the Je Khenpo, where the wellness park was initiated. His Holiness the Je Khenpo handed over the wellness park to the Gelephu Thromde in 2023. For Karma Wangdi in Gelephu, this is Kinzang Lhaden, BBS News. And thousands gathered at the Tendethang in Tashichho Dzong to witness the first day of the annual Thimphu Tshechu. Dressed in their finest gos and kiras, people from in and around Thimphu and tourists were seen enjoying the festive atmosphere. The Tshechu will end on Sunday. It drizzled for some part of the day, but spectators braved the rain and the sun to receive blessings from the sacred mask dances. Although the Tshechu began yesterday, today is the official first day. The day featured various mask dances such as Phole Mole, Shana Cham, and the renowned Drametse Ngacham. Other cultural dances were also performed. People of all ages expressed their joy for being part of the Tshechu. So yes, for me this is the first time in Bhutan, and I'm slightly mesmerized by the way you celebrate your culture and your tradition. This is such a different world for us, and I try to do my best to show my appreciation for your culture and your history by buying this go. Kusu Sampola. I'm really honored to be here at the Thimphu Festival. It's very emotional, and after 3 days, I'm already in love with Bhutan, and I'm looking forward to come back soon. I came from Chapcha at 7:30 in the morning and I got here at around 9:30. I was so excited to watch the festival that I could not sleep the whole night. I will watch the Tshechu tomorrow as well as the day after tomorrow. I'm very happy to be part of the first day of Tshechu, and I'm very happy to wear this traditional go, and I'm looking forward to the celebration. ད་རེས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་ཡང་བྱས། This is my second day at the Tshechu. I came to watch the Tshechu and to pray for all the sentient beings. ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རེས་ངེད་ཀྱི་དོན་ལུ་དེ་ཚེས་བཅུ། I came to watch the festival with my parents and I am very happy. I pray and hope to watch the festival till the last day. I came to watch the festival with my parents and I'm very happy. I pray and I hope to watch the festival till the last day. The dancers are very beautifully dressed. They have different designs, different activities, which is very interesting and very, you know, information. The festival will resume tomorrow with Durda Cham, Tumngam Cham, Raksha Cham and Raksha Ma Cham. Shinji Choekyi Gyalpo, or the Lord of Death, will also be displayed for the public to receive blessings. The three-day festival holds a deep significance for the Bhutanese people. For Buddhist followers, it is a great opportunity to reflect, cleanse themselves of the bad karma, and find renewed purpose in their lives. From Tendethang in Thimphu, this is Namgay Dem, BBS News. The fuel depot in Mersam at Kanglung Gewog in Trashigang has been closed for over a month now due to a machine breakdown. As a result, motorists have been facing inconvenience, having to travel about 20 kilometers to refuel their vehicles at fuel depots in Trashigang. The fuel depot at Mertsam, which is about 4 kilometers from Kanglung towards Yonphula, has been closed since the 8th of last month. Since then, people have been traveling to other gewogs, paying exorbitant fuel prices to refuel their cars. The first time we got fuel here, we were happy, thinking it would be convenient. But after 2 to 3 months, the fuel station got closed again, and it has been more than a month now. This is a big problem for people in Uzureong and travelers heading to Wamrong. We come here to refuel, only to find the station still closed, which is especially frustrating for drivers like us. This fuel station not only benefits the people of Kanglung, but also those from Khaling Gewog. Now, without fuel supply, we drivers are facing problems. We have to travel to Trashigang to refuel, which cost us an additional 300 to 400 ngultrum in fuel for the round trip. The Druk Petroleum Corporation Limited in charge in Kanglung said the machines have remained idle for a month because they need a technician from India, as the machines are supplied by the Indian Oil Company. He added that the technician is expected to arrive next week and they should be able to resume fuel supply by the end of next month. The fuel station has a capacity of 20,000 litres each for petrol and diesel. Construction of the depot began in 2019 but was delayed due to COVID-19 restrictions. It finally became fully operational in March this year. For Sonam Dargay in Trashigang, this is Sherab Dorji, BBS News. Former Laytshog Lopen of the Zhung Dratshang Chimi entered parinirvana in the early hours of Monday at the Gyalshog Kyepe Ling in Punakha. The late Laytshog Lopen remained in thukdam for 3 days. He served as a Yangbi Lopen, now known as Laytshog Lopen, for about 13 years and is remembered for his invaluable contributions to the Zhung Dratshang. The former Yangbi Lopen was 69 years old when he entered parinirvana. Born in Rubesa, Wangdue Phodrang, he joined Wangdue Rabdey at the age of 7. He served in the Dratshang for 18 years, where he learned to conduct rituals, play ritual instruments, perform mask dances, and prepare ritual cakes. At 19, he received teachings and meditated on Mahamudra under the guidance of the 68th Je Khenpo, Jetsun Tenzin Dondrup, and the 69th Je Khenpo, Geshe Gedun Rinchen, at the Tango Drupde for 3 years. He also served as principal in various monastic institutions across the country. In 1999, His Holiness the 70th Je Khenpo appointed him as the Wangdue Phodrang Lam Nete. After serving in his role for about 3 years, he became the Yangbi Lopen in 2002, a position he held until 2014. Additionally, the former Yangbi Lopen published a book titled Kelzang Yigi Gaten, which was widely distributed in schools. According to the Zhung Dratshang, the late Lopen regarded this as a meaningful achievement in his life, believing that the book may have helped young people cultivate good values and develop a positive attitude towards serving the Tsawa Sum. He also renovated several temples and monasteries, including Chungle Gyomba and Khotaka Rincheling Sheda in Wangdue Phodrang. According to the Central Monastic Body, the late Lopen's remains will be taken to his main residence at Khotaka Rincheling Sheda on Sunday. ལེགས་སོ་སློབ་དཔོན་སྐུ་བགྲེས་ཏེ་འཆི་མེད་ཏེ་དགོངས་པ་ཆོས་ཀྱི་དབྱིངས་སུ་ལུ་དེ་སྦེ་གཤེགས་ཏེ་ཡོད་ཟེར། ད་སློབ་དཔོན་འཆི་མེད་མཆོག་དང་། Lopen Chimi was one of the most important figures in the central monastic body. Moreover, he contributed to many essential activities in the country. During his time, he introduced several transformations, including improvements in human resources, reserves, and asset management systems. We are still using his system in the Dratshang today. མི་གི་ཏེ་ལམ་ལུགས་འདི་ཚུ་ཡང་འདི་སྒང་ཏེ་སློབ་དཔོན་བུ་གིས་བཟོ་ཡོད་མི་འདི་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། The funeral pyre of the late Yangbi Lopen Chimi will be lit on the 28th of this month at the Khotaka Rincheling Sheda. For Karma Wangdi, this is Sherab Dorji, BBS News. Lyonpo Yeshi Jimba, one of the longest serving members of parliament, passed away at 74 on Monday. The late Lyonpo served under the leadership of the fourth Druk Gyalpo and His Majesty the King. Lyonpo served under several ministries before venturing into politics. In memory of the late Lyonpo, let us look at his life and his countless services to the nation. Late Lyonpo Yeshey Zimba, who served twice as Prime Minister before democracy was introduced, was born on the 10th of October 1950. He went to Saint Joseph's School, North Point in Darjeeling, India, and bagged double degrees. Later, he pursued his master's degree in economics from the University of Wisconsin-Madison in the United States. After the completion of his studies, late Lyonpo briefly served under the reign of the fourth Druk Gyalpo before becoming the managing director of the Royal Monetary Authority. Later, Lyonpo went on to work in the finance ministry. He joined the ministry as a joint secretary in 1991, and later in the same year, he was also conferred the red scarf. 3 years in the ministry, and he was promoted as a finance secretary. In 1998, he was conferred the orange scarf and appointed as the finance minister. Lyonpo also served as the prime minister for two terms, from 2000 to 2001 and from 2004 to 2005. When democracy was introduced, Lyonpo served as the Minister of Works and Human Settlement and as an MP from the South Thimphu constituency till 2018. Colleagues who served with the late Lyonpo shared messages with BBS to honor him. Lyonpo Khandro Wangchuk said the passing away of Lyonpo Yeshey Zimba has left a deep void in many lives he touched, including his. He added that he had known the late Lyonpo since their school days in Kalimpong. Lyonpo Khandro Wangchuk said, as an official in the service of his kings, country and people, Lyonpo served with utmost loyalty and integrity. I regard Lyonpo as a first economist who made substantive contributions to many of our socio-economic policies. Lyonpo had an intellect of the first order and an illustrious career as demonstrated by the high responsibilities entrusted to him and the many honors and awards bestowed on him. He added that apart from his life as a true statesman, late Lyonpo was an exemplary family man and a good friend to all and a devout Buddhist. Similarly, the Druk Phuensum Tshogpa, whom the late Lyonpo was a part of for more than two decades, also recollected his contributions and services to the nation. I think his legacies are, you know, numerous. I don't know if I can really summarize, but the most important legacies of Lyonpo, especially towards the latter part of his career as a minister for Works and Human Settlement, I think executing the first government's vision of roads, motorable roads for all. I think that's one of the biggest contributions he has made. He added that before the introduction of democracy, late Lyonpo had done tremendous planning in terms of hydropower development in the country. Late Lyonpo Yeshey Zimba, a distinguished statesman whose legacy has profoundly shaped lives and whose absence creates an irreplaceable void in the hearts of all who knew him. Devika Pradhan for BBS News. In sports, Paro FC moved closer to a fourth consecutive league title after a commanding 7-1 victory over Phuentsholing Heroes FC earlier today in Phuentsholing. The reigning champions conceded in the 14th minute but roared back to secure a convincing win, dispelling any doubts about potential hiccups in their title run. Despite going behind, goals from Richard Gadze and Evans ensured a 3-1 lead at halftime. In the second half, poor defending from the home team helped Richard complete his hat-trick. He went on to score another three goals, cementing a dominant 7-1 win. A victory for Paro FC in their next match against RTC FC will pile all the pressure on Thimphu City, who must win against Transport United to keep the title race alive. A recap of the headlines. Bar Council of Bhutan cautions legal service providers against conducting divorce proceedings without both spouses present. Thousands gather to witness day one of the annual Thimphu Tshechu. And Paro FC inch closer to clinching fourth consecutive league title after a commanding 7-1 victory in Phuentsholing. In weather forecast from the National Center for Hydrology and Meteorology, mostly cloudy to cloudy weather with light rain is expected over the country. Thunderstorms are likely over isolated places during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. The State Trading Corporation of Bhutan Limited announces 50% discount on stock clearance of genuine Tata and Eicher vehicle spare parts. Limited time offer till September end. For more details, please contact Mr. Sonam Wangchuk at 1735-8571 or Mr. Baliram Moktan at 7734-3770 for Tata and Mr. Sonam Dorji at 1770-8469 or Mr. Churamoni Kharka at 1788-7180 for Eicher. The Tashi Sale is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sale's tourist SIM. Benefits of being a Tashi Sale tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sale customer care centers. To register, kindly bring your tour operator's license. For more information, call 7700 or reach out to Tashi Sale on their social media pages. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with TOM number 1034, located in Bainangkhar, Korlung, and the land bearing plot number TOM 6858 with TOM number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samjongkhar. For more details, please log on to www.tender.bt or call 343434 or extension number 5003 during office hours. The Bank of Bhutan informs its valued clients that the BOB will be conducting critical maintenance on their credit card system from 12 AM on 15th of September 2024 till 16th of September 2024, 12 AM. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website www.bbs.bt. Candidates are requested to report to the BBS office as follows. Morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century, and just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The State Trading Corporation of Bhutan Limited announces 50% discount on stock clearance of genuine Tata and Eicher vehicle spare parts. Limited time offer till September end. For more details, please contact Mr. Sonam Wangchuk at 1735-8571 or Mr. Baliram Moktan at 7734-3770 for Tata and Mr. Sonam Dorji at 1770-8469 or Mr. Churamoni Kharka at 1788-7180 for Eicher. The Tashi Sale is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sale's tourist SIM. Benefits of being a Tashi Sale tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sale customer care centers. To register, kindly bring your tour operator's license. For more information, call 7700 or reach out to Tashi Sale on their social media pages. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with TOM number 1034, located in Bainangkhar, Korlung, and the land bearing plot number TOM 6858 with TOM number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samdrupjongkhar. For more details, please log on to www.tender.bt or call 343434 or extension number 5003 during office hours. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bar Council of Bhutan cautions legal service providers against conducting divorce proceedings without both spouses present. Thousands gather to witness day one of the annual Thimphu Tshechu. And Paro FC inch closer to clinching fourth consecutive league title after a commanding 7-1 victory in Phuentsholing. And now the details. Some legal service providers are conducting divorce proceedings without the presence of both spouses, according to the Bar Council of Bhutan. This practice can lead to issues such as inadequate representation, one partner not being informed about the proceedings, and disputes over finances or property, among other concerns. To ensure the divorce settlements are legally binding and enforceable, the Bar Council advises that marriage certificates should be properly notarized by the courts for official purposes. The Bar Council of Bhutan reminds legal professionals to ensure clients notarize their divorce deeds as required to meet legal standards. Meanwhile, several legal service providers shared that they advise couples to approach the court for marriage certificate cancellations. They said both spouses must be present for divorce proceedings and that they cannot cancel marriage certificates themselves. རྩ་ཕན་རེ་རེ་སྦེ་འོང་ཨ་ནི་སྦེ་རྩ་ཕན་ཅིག་སྦེ་ཡང་མ་ཡང་ཨམ་སྲུ་སྦེ་ཨ་ནི། We do encounter instances when only the husband or the wife come to us to get a divorce, but we do not provide services to them, as later it might lead to inconveniences or problems. So we do not acknowledge them. མ་དེ་ཐེ་ནི་མེན་ནོ་དེ་གིས་ང་གིས་ཨ་ནི་སྦེ་ངོས་ལེན་འབད་དེ་གིས་སྦེ་ཡི་གུ་འབྲི་ནི་ཡང་མེད་ལགས། གཉེན་ནམ་དེ་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས། When it comes to marriage certificate obtained from their respective district courts, we draft agreements for married couples stating that they no longer are bound by the marriage certificate. However, we do not have the authority to cancel marriage certificates, as that power lies solely with the court. We then advise couples to take the agreement we drafted to the court if they wish to obtain new marriage certificates. རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིག་ཐོན་དེ་ལས་ཡར་འབྲེལ་འཇོག། When married couples want to get divorced, we offer services only if both parties are present. If not, we do not draft an agreement. If they choose to proceed with a divorce, we draft a contract and advise them to appeal to the court from which they obtained their marriage certificate within 10 days to cancel the certificate. ཁ་སྐད་དེ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་དེ་ང་བཅས་ཞུ་ནི་མེད། Additionally, the legal service providers said they only assist with divorce settlement if clients have a valid marriage certificate. Meanwhile, the Bar Council of Bhutan told BBS that they have warned legal practitioners who mishandle divorce cases or fail to follow the code of conduct will be held accountable and may face strict disciplinary measures, including suspension or revocation of their license. Further, the Bar Council urges the public to seek legal services from licensed or certified legal service providers to avoid falling prey to deceptive practices. According to the Bhutan Living Standards Survey 2022, the divorce rate in Bhutan stood at 3.4% in 2022, with over 16,000 individuals reported as divorced. Kinzang Lhaden, BBS News. The Wellness Medicinal Park in Chekorling in Sarpang Samtenling Gewog fails to attract the public despite its scenic beauty and peaceful atmosphere. The main reasons are the poor road conditions and its distance from the Gelephu Thromde. However, during his third Thromde Tshogde, the Gelephu Thromde decided to improve the road by filling up the potholes and making it passable. The Wellness Park in Chekorling village, nestled in the serene surroundings of Samtenling Gewog, was established as a peaceful retreat for residents of Gelephu and nearby areas. However, despite its picturesque location, the park has not attracted the expected number of visitors, likely due to its distance of nearly 5 kilometers from Gelephu town. People come to Wellness Park during winter with packed lunch and festivals. Right now, people do not come due to bad road condition. People claimed even taxi refused to come to the wellness park. Currently, not many people come to park due to bad road condition. However, this may soon change as the Gelephu Thromde has decided to maintain the road leading to the wellness park by filling up the potholes. Government spent around 10 million with required amenities, but there are no people availing the services. It is disheartening to see the facilities underutilized despite spending huge expenditure. I feel there is no one visiting the facilities due to far distance. Thromde would immediately maintain this road starting from Kulu, which would be almost 2 to 3 kilometers. Thromde Tshogde endorsed to maintain this road. According to the Gelephu Thrompe, the wellness park is home to various medicinal plants used in traditional Bhutanese medicine. The park was constructed at a cost of around 16 million ngultrum by the government, with Gelephu Thromde developing it in collaboration with the Ministry of Agriculture and Livestock. The park features canopies, restrooms, street lights, and walking trails throughout. An elderly couple from Trongsa offered 5 acres of land to His Holiness the Je Khenpo, where the wellness park was initiated. His Holiness the Je Khenpo handed over the wellness park to the Gelephu Thromde in 2023. For Karma Wangdi in Gelephu, this is Kinzang Lhaden, BBS News. And thousands gathered at the Tende Thang in Tashichho Dzong to witness the first day of the annual Thimphu Tshechu. Dressed in their finest gos and kiras, people from in and around Thimphu and tourists were seen enjoying the festive atmosphere. The Tshechu will end on Sunday. It drizzled for some part of the day, but spectators braved the rain and the sun to receive blessings from the sacred mask dances. Although the Tshechu began yesterday, today is the official first day. The day featured various mask dances such as Phole Mole, Shana Cham, and the renowned Drametse Ngacham. Other cultural dances were also performed. People of all ages expressed their joy for being part of the Tshechu. So yes, for me this is the first time in Bhutan, and I'm slightly mesmerized by the way you celebrate your culture and your tradition. This is such a different world for us, and I try to do my best to show my appreciation for your culture and your history by buying this go. Khusu Sampola. I'm really honored to be here at the Thimphu Festival. It's very emotional, and after 3 days, I'm already in love with Bhutan, and I'm looking forward to come back soon. I came from Chapcha at 7:30 in the morning and I got here at around 9:30. I was so excited to watch the festival that I could not sleep the whole night. I will watch the Tshechu tomorrow as well as the day after tomorrow. I'm very happy to be part of the first day of Tshechu, and I'm very happy to wear this traditional go, and I'm looking forward to the celebration. ད་རེས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་ཡང་མཇལ་ཅི། This is my second day at the Tshechu. I came to watch the Tshechu and to pray for all the sentient beings. ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རེས་ངེད་ཀྱི་དོན་ལུ་དེ་ཚེས་བཅུ། I came to watch the festival with my parents and I am very happy. I pray and hope to watch the festival till the last day. I came to watch the festival with my parents and I'm very happy. I pray and I hope to watch the festival till the last day. The dancers are very beautifully dressed. They have different designs, different activities, which is very interesting and very, you know, information. The festival will resume tomorrow with Durda Cham, Tumngam Cham, Raksha Cham and Raksha Ma Cham. Shinji Chugi Gap, or the Lord of Death, will also be displayed for the public to receive blessings. The three-day festival holds a deep significance for the Bhutanese people. For Buddhist followers, it is a great opportunity to reflect, cleanse themselves of the bad karma, and find renewed purpose in their lives. From Tende Thang in Thimphu, this is Namgay Dem, BBS News. The fuel depot in Mersam at Kanglung Gewog in Trashigang has been closed for over a month now due to a machine breakdown. As a result, motorists have been facing inconvenience, having to travel about 20 kilometers to refuel their vehicles at fuel depots in Trashigang. The fuel depot at Mertsam, which is about 4 kilometers from Kanglung towards Yonphula, has been closed since the 8th of last month. Since then, people have been travelling to other gewogs, paying exorbitant fuel prices to refuel their cars. The first time we got fuel here, we were happy, thinking it would be convenient. But after 2 to 3 months, the fuel station got closed again, and it has been more than a month now. This is a big problem for people in Uzureong and travelers heading to Wamrong. We come here to refuel, only to find the station still closed, which is especially frustrating for drivers like us. This fuel station not only benefits the people of Kanglung, but also those from Khaling Gewog. Now, without fuel supply, we drivers are facing problems. We have to travel to Trashigang to refuel, which cost us an additional 300 to 400 ngultrum in fuel for the round trip. The Druk Petroleum Corporation Limited in charge in Kanglung said the machines have remained idle for a month because they need a technician from India, as the machines are supplied by the Indian Oil Company. He added that the technician is expected to arrive next week and they should be able to resume fuel supply by the end of next month. The fuel station has a capacity of 20,000 litres each for petrol and diesel. Construction of the depot began in 2019 but was delayed due to COVID-19 restrictions. It finally became fully operational in March this year. For Sonam Dargay in Trashigang, this is Sherab Dorji, BBS News. Former Laytshog Lophon of the Zhung Dratshang Chimi entered parinirvana in the early hours of Monday at the Gyalshog Khyentse Ling in Punakha. The late Laytshog Lophon remained in thukdam for 3 days. He served as a Yangbi Lophon, now known as Laytshog Lophon, for about 13 years and is remembered for his invaluable contributions to the Zhung Dratshang. The former Yangbi Lophon was 69 years old when he entered parinirvana. Born in Rubesa, Wangdue Phodrang, he joined Wangdue Rabdey at the age of 7. He served in the Dratshang for 18 years, where he learned to conduct rituals, play ritual instruments, perform mask dances, and prepare ritual cakes. At 19, he received teachings and meditated on Mahamudra under the guidance of the 68th Je Khenpo, Jetsun Tenzin Dondrup, and the 69th Je Khenpo, Geshe Gyude Rinpoche, at the Tango Drupde for 3 years. He also served as principal in various monastic institutions across the country. In 1999, His Holiness the 70th Je Khenpo appointed him as the Wangdue Phodrang Lam Nete. After serving in his role for about 3 years, he became the Yangbi Lophon in 2002, a position he held until 2014. Additionally, the former Yangbi Lophon published a book titled Kelzang Yige Gaten, which was widely distributed in schools. According to the Zhung Dratshang, the late Lophon regarded this as a meaningful achievement in his life, believing that the book may have helped young people cultivate good values and develop a positive attitude towards serving the Tsawasum. He also renovated several temples and monasteries, including Chungle Gyomba and Khotaka Rincheling Sheda in Wangdue Phodrang. According to the Central Monastic Body, the late Lophon's remains will be taken to his main residence at Khotaka Rincheling Sheda on Sunday. ལེགས་སོ་སློབ་དཔོན་སྐུ་བགྲེས་ཏེ་འཆི་མེད་ཏེ་དགོངས་པ་ཆོས་ཀྱི་དབྱིངས་སུ་ལུ་དེ་སྦེ་གཤེགས་ཏེ་ཡོད་ཟེར། ད་སློབ་དཔོན་འཆི་མེད་མཆོག་དང་། Lopen Chime was one of the most important figures in the central monastic body. Moreover, he contributed to many essential activities in the country. During his time, he introduced several transformations, including improvements in human resources, reserves, and asset management systems. We are still using his system in the Dratshang today. མི་གི་ཏེ་ལམ་ལུགས་འདི་ཚུ་ཡང་དེ་སྒང་ཏེ་སློབ་དཔོན་བུ་གིས་བཟོ་ཡོད་མི་འདི་ད་ལྟོ་ང་བཅས་ཀྱིས་ལག་ལེན་འཐབ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། The funeral pyre of the late Yangbi Lopen Chime will be lit on the 28th of this month at the Khotaka Rincheling Sheda. For Karma Wangdi, this is Sherab Dorji, BBS News. Lyonpo Yeshi Jimba, one of the longest serving members of parliament, passed away at 74 on Monday. The late Lyonpo served under the leadership of the fourth Druk Gyalpo and His Majesty the King. Lyonpo served under several ministries before venturing into politics. In memory of the late Lyonpo, let us look at his life and his countless services to the nation. Late Lyonpo Yeshi Jimba, who served twice as Prime Minister before democracy was introduced, was born on the 10th of October 1950. He went to Saint Joseph's School, North Point in Darjeeling, India, and bagged double degrees. Later, he pursued his master's degree in economics from the University of Wisconsin-Madison in the United States. After the completion of his studies, late Lyonpo briefly served under the reign of the fourth Druk Gyalpo before becoming the managing director of the Royal Monetary Authority. Later, Lyonpo went on to work in the finance ministry. He joined the ministry as a joint secretary in 1991, and later in the same year, he was also conferred the red scarf. 3 years in the ministry, and he was promoted as the finance secretary. In 1998, he was conferred the orange scarf and appointed as the finance minister. Lyonpo also served as the prime minister for two terms, from 2000 to 2001 and from 2004 to 2005. When democracy was introduced, Lyonpo served as the Minister of Works and Human Settlement and as an MP from the South Thimphu constituency till 2018. Colleagues who served with the late Lyonpo shared messages with BBS to honor him. Lyonpo Khandro Wangchuk said the passing away of Lyonpo Yeshi Jimba has left a deep void in many lives he touched, including his. He added that he had known the late Lyonpo since their school days in Kalimpong. Lyonpo Khandro Wangchuk said, as an official in the service of his kings, country and people, Lyonpo served with utmost loyalty and integrity. I regard Lyonpo as the first economist who made substantive contributions to many of our socio-economic policies. Lyonpo had an intellect of the first order and an illustrious career as demonstrated by the high responsibilities entrusted to him and the many honors and awards bestowed on him. He added that apart from his life as a true statesman, late Lyonpo was an exemplary family man and a good friend to all and a devout Buddhist. Similarly, the Druk Phuensum Tshogpa, whom the late Lyonpo was a part of for more than two decades, also recollected his contributions and services to the nation. I think his legacies are, you know, numerous. I don't know if I can really summarize, but the most important legacies of Lyonpo, especially towards the latter part of his career as a minister for Works and Human Settlement, I think executing the first government's vision of roads, motorable roads for all. I think that's one of the biggest contributions he has made. He added that before the introduction of democracy, late Lyonpo had done tremendous planning in terms of hydropower development in the country. Late Lyonpo Yeshi Jimba, a distinguished statesman whose legacy has profoundly shaped lives and whose absence creates an irreplaceable void in the hearts of all who knew him. Devika Pradhan for BBS News. In sports, Paro FC moved closer to a fourth consecutive league title after a commanding 7-1 victory over Phuentsholing Heroes FC earlier today in Phuentsholing. The reigning champions conceded in the 14th minute but roared back to secure a convincing win, dispelling any doubts about potential hiccups in their title run. Despite going behind, goals from Richard Gadze and Evans ensured a 3-1 lead at halftime. In the second half, poor defending from the home team helped Richard complete his hat-trick. He went on to score another three goals, cementing a dominant 7-1 win. A victory for Paro FC in their next match against RTC FC will pile all the pressure on Thimphu City, who must win against Transport United to keep the title race alive. A recap of the headlines. Bar Council of Bhutan cautions legal service providers against conducting divorce proceedings without both spouses present. Thousands gather to witness day one of the annual Thimphu Tshechu. And Paro FC inch closer to clinching fourth consecutive league title after a commanding 7-1 victory in Phuentsholing. In weather forecast from the National Centre for Hydrology and Meteorology, mostly cloudy to cloudy weather with light rain is expected over the country. Thunderstorms are likely over isolated places during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. The State Trading Corporation of Bhutan Limited announces 50% discount on stock clearance of genuine Tata and Eicher vehicle spare parts. Limited time offer till September end. For more details, please contact Mr. Sonam Wangchuk at 1735-8571 or Mr. Baliram Moktan at 7734-3770 for Tata and Mr. Sonam Dorji at 1770-8469 or Mr. Churamoni Kharka at 1788-7180 for Eicher. The Tashi Sale is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sale's tourist SIM. Benefits of being a Tashi Sale tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sale customer care centers. To register, kindly bring your tour operator's license. For more information, call 7700 or reach out to Tashi Sale on their social media pages. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with TOM number 1034, located in Bainangkhar, Korlung, and the land bearing plot number TOM 6858 with TOM number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samjongkhar. For more details, please log on to www.tender.bt or call 343434 or extension number 5003 during office hours. The Bank of Bhutan informs its valued clients that the BOB will be conducting critical maintenance on their credit card system from 12 AM on 15th of September 2024 till 16th of September 2024, 12 AM. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows. Morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path. And this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The State Trading Corporation of Bhutan Limited announces 50% discount on stock clearance of genuine Tata and Eicher vehicle spare parts. Limited time offer till September end. For more details, please contact Mr. Sonam Wangchuk at 1735-8571 or Mr. Baliram Moktan at 7734-3770 for Tata and Mr. Sonam Dorji at 1770-8469 or Mr. Churamoni Kharka at 1788-7180 for Eicher. The Tashi Sale is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sale's tourist SIM. Benefits of being a Tashi Sale tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sale customer care centers. To register, kindly bring your tour operator's license. For more information, call 7700 or reach out to Tashi Sale on their social media pages. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with TOM number 1034, located in Bainangkhar, Korlung, and the land bearing plot number TOM 6858 with TOM number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samdrupjongkhar. For more details, please log on to www.tender.bt or call 343434 or extension number 5003 during office hours. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily